ཅིག་གིས་སྦེ་གནང་དོ་ཡོདཔ་ད་དེ་ཁར་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་གཟའ་ཟླཝ་གི་ཚེ་གྲོལ་གནང་ནི་གི་ལས་རིམ་འདུག། དར་དཀར་ན་གི་སྨོན་ལམ་ཆེན་མོ་འདི་ཡང་སྤྱི་ལོ་2011ལུ་སྐྱབས་རྗེ་རིན་པོ་ཆེ་གིས་གཞི་བཙུགས་གནང་གནངམ་ཨིན་མས། ཆུ་ཁ་རྫོང་ཁག་ནང་ལུ་རྩི་མ་ཤམ་ཁྲོམ་སྡེ་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་དང་གཅིག་ཁར་ལུ་མཐུད་མི་ལམ་འདི་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ལུ་ཀི་ལོ་མི་ཊར་4འབད་མི་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་སྦེ་ད་རེས་ཧ་ཀ་ཧོ་ཀ་ལེ་ཤ་ཐོན་ཡོདཔ་མ་ཚད་རྩི་ནག་ཚུ་ཡང་བོ་འགྱོ་སྟེ་ཡོདཔ་ཨིན་མས། ཏེ་ཨིན་རུང་དུས་ཅི་སྤྱི་ཟླ་7པའི་གི་ནང་ལས་ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ཆུ་ཁ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནི་སྦེ་ཡོདཔ་ལས་ལམ་འདི་ཉམས་བཅོས་འབད་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཧེ་མ་ལམ་འདི་ཆུ་ཁ་གློག་མེ་ལས་འགུལ་གྱི་འགོ་དཔོན་ཚུ་རྐྱངམ་ཅིག་གིས་ལག་ལེན་འཐབ་ཡོད་རུང་ཆུ་ཁ་དང་འདམ་ཆུ་གི་བར་ན་འཕྲང་ལམ་ཅིག་བསལ་བའི་ཤུལ་ད་རེས་ལམ་འདི་རྩི་མ་ཤམ་ཁྲོམ་དང་སྦོ་ལོགས་ཁར་ཡོད་པའི་རྒེད་འོག་ཚུ་དེ་ལས་རྫོང་ཁག་བདག་སྐྱོང་དང་ཁྲིམས་ཁང་གི་འགོ་དཔོན་ཚུ་གིས་ལག་ལེན་འཐབ་ཨིན་མས། ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ལོ་བཅུ་ཕྲག་དག་པ་ཅིག་གི་ཧེ་མ་བསལ་ནུག། ཏེ་ལོ་དག་པ་ཅིག་གི་ཧེ་མ་ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ཉམས་བཅོས་འབད་ཡོད་རུང་དེ་གི་ཤུལ་ལས་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ར་ཡོདཔ་ཨིན་མས། ཧེ་མ་འབདན་ཏེ་རུང་ལམ་མ་ལ་ནཱ་ལས་ཕར་འབད་ནི་འདི་གིས་ཏེ་མ་གི་ལམ་འདི་གནམ་མེད་ས་མེད་ཅིག་རུང་ང་བཅས་ལུ་ཁག་ཆེཝ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འབད་ས་ལས་མེན་རོཌ་འདི་མ་ལ་ཕར་ཡར་སོང་། ཏེ་ང་བཅས་འབྲུག་ཏ་ཏི་པུ་ར་ནང་ལས་རྐྱབ་དགོ་འདི་ལམ་འདི་གིས་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ཟེར་ཞུ་དོ། ཏེ་དེ་ལམ་འདི་གིས་ང་བཅས་ནཱ་ལུ་ཕན་པ་ག་དེ་ཡོད་ཟེར་བ་ཅིན་ཏེ་ང་བཅས་ཡར་སྐྱབས་ཆ་རྒེད་འོག་ཡར་གོང་ཁ་གློ་སྨོན་ཁ་བུ་ནག་ཁ་ཏེ་ང་བཅས་ནཱ་ཆུ་ཁ་རྫོང་ཁག་གི་ཨིས་ཀུལ་གྱི་ཕོརམ་འདི་ཚུ་ག་ར་ནཱ་ལས་འགྲུལ་ལམ་འཐབ་དགོ་ལགས། ད་འདི་གིས་ཏེ་ལམ་འདི་ཏེ་གནམ་མེད་ས་མེད་ཧོ་ཀ་ཐོན་སྦེ་ཏེ་ འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད་ལགས། ད་གནམ་བྱཱར་གྱི་མེད་པར་གནམ་མེད་ས་མེད་ཅིག་ཐལ་སོང་མི་མ་ལས་ཡར་གནམ་བྱཱར་ལུ་མ་པ་ལས་ག་རི་མི་ཐལ་ལགས། ད་ག་ཅི་ཟེར་བ་ཅིན་མ་ལས་མར་ག་རི་ལམ་རེ་ཆད་བི་ལོག་རེ་འགྱོ་འབདཝ་ད་གཞུང་ལམ་འདི་ག་ཨིན་ན་མ་འབྲེལ་བ་འཐབ་དགོ་ནི་འདི་གིས་ལམ་གནམ་མེད་ས་མེད་མེདཔ་རྐྱབ་སྟེ་བྱཱར་གྱི་མེད་པར་ག་རི་ལམ་འདི་མ་ཐལ་བར་ཨ་ནི་སྦེ་ཡོད། ད་འདི་ཧེ་མ་འབད་བ་ཅིན་རུང་CHPCགིས་བཟོ་ཡི། ཏེ་ད་རེས་ནངས་པ་CHPCརུང་ཡིག་ཚང་མར་སྤོ་ཡར་སོང་སྦེ་སྦེ་ཏེ་རུང་མ་ལས་མར་འཕྲང་ལམ་ད་ཡར་སོང་། ཏེ་ནཱ་ལུ་མར་བཟོ་མི་ག་ཡང་མེད་པར་ཨ་ནི་སྦེ་ཆུ་ཁ་བཅའ་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ཨིན། ལམ་འདི་གནམ་མེད་ས་མེད་ཧ་ཀ་ཧོ་ཀ་མང་སུ་ཅིག་མས་ལགས། ལམ་ག་ཅི་སླབ་པ་ཅིན་ཆུ་ཁ་བཅའ་མ་བཏུབ་ཨིན་ན་མ་པ་ལས་ར་རྐྱབ་ནི་མེདཔ་ཨིན་ན་འདི་མི་ཤེས་པས་ལགས། ཏེ་ལམ་འདི་ང་བཅས་ཡང་ཨ་ནི་ག་རི་ཁུར་ཆ་འབག་སྦེ་འགྱོ་སྟེ་འདི་ཏེ་གནམ་མེད་ས་མེད་ཉེན་ཁ་འདུག་ཟེར་སླབ་ཨིན། ག་རི་ལུ་འདི་ཏེ་ཨ་ནཱ་ལས་ཀྱི་ལམ་འདི་འོངམ་ད་འདི་ནཱ་གི་ཀི་ལོ་མི་ཊར་2དེ་ཅིག་འགྱོ་འགྱོ་གི་ཐིམ་ཕུག་ལས་རྩི་མ་ཤམ་ལྷོད་ལྷོདཔ་བཟུམ་ཅིག་གི་ལམ་ནི་གི་མེདཔ་བཏངམ་མས་ལགས། རྫོང་ཁག་བདག་སྐྱོང་ལས་འགོ་དཔོན་ཚུ་དང་འཁྲིལ་བ་ཅིན་ཧེ་མ་ཚར་གཅིག་ལམ་འདི་རྫོང་ཁག་གིས་རྩིས་ལེན་ནི་གི་དཔའ་བཅམ་ཡོད་རུང་དོན་དག་ལེ་ཤ་ཅིག་ལུ་བརྟེན་འབད་མ་ཚུགས་ཟེར་བཤད་ཅི། ཏེ་དོན་དག་ཚུ་གི་གྲས་ལས་གཅིག་འདི་དེ་སྒང་ལམ་འདི་ཆུ་ཁ་གློག་མེ་ལས་འཛིན་གྱིས་འཛིན་སྐྱོང་འཐབ་སྟེ་ཡོདཔ་ལས་རྫོང་ཁག་བདག་སྐྱོང་གིས་ཉམས་བཅོས་ཀྱི་ལཱ་ཚུ་འབད་མ་ཚུགསཔ་ཨིན་མས། ཨིན་རུང་དུས་ཅི་སྤྱི་ཟླ་7པའི་ནང་ལས་ལམ་འདི་རྫོང་ཁག་བདག་སྐྱོང་གིས་རྩིས་ལེན་ནི་ཨིནམ་མ་ཚད་ལམ་རྩི་ནག་བཏང་ནི་འདི་འཆར་གཞི་ནང་ལུ་ཡང་བཙུགས་ཏེ་ཡོདཔ་ལས་མི་ཚུ་གིས་ཡང་ལམ་ཧུམ་ཆི་ཆི་བཏང་སྟེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱ་གར་རཱ་ཇ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡན་ཀ་ར་ཏེ་གི་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། ཏེ་བདུན་ཕྲག་ངལ་གསོའི་སྐབས་ལུ་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་འབྲུག་པའི་ཀ་ར་ཏེ་རྐྱབ་མི་དགུ་གིས་གྲལ་ཁར་གཏོགས་ས་ལས་ལུས་རྩལཔ་བདུན་གྱིས་རྟགས་མ་ཚུ་ཐོབ་སྟེ་ཡོདཔ་ཨིན་མས། དེ་ཡང་པ་སངས་སྟོབས་རྒྱས་ཀྱིས་གསེར་གྱི་རྟགས་མ་ཐོབ་སྟེ་ཡོདཔ་ད་པདྨ་རྡོ་རྗེ་དང་བདེ་སྐྱིད་ལྷ་འཛོམས་དེ་ལས་བསོད་ནམས་སངས་རྒྱས་ཆོས་སྒྲོན་གྱིས་ཁོང་རའི་དབྱེ་ཁག་ནང་ལས་དངུལ་གྱི་རྟགས་མ་རེ་ཐོབ་ནུག། ཏེ་དེ་བཟུམ་སྦེ་པ་སངས་དབང་ཕྱུག་དང་རིན་ཆེན་རྒྱ་མཚོ་དེ་ལས་ཀརྨ་རྟ་མགྲིན་དཔལམོ་ཚུ་གིས་ལི་གི་རྟགས་མ་རེ་ཐོབ་ནུག། ཏེ་ལོ་ལྟར་གྱི་འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་དེ་ལས་བང་ལ་དེཤ་དང་བལ་པོ་དེ་བཟུམ་སྦེ་མ་ལེ་ཤི་ཡ་རྒྱལ་ཁབ་ཚུ་ནང་ལས་ལུས་རྩལཔ་150གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་4པའི་གི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་4པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་གཤིན་པོའི་གི་ལཱ་ཚུ་འབད་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་གི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤ་རོ་རྫོང་ཁག་བདག་སྐྱོང་གིས་ཚོང་འདུས་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དུས་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55་45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་ཨོ་སོ་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་བཞི་པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ཡོད་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་རྐྱང་གི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ཡང་ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་མནོ་བསམ་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་བཀའ་དྲིན་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་4 པའི་ཚེས་13ལས་15 ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50 ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15 ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1 ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་བྱ་གི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་དཔའ་བཅམ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་ 17530965 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རེས་གཟའ་སྤེན་པ་ཨ་རྟག་ར་ཏེ་སོ་ནམ་རིག་འཕེལ་གྱི་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རིས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་ཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་སོ་ནམ་རིག་འཕེལ་གྱི་ཏེ་ལས་རིམ་ནང་ལུ་གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་མི་སེར་མང་ཤོས་ཅིག་སོ་ནམ་ལས་བརྟེན་ཏེ་གིས་སྦེ་ཏེ་སྡོད་མི་ཡོད་ཟེར་ཏེ་ང་བཅས་ཡོངས་གྲགས་ལུ་སྡོད་མི་ཡོད་ཟེར་ཞུ་ནི། ཨ་ནི་འབདཝ་ད་ང་བཅས་ར་ས་གཞི་འདི་ཚུ་བདག་འཛིན་འཐབ་དགོཔ་འདི་ག་དེམ་ཅིག་ཁག་ཆེ་ན། ཏེ་ས་གཞི་བདག་འཛིན་འཐབ་ཟེརཝ་ད་ལུ་ཏེ་ས་རྐྱངམ་ཅིག་བདག་འཛིན་འཐབ་ནི་མེན་མས་ལགས། དེ་ནང་ལུ་ད་ང་བཅས་ར་ཟས་སྦྱོར་འདི་ཚུ་ཚང་དགོཔ། དེ་ནང་ལུ་ང་བཅས་ར་ས་གི་བཅུད་འདི་ཚུ་ཚང་དགོཔ་མང་རབས་ཅིག་ར་འདུག་ལགས། ཨ་ནི་འབདཝ་ད་འདི་ཚུ་ག་ཅི་ར་ཚང་དགོཔ་ཡོདཔ་ཨིན་ན། འདི་ཚུ་ང་བཅས་མི་སེར་ཚུ་གིས་མ་མཁྱེནམ་ལས་བརྟེན་ཏེ་གིས་སྦེ་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ས་གཞི་འཛིན་སྐྱོང་འཐབ་ནི་གི་དོན་ལུ་ས་གཞི་འདི་ཚུ་བདག་འཛིན་འཐབ་ཐངས་ག་དེ་སྦེ་ཨིན་ན། བདག་འཛིན་འཐབ་ཟེརཝ་ད་ལུ་འདི་ནང་ལུ་ཏེ་ང་བཅས་ར་ས་འདི་ཚུ་བཅུད་མ་ཉམས་པར་སྦེ་བཞག་ནི་གི་དོན་ལུ་ང་བཅས་ར་རང་བཞིན་ལས་ཐོན་པའི་གི་ལུད་འབད་རུང་འདྲ། ཟས་སྦྱོར་འདི་ཚུ་ཡོད་པའི་གི་ལུད་འབད་རུང་འདྲ། གཞན་དང་གཞན་ཡང་ཏེ་ང་བཅས་ར་ལུད་ཀྱི་རིགས་འདི་ཚུ་ཏེ་ག་དེ་སྦེ་ར་ལག་ལེན་འཐབ་དགོ་ག། འདི་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་ཁེ་ཕན་ག་ཅི་ཡོད་ག། འདི་ལག་ལེན་མ་འཐབ་པར་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མཇུག་མ་འོངས་པ་ལུ་ང་བཅས་ར་གནོད་པ་དང་འདི་ཚུ་ག་དེ་སྦེ་ར་འོང་ག། འདི་གུ་གཞི་བཞག་ཞིནམ་ལས་སྦེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཕུལ་གེ་ཟེར་ཞུ་ནི། ད་ལས་རིམ་འདིའི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རིས་ང་དང་གཅིག་ཁར་ལུ་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ལགས། ཏེ་ང་བཅས་ར་སོ་ནམ་ལས་ཁུངས་ནང་ལས་ཏེ་རྒྱལ་ཡོངས་ས་གཞི་ཏེ་འཛིན་སྐྱོང་ཟེར་རུང་བདག་འཛིན་འཐབ་སྟེ་གིས་སྦེ་འབད་བའི་གི་ལྟེ་བ་ནང་ལས་ཏེ་ཁོང་འགོ་དཔོན་གཉིས་ནཱ་བྱོན་ཏེ་ངེ་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཡོངས་ཁྱབ་མདོ་ཆེན་བཀྲ་ཤིས་དབང་འདུས། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་ཏེ་ས་བཅུད་དང་ཏེ་སྔོ་ཤིང་གི་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཁོ་རའི་མཚན་འདི་འབད་བ་ཅིན་པ་སངས་ཚེ་རིང་ཟེར་དེ་སྦེ་ཞུཝ་ཨིན་ཟེར་ཞུ་ནི། ད་ད་རིས་ནཱ་གཉིས་ཀྱིས་ང་བཅས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་ལུ་ད་ལྟོ་ང་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་མང་ཤོས་ཅིག་ཏེ་ང་བཅས་ར་སོ་ནམ་ལས་བརྟེན་སྡོད་པའི་གི་རྒྱལ་ཁབ་ཅིག་ཨིནམ་སྦེ་ཡོངས་གྲགས་དེ་སྦེ་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་གཞན་མི་ང་བཅས་ར་ནཱ་ལུ་ཏེ་འཕྲུལ་རིག་ལས་བརྟེན་པའི་གི་ལཱ་འབད་ནི་གི་དེམ་ག་ནི་ཡང་མིན་ནུག། ཨིན་དེ་འབད་ཟེར་རུང་ང་བཅས་ར་མི་ཚུ་གིས་ད་ས་གཞི་འཛིན་སྐྱོང་བྱ་འདི་ཚུ་གི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་མང་རབས་ཅིག་ར་གནང་མས་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ས་གཞི་འཛིན་སྐྱོང་ནང་ལུ་ད་འདི་ནང་ལུ་ལུད་དང་འདི་ཚུ་ཁག་ཆེ་བའི་གི་ཏེ་གནད་དོན་ཅིག་གུ་ཏེ་གྲོས་བསྡུར་འབད་ནི་སྦེ་འབདཝ་ད་ལུ་འདི་ཚུ་དང་པ་ར་ངོ་སྤྲོད་བཟུམ་ཅིག་སྦེ་འདི་ག་དེམ་ཅིག་ཁག་ཆེ་བས་ན། འདི་ང་བཅས་ར་བདག་འཛིན་འཐབ་དགོཔ་འདི་ག་དེ་སྦེ་ར་འབད་དགོཔ་ཡོད་ག། ཨ་ནི་ཅིག་ནཱ་གི་ཁ་ཐུག་ལས་དང་པ་ར་ངོ་སྤྲོད་བཟུམ་ཅིག་སྦེ་མདོར་བསྡུས་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཚེ་དབང་བཀའ་དྲིན་ཆེ། ད་ད་རིས་ཡུན་རིངམོ་གི་རྒྱབ་ཁ་ལས་ཏེ་ནཱ་འབྲུག་རྒྱང་བསྒྲགས་ནང་ལུ་ཏེ་བཅའ་མར་གཏོགས་ནི་གི་ གོ་སྐབས་ཐོབ་སྦེ་ཏེ་ནཱ་ཧིང་ལས་ར་སེམས་དགའ་ཡི་ཟེར་ཞུ་ནི། ཏེ་ད་འདི་ལུ་ད་འབྲུག་རྒྱང་བསྒྲགས་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་ནཱ་འབྲུག་རྒྱང་བསྒྲགས་ཏེ་དངོས་མཐོང་སྦེ་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་སྤྱིར་བཏང་གི་ངོ་སྤྲོད་བཟུམ་ཅིག་སྦེ་ཏེ་ད་མ་པ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་མ་པ་གངས་རི་ཅན་ལ་དང་རི་གིས་བཅད་པའི་གི་རྒྱལ་ཁབ་ཅིག་ཨིན། ད་ཨ་ནི་བཟུམ་གྱི་རྒྱལ་ཁབ་མང་ཤོས་ཅིག་ནང་ལུ་ཏེ་ས་གི་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ས་གི་གནས་སྟངས་འདི་ཏེ་ས་གི་གནས་སྟངས་ཟེར་རུང་ཏེ་ང་བཅས་ར་ད་རེས་ཀྱི་སྐབས་སུ་བབ་པའི་གི་དོན་ཚན་དང་འཁྲིལ་འབད་བ་ཅིན་ས་གི་བཅུད་ཀྱི་སྐོར་ལས་ཏེ་དེ་སྦེ་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་གི་ས་གི་བཅུད་ཀྱི་སྐོར་ལས་ལོ་རྒྱུས་སླབ་སྦེ་འབད་བ་ཅིན་ཏེ་ས་གི་བཅུད་འདི་ད་ང་བཅས་མར་བཅུ་གསུམ་ཙམ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་འདི་སྤྱིར་བཏང་སྦེ་ཞུ་ཡི་ལགས། ད་མ་པ་རོགས་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ས་ཆ་བདེ་ཏོག་ཏོ་སྟབས་བདེ་ཏོག་ཏོ་ཡོད་མི་ཏེ་རྒྱུ་དང་རྐྱེན་ཕུན་སུམ་ཚོགས་ཏོག་ཏོ་ཡོད་མི་གི་ས་གོ་ནང་ལས་ཕར་ཏེ་ད་ས་བཅུད་དང་དེ་ལས་སྤུས་ཚད་ཀྱི་འབད་དེ་ར་འབད་རུང་ཏེ་ལེགས་ཤོམ་ཡོད་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ད་ལྟོ་ང་ཞུ་མི་འདི་ད་སྤྱིར་བཏང་གི་སྦེ་ཏེ་ང་བཅས་ད་ལྟོ་ནཱ་འབྲུག་རྒྱལ་ཁབ་ཀྱི་ས་ཏེ་གནས་ཚད་འདི་ཏེ་ད་ལྟོ་བཅུད་དང་གི་ཁ་ཐུག་ལས་འབད་བ་ཅིན་ཨ་ཙི་ཅིག་བཅུ་གསུམ་ཙམ་ཅིག་སྦེ་ར་དེ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནི་འབདཝ་ད་ལུ་ད་འཛིན་སྐྱོང་འབད་དགོ་པའི་གི་ད་འཛིན་སྐྱོང་ཟེར་བའི་སྒང་ལས་ད་ས་བཅུད་ཡར་དྲག་བཏང་ནི་གི་ལོ་རྒྱུས་མས་ལགས། ད་ཨ་ནི་འབད་དགོ་པའི་གི་ཁུངས་ངོ་མ་འདི་ད་ང་བཅས་ག་ར་མཁྱེན་ས་ཨིན། ད་ས་ལས་བརྟེན་ཏེ་སྦེ་ཏེ་ང་བཅས་ར་གི་སོ་ནམ་གྱི་ལཱ་ཅིག་འབད་དགོ་རུང་ཏེ་ག་ཅི་ར་འབད་དགོ་རུང་ཏེ་ས་ལས་བརྟེན་ཏེ་འབད་དགོ་པས། ཨ་ནི་འབདཝ་ད་ལུ་ཏེ་ས་འདི་གཞི་རྟེན་ངོ་མ་ཅིག་ས་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཏེ་ས་འདི་བདག་འཛིན་འབད་དགོ་ཏེ་ཁག་ཆེཝ་དོན་དག་དོན་ཚན་དང་པ་འདི་ཨིན་མས་ལགས། ཏེ་ད་འདི་གིས་མི་དོ་ལགས། ད་ཏེ་ང་བཅས་ས་ལས་བརྟེན་པའི་གི་ཏེ་རང་བཞིན་གྱི་ཞབས་ཏོག་ཟེར་ཏེ་ཨིང་སྐད་ནང་འབད་བ་ཅིན་ཏེ་ཨི་ཀོ་སིསི་ཊེམ་སར་བི་སེས་ཟེར་ལེ་ཤ་ར་འདུག་ལགས། ད་ཨ་ནི་ཚུ་གི་ཁ་ཐུག་ལས་དེ་ལས་ང་བཅས་ར་ད་གཞན་མི་ཏེ་ང་བཅས་ར་སྐྱེ་ལྡན་རིགས་སྣ་གི་ཁ་ཐུག་ལས་འབད་དེ་ར་འབད་རུང་ད་འདི་ཚུ་ག་ར་ཏེ་ས་ལས་བརྟེན་ཏེ་སྦེ་འབད་དགོ་པས། ད་ཨ་ནི་འབདཝ་ད་ཏེ་ས་འདི་གནམ་མེད་ས་མེད་ཏེ་བདག་འཛིན་འབད་དེ་སྦེ་ཏེ་ང་བཅས་ར་གི་ཏེ་ཐོན་ཁུངས་ཡར་སེང་བཏང་དགོ་རུང་ཏེ་འདི་ཚུ་དེ་སྦེ་བདག་འཛིན་འབད་དགོ་པས་ཟེར་ཞུ་ནི་ལགས། ཏེ་དེ་ལས་ད་ཁག་ཆེ་བ་ཅིག་གཞན་མི་ག་ཅི་ཡོད་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་ད་ལྟོ་ས་བཅད་བཏུབ་པའི་གི་ས་ག་མིན་ནུག་ལགས། ད་ས་ཚད་ཅིག་ལས་བརྒལ་མིན་ནུག་ས། ལགས། ཏེ་དེ་ཡང་དོ་རུང་ང་བཅས་ར་ཏེ་མང་ཤོས་ཅིག་ས་བཟའ་སྤྱོད་མ་འབད་ལྟོ་མ་འབད་བཞག། ཏེ་ད་བཟའ་ཡི་ཟེར་རུང་ཏེ་ཁོང་ར་བཟའ་སྤྱོད་འབད་ཡི་ཟེར་རུང་ཏེ་ཁོང་ར་གི་ཁྱིམ་གྱི་སྦོ་ལོགས་ཁ་ལས་སྦེ་ཡོད་མི་ས་འདི་ཚུ་མས་ལགས། ད་འདི་ནང་ལུ་ཚོད་བསྲེ་བཙུགས་དགོ་རུང་འདི་ནང་ལུ་བཙུགས། དེ་ལས་ང་བཅས་ར་གི་ཏེ་ད་དགེ་རྩ་ཅིག་བཙུགས་དགོ་རུང་འདི་ནང་ལུ་བཙུགས། དེ་ལས་ཤིང་འབྲས་ཀྱི་བཙུགས་དགོ་རུང་འདི་ནང་བཙུགས་པའི་སྒང་ལས་ཏེ་ང་བཅས་ར་གིས་འདི་ནང་ལུ་ཏེ་ལེགས་བཅོས་འབད་འཛིན་སྐྱོང་ལེགས་ཤོམ་སྦེ་མ་འཐབ་འདྲཝ་ཅིག་འབད་བ་ཅིན་ས་འདི་ཡུདཔ་ཅིག་ཁ་ལས་འུ་ཐུག་ཐང་ཆད་དེ་ང་བཅས་ཀྱི་ཐོན་ཤུགས་ནང་ལུ་ཏེ་ཐོ་སྦོམ་ཕོག་ནི་གི་ཉེན་ཁ་འདུག་ཟེར། དེ་ལས་གཞན་མི་ཁག་ཆེ་ཏོག་ཏོ་ང་བཅས་འབྲུག་རྒྱལ་ཁབ་ཀྱི་སའི་གནས་སྟངས་དང་འཁྲིལ་འབདཝ་ད་ལུ་ད་ཡུདཔ་ཅིག་བརྒྱ་ཆ་31་དེ་ཅིག་ས་ང་བཅས་བཟའ་སྤྱོད་འབད་མི་ས་འདི་ཚུ་ག་ར་ཛ་དྲག་གི་གུ་མས་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ས་རུད་ཆད་ནི་གི་ནང་ལུ་གནམ་མེད་ས་མེད་ཉེན་ཁ་སྦོམ་འདུག་ལགས། ཏེ་ཆེ་ཆེ་དེ་ལགས། ད་ཨ་ནི་ས་རུད་ཆད་པས་ཟེརཝ་ད་ལུ་ཏེ་ང་བཅས་མིག་གིས་མ་མཐོང་མི་ཅིག་དང་མ་མཐོང་མི་ཁག་གཉིས་འདུག་ལགས། ད་ང་བཅས་ར་གི་ད་ལོ་རན་ཆ་མེད་པར་ང་བཅས་ཀྱི་ཞིབ་དཔྱད་དང་འཁྲིལ་འབད་བ་ཅིན་ད་ང་བཅས་ར་གི་འདི་ནང་ལུ་ཐབས་ཤེས་གནས་སྐབས་ག་ནི་ཡང་མ་སྟོན་མ་ཏེ་ང་བཅས་ར་གིས་ལཱ་འབད་དེ་ར་སྡོད་པ་ཅིན་ཡུདཔ་ཅིག་ལོ་གཅིག་ནང་ལུ་ཨེ་ཀར་རེ་ནང་ལས་ཏེ་ས་ང་བཅས་ར་གི་ཐོག་ཁ་གི་ས་བཅུད་ཡོད་མི་ཡུདཔ་ཅིག་ཊོན་བརྒྱད་བདུན་དྲུག་དེ་ཅིག་ཏེ་ང་བཅས་ཨེ་ཀར་རེ་ནང་ལས་ལོ་གཅིག་ནང་ལུ་ཨ་ནེམ་ཅིག་ཆག་པ་མས་ལགས། ད་ཨ་ནི་འབད་བའི་སྒང་ལས་ད་ཏེ་དུས་རྟག་བུ་རྒྱུན་དུ་ད་ཨ་ནེམ་ཅིག་ང་བཅས་ར་ས་དེ་སྦེ་ར་ཆག་ད་དེ་སྦེ་ཡར་སོང་པ་ཅིན་ཏེ་ང་བཅས་ར་མཐའ་ཐུག་ལུ་ཏེ་ས་གི་སྤུས་ཚད་འདི་ག་བཟུམ་འགྱོ་ནི་མས་ང་བཅས་ག་ར་གིས་ཏེ་མཁྱེན་ས་ཨིན་པས་ལགས། ལགས། ད་ཨ་ནི་འབད་ནི་འདི་གིས་ད་ས་འདི་བདག་འཛིན་འབད་དགོཔ་འདི་ཏེ་ཁག་ཆེཝ་ཨ་ནི་སྦེ་འདུག། ཏེ་དེ་ལས་ཅིག་ད་ང་བཅས་ར་མཁྱེན་དགོཔ་འདི་ས་འདི་ང་བཅས་ད་དེ་སྦེ་ར་བལྟ་འབད་བ་ཅིན་འདི་ཏེ་ས་འདི་ཏེ་འཇམ་ཏོང་ཏོ་སྦེ་ཏེ་རྡོ་ལས་ས་གུ་འགྱུར་དོ་བཟུམ་ཅིག་སྦེ་དེ་སྦེ་ཚོརཝ་མས་པ་ལགས། ཏེ་ང་བཅས་ར་གི་ཚན་རིག་གི་ཐོག་ཁ་ལས་བལྟ་འབདཝ་ད་འདི་ད་ཡུདཔ་ཅིག་རོགས་མཁས་མཆོག་ཚུ་གིས་གསུངམ་ཨིན་མས་ལགས། ད་ང་བཅས་ར་གི་ས་སེན་ཊི་མི་ཊར་གཅིག་འགྱོ་བ་ལུ་ཡུདཔ་ཅིག་དུས་ཡུན་སྟོང་ཕྲག་གཅིག་དེ་ཅིག་འགོར་ཡི་ཟེར། ལོ་ངོ་སྟོང་ཕྲག་གཅིག་དེ། ལོ་ངོ་སྟོང་ཕྲག་གཅིག་དེ་ཅིག་འགོར་ཡི་ཟེར། ལགས། ད་ཨ་ནི་འབད་བའི་སྒང་ལས་ས་འདི་ང་བཅས་ར་བདག་འཛིན་འབད་དེ་གཡོག་བཀོལ་ད་དེ་ང་བཅས་ར་གི་ཚུལ་དང་མཐུན་ཏོག་ཏོ་སྦེ་གཡོག་མ་བཀོལ། ཏེ་ད་རོགས་ས་ལུ་དགོ་པའི་གི་བཅུད་མེད། ཏེ་ང་བཅས་ར་གི་ལུད་འདི་ཚུ་ཏེ་དུས་ཚོད་ཁར་ལུ་ཏེ་ཨ་ནི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ཉེན་ཁ་འདི་ལེ་ཤ་ར་འདུག་ཟེར་ཞུ་ནི་ལགས། ལགས་ལགས་ལགས། ལགས་ནཱ་འགོ་དཔོན་པ་སངས་ལགས་ཞུ་ད་གེ་ལགས། ད་ནཱ་གི་ད་སྡེ་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་གཙོ་བོ་ཅིག་ང་བཅས་ར་ཏེ་ས་བཅུད་དང་སྔོ་ཤིང་གི་འདི་ནང་ལུ་ཨིན་མས། ཨ་ནི་འབདཝ་ད་ལུ་ད་ལྟོ་ནཱ་ང་བཅས་ར་ལས་རིམ་འགོ་དཔོན་གྱིས་གསུངས་དོ་བཟུམ་སྦེ་ད་འདི་ཚུ་ང་བཅས་ར་ས་བཅུད་འདི་ཚུ་ཉམས་མི་འདི་ད་རང་བཞིན་གྱིས་འབད་ན་ཡང་ཅིན་ད་རེས་ང་བཅས་མི་ནགཔ་འདི་ཚུ་གིས་སླབ་སྲོལ་ཅིག་འདུག་པ་ལགས། ད་ད་རེས་ནངས་པ་གི་ང་བཅས་རྫས་སྦྱོར་ཡོད་པའི་གི་ལུད་འདི་ཚུ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ས་བཅུད་འདི་ཚུ་མར་ཉམས་ཏེ་གིས་སྦེ་ད་ང་བཅས་ར་ཐོག་འདི་ཚུ་གུ་ཐོ་ཕོག་མི་འདི་འདི་ལས་བརྟེན་ཏེ་ཨིན་ཟེར། དེ་ཨིན་ན་ག་དེ་སྨོ་ལགས། དེ་ཚུ་ཅིག་ལགས། ལགས་ལགས། ཐད་ཀར་དུ་ནཱ་གི་དྲི་བ་གི་ལན་ཞུ་བ་ཅིན་ལགས། མ་པ་ད་ཅི་ང་ར་གི་ལས་རིམ་མདོ་ཆེན་གྱི་ནང་ལུ་ཞུ་གནང་དེ་ལགས། ས་གི་བཅུད་མར་ཉམས་འགྱོ་དགོ་མི་དོན་དག་འདི་རྩ་བ་ར་ཏེ་ང་བཅས་ཀྱིས་ལོ་ཐོག་བཙུགསཔ་ད་ལུ་ལགས། ལོ་ཐོག་བཏབ་ད་ལུ་ཏེ་ཐོན་ཤུགས་ང་བཅས་ཀྱིས་བསྡུ་ད་ལུ་ཏེ་ས་གི་བཅུད་ཡང་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བརྟེན་ཏེ་འབག་འགྱོཝ་ཨིན་ཟེར་ཞུ་ནི་ལགས། ཏེ་རྒྱུ་མཚན་ཨ་ནི་ལས་བརྟེན་ཏེ་གིས་འབད་ཞིན་ན་ཏེ་གཞན་དང་གཞན་རྒྱུ་རྐྱེན་ག་ནི་ཡང་མེད་དེ་འབད་ཟེར་རུང་ང་བཅས་ར་ས་གཞི་ནང་ལུ་ལོ་ཐོག་བཏབ་སྦེ་ཡུན་རིང་ར་རིངམ་ཅིན་ཏེ་ས་གི་བཅུད་འདི་ཚུ་ག་ར་ད་ལོ་ཐོག་བསྡུཝ་ད་ལུ་ཏེ་རང་བཞིན་གྱིས་སྦེ་ར་བཏོན་ཏེ་གིས་སྦེ་ཏེ་ང་བཅས་འབག་འགྱོཝ་ད་ལུ་ཏེ་ད་ལུད་མ་བླུགས་པ་ཅིན་ཏེ་རང་བཞིན་གྱིས་སྦེ་ར་མར་ཉམས་འགྱོཝ་ཨིན་ཟེར་ཞུ་ནི་ལགས། ད་འདི་གིས་མ་དོ་བར་ང་བཅས་ར་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་རི་དང་གངས་ཀྱིས་བསྐོར་བའི་རྒྱལ་ཁབ་ཅིག་འབད་འབད་ནི་དེ་གིས་ཏེ་ད་ལས་རིམ་མདོ་ཆེན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ལཱ་འབད་ས་འདི་སྒལ་པ་གུ་ཙམ་ཅིག་འབད་འབདཝ་ད་ལུ་ཏེ་ད་ང་བཅས་ཀྱི་ས་གཞི་ནང་ལས་ཕར་ཆར་ཆུ་ཅིག་ཆར་ཆུ་ལས་བརྟེན་ཏེ་གིས་སྦེ་ས་གི་བཅུད་མར་ཆག་ད་ནི་གི། ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ས་གི་བཅུད་འདི་རང་བཞིན་གྱིས་ར་མར་ཉམས་འགྱོཝ་ཨིན་ཟེར་ཞུ་ནི་ཨིན་ལགས། ལགས། མ་པ་ད་རེས་ནངས་པ་གི་ང་བཅས་ར་རྫས་སྦྱོར་དང་འདི་ཚུ་ལས་བརྟེན་ཏེ་གིས་འདི་གནོད་པ་འདི་ཚུ་གནམ་མེད་ས་མེད་ཅིག་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ། རྫས་སྦྱོར་གྱི་འདི་ཐད་ཀར་དུ་ས་གི་བཅུད་མར་ཉམས་འགྱོ་ནི་གི་འདི་མེད་ཟེར་ཞུ་ནི་ལགས། ད་རྫས་སྦྱོར་ང་བཅས་ལག་ལེན་འཐབ་དགོ་མི་འདི་ར་གཙོ་བོ་ར་ད་ས་ནང་ཡོད་པའི་གི་བཅུད་འདི་ཚུ་མར་ཉམས་འགྱོ་ནི་འདི་གིས་ཏེ་ཚབ་སྦེ་ང་བཅས་ཀྱིས་མར་བཙུགསཔ་ཨིན་ཟེར་ཞུ་ནི་ལགས། ལགས། ལགས། ཏེ་མ་པ་ས་གི་སྤུས་ཚད་འདི་གི་ལོ་རྒྱུས་སླབ་པ་ཅིན་ཏེ་རྫས་སྦྱོར་ལག་ལེན་འཐབ་པ་ཅིན་ས་གི་སྤུས་ཚད་ལུ་འདི་གནོད་པ་འབྱུངམ་ཨིན་ཟེར་བའི་གི་དེ་སྦེ་ཞིབ་འཚོལ་ནང་དེ་སྦེ་བསྟན་ཏེ་འདུག་ཟེར་ཞུ་ནི་ལགས། ལགས། ལགས། ལས་རིམ་མདོ་ཆེན་ཨ་ནི་ཞུ་ད་གེ་ལགས། ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་ས་གཞི་འདི་ཚུ་ད་ལོ་ལྟར་བཞིན་དུ་ཏེ་མར་ཉམས་འགྱོ་བ་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་མི་སེར་སོ་ནམ་པ་འབད་རུང་འདྲ་འདི་ས་གཞི་ལག་ལེན་འཐབ་མི་འདི་ཚུ་ལུ་གོ་བརྡ་གི་ལས་རིམ་འབད་རུང་འདྲ་ད་འདི་ང་བཅས་ར་ས་བཅུད་འདི་ཚུ་ཏེ་བདག་འཛིན་འཐབ་ཐབས་ཀྱི་འདི་བཟུམ་གྱི་ལས་རིམ་རེ་ག་དེ་སྦེ་ནཱ་གི་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་འགོ་འདྲེན་འཐབ་དོ་ལགས། ད་ང་བཅས་ཨ་ནི་ད་སྤྱིར་བཏང་ས་གཞི་འཛིན་སྐྱོང་གི་ད་ལག་ལེན་འཐབ་ཐངས་དང་འབད་དགོ་པའི་གི་ཁུངས་དང་དགོས་པ་འདི་ཚུ་འདི་ཏེ་ད་སྔོན་མ་ད་དཔྱེ་སྦེ་ཞུ་བ་ཅིན་ད་གནམ་ལོ་2005 2004ང་བཅས་ར་ཏེ་ད་ཤར་ཕྱོགས་ལུང་པ་ནང་ལུ་ཏེ་ཆར་ཆུ་གི་ལས་བརྟེན་ཏེ་སྦེ་ཏེ་མར་ཕར་ལུ་ཆུ་རུད་ས་རུད་སྦོམ་ཐོན་ཏེ་སྦེ་ཏེ་ཨ་ནི་ལས་འགོ་བཙུགས་ཏེ་གནམ་ལོ་2005ལས་ཏེ་ང་བཅས་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཕར་ལས་འགྲེམས་སྟོན་གྱི་ལཱ་འདི་ཚུ་ཡང་འགོ་བཙུགས་ཅི་ལགས། ད་ཨ་ནི་འདི་ད་མ་པ་ང་བཅས་ར་སྤྱིར་བཏང་ས་གཞི་འཛིན་སྐྱོང་འབད་དགོ་པའི་གི་ཏེ་མི་སེར་ལུ་གོ་བརྡ་སྤྲོད་ནི་གི་ཚུལ་དུ་ད་ཏེ་ག་དེ་འབད་ཐངས་འདི་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་ཏེ་དཔེ་སྟོན་དང་དེ་ལས་འགྲེམས་སྟོན་བཟུམ་ཅིག་སྦེ་ཏེ་རྒྱལ་ཡོངས་ཀྱི་གནས་ཚད་ནང་ལས་ཏེ་གནམ་ལོ་2005ལས་འགོ་བཙུགས་ཏེ་སྦེ་ཏེ་ད་རེས་ཚུན་ཚོད་ཏེ་ད་རང་སོ་སོའི་རྒེད་འོག་དང་རྫོང་ཁག་གི་ནང་ལས་ཕར་ཏེ་ད་ལོ་ལྟར་གྱི་འཆར་གཞི་དང་འཁྲིལ་ཏེ་སྦེ་ཏེ་དེ་སྦེ་ར་འབད་དེ་ར་ཡོད། ད་འདི་མེན་མི་གི་ད་ང་བཅས་ར་སྤྱིར་ད་ཐད་ཀར་དུ་ད་ས་གི་ཐད་ཁར་འདི་ད་ང་བཅས་ར་ང་བཅས་མར་རྒྱལ་ཡོངས་ས་གཞི་ཞབས་ཏོག་ལྟེ་བ་གི་ཡིག་ཚང་ནང་ལས་ཏེ་ང་བཅས་ར་འགོ་དཔོན་ཆ་ཁྱབ་མར་རྒེད་འོག་ནང་ལས་ཕར་འགྱོ་འབད་ཞིནམ་ལས་ཏེ་མི་སེར་ཚུ་དང་གཅིག་ཁར་ཏེ་མི་སེར་ཞིང་པ་ཚུ་དང་གཅིག་ཁར་འབྲེལ་བ་འཐབ། ཏེ་དཔེ་སྟོན་གྱི་ཐོག་ལས་སྦེ་ཏེ་གོ་བརྡ་སྤེལ་ནི་ཡོད་རུང་ཏེ་ཕར་ཐབས་ཤེས་གནས་སྐབས་འདི་ཚུ་སྟོན་ནི་ཡོད་རུང་འདི་ཚུ་སྟོན་བྱིན། དེ་ལས་སྦྱོང་བརྡར་འདི་ཚུ་ཡང་བྱིན། ཏེ་དེ་མེན་མི་གི་ཏེ་ང་བཅས་ར་ལུང་ཕྱོགས་ནང་ལུ་ཡང་ཏེ་ང་བཅས་ར་གི་ངོ་ཚབ་སྦེ་ཏེ་ཕར་ཏེ་ང་བཅས་ར་གི་ལུང་ཕྱོགས་ཡིག་ཚང་ཁག་བཞི་དེ་ཅིག་ཏེ་ཁོང་གིས་སྦེ་ཏེ་དོ་རུང་ཕར་མི་སེར་ཞིང་པ་འདི་ཚུ་ལུ་ཏེ་སྦྱོང་བརྡར་མེན་ཚེ་ཏེ་གཞན་མི་གི་ཏེ་གོ་བརྡ་གི་ལས་རིམ་འདི་ཚུ་མ་བཏུབ་བཏུབ་སྦེ་ར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་རེས་ད་མི་སེར་གྱི་ནང་ལུ་ད་ང་བཅས་ར་གི་ལུད་ཟེརཝ་ད་ལུ་ད་ལུད་ཧམ་པ་གཉིས་དེ་ཅིག་འདུག། ད་ཨ་ནི་གཙོ་བོ་ར་ང་བཅས་ཁ་ཐུག་ལས་ད་འཛོལ་བ་ཟེར་རུང་ད་ལྟོ་ཅིག་བཅའ་ཁ་བཅོ་ཁ་རྐྱབ་ནི་གོ་ས་གོ་ཅིག་ག་ཅི་དང་མཐོངམ་མས་ཟེར་བ་ཅིན་ད་ཅི་ང་བཅས་ར་གི་སྔར་སྲོལ་གྱི་ཏེ་མར་ཞིང་ནང་ལུ་ཏེ་ལག་ལེན་འཐབ་ཡོད་པའི་གི་ལུད་འདི་མས་ལགས། ནོར་གྱི་ལུད་འདི་བླུགས་ཐངས་དང་དེ་ལས་འཛིན་སྐྱོང་འབད་ཐངས་ཀྱི་ནང་ལུ། ལགས། ཏེ་ད་རེས་དེ་སྦེ་བལྟཝ་ད་ལུ་ཏེ་ང་བཅས་ཀྱི་མི་སེར་མང་ཤོས་ཅིག་གིས་ད་ལྟོ་དཔེ་འབད་བ་ཅིན་ད་ཡོདཔ་ཅིག་ང་བཅས་ར་གི་ད་རྩིས་ལས་འབད་བ་ཅིན་63%དེ་ཅིག་ཏེ་རུང་ཕྱི་ཁ་ལས་ནང་འདྲེན་འབད་མི་གི་ཏེ་ནི་ལུད་འདི་མེན་པར་ཞིན་ན་ཏེ་ང་བཅས་ར་ནཱ་གཡུས་ཁ་ལས་ཐོན་མི་གི་ལུད་འདི་ལག་ལེན་ནང་འཐབ་སྟེ་ཏེ་དེ་སྦེ་སྡོད་སྡོདཔ་གི་ཨ་ནི་མས་ལགས། མཐོང་སྣང་འདི་དེ་སྦེ་མས། ཏེ་དེ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་གཡུས་ཁ་ལས་ཕར་འགྱོ་ཏེ་ང་བཅས་ག་ར་གིས་ཏེ་ཨ་ནི་གཟིགས་ས་མས། ད་ནཱ་ལུ་ཅིག་ད་མི་སེར་གྱི་འབད་ཐངས་འདི་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་ར་ལུད་འདི་ད་ནོར་གྱི་ལུད་འདི་ད་ཕར་ནོར་གྱི་ཁྱིམ་ནང་ལུ་བཏོན་འབད་ཞིནམ་ལས་བསགས་བཞགཔ་མས་ལགས། ཏེ་བསགས་བཞགཔ་ད་ལུ་ཏེ་ད་ཡར་ལས་ཡང་ཡར་ལས་མར་ཏེ་ཆརཔ་དང་ཉིམ་མི་ཕོག་ནི་གི་ཏེ་ཐབས་ཤེས་གནས་སྐབས་ག་ནི་ཡང་མིན་ནུག་ལགས། ད་འདི་ནང་ལུ་ཅིག་ད་ང་བཅས་ར་གི་ད་ལུད་ནང་ལུ་ཡོད་པའི་ཅིག་འདི་ནང་ལས་ཨ་ནཱ་ར་ཅིག་ང་བཅས་ར་ཡ་ད་ཉི་མ་གི་དྲོད་ལས་བརྟེན་ཏེ་དེ་ལས་ཆརཔ་ལས་བརྟེན་ཏེ་སྦེ་ཏེ་ཡལ་ནི་གི་ཉེན་ཁ་སྦོམ་འདུག་ལགས། དེ་ལས་འགྱོ་བའི་སྒང་ལས་ཏེ་མར་ཏེ་ས་གནས་ཁར་ཏེ་མར་ཞིང་ཁར་བསྐྱལཝ་མས་ལགས། འབག་སྟེ་སྦེ། དེ་ལས་ཆང་ཁ་ཆུང་ཀུ་སྦེ་མར་ཞིང་ནང་བསྐྱལ། ཏེ་མར་ཞིང་ཁ་ལུ་ཡང་ཏེ་ཡོདཔ་ཅིག་ཟླཝ་སྦེ་དེ་སྦེ་ར་བཞག་ད་མས་ལགས། ཏེ་ཨ་ནི་ཏེ་རབ་བྱུང་པ་ཅིན་ཏེ་ཡ་ཏེ་ཨ་ནི་བསགས་བཞག་ས་གི་ས་གོ་ལས་མར་ཞིང་ཁ་ལུ་བསྐྱལ་བའི་ཚེ་ལས་ར་ ཉིནམ་གཅིག་དང་གཉིས་ཀྱི་རྒྱབ་ཁ་ལས་ར་ཏེ་ང་བཅས་ར་མར་ཏེ་ཞིང་རྨོཝ་དང་གཅིག་ཁར་གླ་ཟེར་ཏེ་སྦེ་ཏེ་དེ་སྦེ་འབད་དགོཔ་ཅིག་ཨིན་མས་ལགས། རབ་བྱུང་པ་ཅིན་ཏེ་ལགས། དེ་འབདཝ་ད་འདི་ཚུ་མིན་ནུག། ད་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་ཚུ་ད་ལྟོ་གནམ་མེད་ས་མེད་ཅིག་ང་བཅས་གོ་བརྡ་ཅིག་སྤེལ་མ་ཚུགས། ད་ད་ལས་ཕར་ཐབས་ཅིག་ང་བཅས་ཨ་ནི་ནང་ལུ་ཏེ་བརྩོན་ཤུགས་བསྐྱེད་དེ་སྦེ་ཏེ་ག་དེ་དྲག་དྲག་ཅིག་ཏེ་ཨ་ནི་ཚུ་ཐབས་ཤེས་གནས་སྐབས་འདི་ཚུ་བཏོན་ཏེ་སྦེ་ཏེ་ཨ་ནི་ཡར་དྲག་བཏང་ཚུགས་པ་ཅིན་ཏེ་ང་བཅས་ཀྱིས་ཕྱི་ཁ་ལས་ལུད་འདི་ཚུ་ལཱ་ཁག་སྦེ་ནང་འདྲེན་འབད་མ་ཚུགས་པར་འབད་མ་དགོ་པར་ཏེ་ང་བཅས་ར་གི་ནཱ་གཡུས་ཁ་ལས་ཐོན་པའི་གི་ཏེ་ལུད་འདི་ཚུ་གི་ནང་ར་བཅུད་འདི་ཚུ་ཡར་དྲག་བཏང་། དེ་ལས་ཏེ་མར་ལག་ལེན་འཐབ་ནི་འདི་ཚུ་ཡང་ཏེ་ཨ་ནི་ཐབས་ཤེས་གནས་སྐབས་འདི་ཚུ་ཏེ་ཡར་དྲག་བཏང་འབད་བ་ཅིན་ཏེ་འདི་གིས་གནམ་མེད་ས་མེད་ཕན་པ་སྦོམ་ཐོགས་ནི་བཟུམ་ཅིག་སྦེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ལགས་ལགས། ཅིག་ནཱ་ཞུ་ད་གི་ལགས། ད་ང་བཅས་ར་ད་ལྟོ་ལུད་ཀྱི་ལོ་རྒྱུས་སླབ་ས་གཞི་བདག་འཛིན་འཐབ་དགོ་པའི་ལོ་རྒྱུས་སླབ་འབདཝ་ད་ང་བཅས་ས་བཅུད་དང་ལྡན་པའི་བཞག་དགོཔ་འདྲཝ་ཅིག་འབད་བ་ཅིན་ལུད་དང་འདི་ཚུ་ཏེ་ང་བཅས་ར་ད་རང་བཞིན་གྱིས་འདི་ར་ལག་ལེན་འཐབ་དགོཔ་ཨིན་ན་ཡང་ཅིན་ཏེ་ཕྱི་ལས་ཀྱི་དེམ་འབད་མི་ད་ང་བཅས་ནང་འདྲེན་འབད་མི་འབད་རུང་ཏེ་ང་བཅས་ར་ད་རེས་རྫས་སྦྱོར་ཡོད་པའི་གི་ལུད་འདི་ཚུ་གིས་སྦེ་དེམ་འབད་དགོཔ་ཨིན་ན། དེ་མེན་པར་འབད་ཞིན་ན་ད་རུང་ང་བཅས་ར་ཐབས་ལམ་མ་ཧེང་བཟོ་སྟེ་ཏེ་གཞན་མི་རྫས་སྦྱོར་འདི་ཚུ་ང་བཅས་ར་ཏེ་རང་བཞིན་ལུ་གནོད་པ་མེད་པའི་གི་ང་བཅས་ར་ས་གཞི་ལུ་གནོད་པ་མེད་པའི་གི་རྫས་སྦྱོར་འདི་ཚུ་ཡང་འདི་ནང་ལུ་སླ་བསྲེ་རྐྱབ་སྟེ་གིས་སྦེ་ཨ་ནི་ས་གཞི་འདི་ཚུ་དེ་སྦེ་འཛིན་སྐྱོང་འཐབ་ཐངས་ཅིག་འདི་ས་བཅུད་དང་ལྡན་པའི་བཟོ་ནི་གི་འདི་ཐབས་ལམ་ཚུ་ཅིག་ག་དེ་སྦེ་ཅིག་སྟོན་ཏེ་ཡོད་ག་ཟེར་ལགས། ལགས་ལགས། ད་ས་གི་བཅུད་མར་ཉམས་འགྱོ་སྦེ་དེ་ལས་ང་བཅས་ཀྱི་ལོག་སྟེ་གི་ས་བཅུད་ཅན་བཟོ་ནི་གི་སྐོར་ལས་ཨིན་པ་ཅིན་མ་པ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་མང་ཆེ་ཤོས་ར་ཏེ་རང་བཞིན་ལས་བརྟེན་པའི་གི་ལུད་ལག་ལེན་འཐབ་སྟེ་གིས་སྦེ་འབད་ཞིན་ན་ས་འདི་བཅུད་ཅན་བཟོཝ་མས་ཟེར་ཞུ་ནི་ལགས། ལགས། ཨིན་དེ་འབད་ཟེར་ཅི་རུང་འཛམ་བུ་གླིང་གི་གནས་ཚད་ནང་བལྟ་བ་ཅིན་ཏེ་ད་མང་ཆེ་ཤོས་ར་རོགས་རྫས་ལུད་ཕྱི་ཁ་ལས་ནང་འདྲེན་འབད་མི་གི་རྫས་ལུད་ལགས། ཨ་ནི་ལག་ལེན་འཐབ་སྟེ་གིས་སྦེ་ས་འདི་བཅུད་ཅན་སྦེ་བཟོཝ་མས་ཟེར་ཞུ་ནི་ལགས། ཏེ་ད་ས་གི་བཅུད་ཅན་བཟོ་ནི་གི་དོན་ལས་ཨིན་པ་ཅིན་ཏེ་ད་ཨིན་ཅི་མིན་ཅི་ཏེ་ད་ནང་ན་ལས་ཐོན་མི་གི་ལུད་འདི་ར་ལག་ལེན་འཐབ་དགོཔ་ཟེར་ར་མེད་ཟེར་ཞུ་ནི། ཏེ་ཅོག་ར་ཅིག་སྦེ་ད་ཕྱི་ཁ་ལས་ཐོན་མི་གི་བཅུད་འདི་ར་ལག་ལེན་འཐབ་དགོཔ་ཟེར་ར་མེད་ཟེར་ཞུ་ནི་ལགས། ད་གཙོ་བོ་ར་ད་ནང་ན་ལས་ཐོན་མི་གི་བཅུད་ལག་ལེན་འཐབ་པ་ཅིན་འདི་གི་ཁེ་ཕན་ཡང་ཡོད་ལགས། བཅུད་འདི་ནང་ལུ་བཅུད་ཡང་ང་བཅས་ཀྱིས་ལེགས་ཤོམ་སྦེ་བཟོ་ཚུགས། ཏེ་དེ་འབདཝ་ད་ལུ་འདི་ལུ་ལྟད་མོ་འདི་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་རང་བཞིན་གྱིས་འབད་འབད་ནི་འདི་གིས་བཅུད་ནང་ན་ལུ་གནམ་མེད་ས་མེད་མེད་ལགས། ལུད་ནང་ལུ་བཅུད་གནམ་མེད་ས་མེད་མེད་ཟེར་ཞུ་ནི། དཔེ་སྦེ་ཞུ་བ་ཅིན་བརྒྱ་ཆ་ལས་བཅད་དེ་གིས་ཨིན་པ་ཅིན་ཏེ་བརྒྱ་ཆ་1་ཏེ་ནའི་ཊོ་ཇེན་ཟེར་མི་གི་བཅུད་འདི་ནང་ན་ལས་ཐོན་མི་གི་ང་བཅས་ཀྱི་ལུད་ནང་བལྟ་བ་ཅིན་ཏེ་ད་བརྒྱ་ཆ་2་མ་ར་མ་པ་མཐོ་ར་མཐོ་བ་ཅིན་བརྒྱ་ཆ་2། ཏེ་ཕྱི་ཁ་ལས་ཏེ་ནང་འདྲེན་འབད་མི་གི་རྫས་ལུད་ནང་བལྟ་བ་ཅིན་ཏེ་ཡུ་རི་ཡ་ཟེར་མི་གི་ལུད་ང་བཅས་ནཱ་རྒྱལ་ཁབ་ནང་ལུ་གནམ་མེད་ས་མེད་དར་ཁྱབ་སྦེ་མི་སེར་འདི་ཚུ་གིས་འདི་ར་ལག་ལེན་འཐབ་ཨིན་ལགས། ཨ་ནི་ནང་འབད་བ་ཅིན་ནའི་ཊོ་ཇེན་ཟེར་མི་གི་བཅུད་འདི་བརྒྱ་ཆ་ལས་བཅད་དེ་བལྟ་བ་ཅིན་ཏེ་46། ཏེ་ཨ་ནི་འབདཝ་ད་ལུ་ལུད་ནང་ལུ་བཅུད་ཡོདཔ་དང་མེདཔ་གི་མང་ཉུང་གི་ཁྱད་པར་སྦོམ་ཡོདཔ་ལས་བརྟེན་ཏེ་གིས་འབད་ཞིན་ན་ཏེ་ད་བཅུད་འདི་ད་དུས་ཅི་ར་དགོ་པས། ད་ལོ་ཐོག་ནང་དུས་ཅི་ར་ལེགས་པས། ད་ཐོན་ཤུགས་ཡར་བཏང་དགོ་པས་ཟེར་སླབ་པ་ཅིན་ཏེ་ད་ཕྱི་ཁ་ལས་ནང་འདྲེན་འབད་མི་གི་རྫས་ལུད་ར་ཏེ་ལག་ལེན་འཐབ་པ་ཅིན་ཏེ་ཁྱད་པར་ད་འདི་གིས་ར་བཟོ་འོང་ཟེར་ཞུ་ནི་ལགས། ཏེ་ང་བཅས་ནང་ན་བཟོ་མི་གི་ལུད་འདི་ལག་ལེན་འཐབ་པ་ཅིན་ཏེ་དམ་ཅིག་ལུ་བཅུད་ཡང་ཉུང་ཀུ་ཅིག་ཡོད་ས་གི་ཏེ་ད་འདི་ལོ་ཐོག་ལུ་ཐོབ་ཚུགསཔ་སྦེ་བཟོ་ནི་གི་འདི་ཚུ་ཡང་དགོཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ལོ་གཅིག་ནང་འཁོད་ནང་ལུ་ས་གཞི་འདི་བཅུད་ཡོདཔ་སྦེ་བཟོ་ནི་ཨིན། ཏེ་ལོ་ཐོག་གི་ཐོན་ཤུགས་འདི་ཡར་རྒྱས་བཏང་ནི་ཨིན་ཟེར་སླབ་པ་ཅིན་ཏེ་ད་འདི་གི་ནང་ན་ལས་ཐོན་མི་གི་བཅུད་ཀྱིས་འདི་དུམ་གྲ་ཅིག་ཕན་བདེ་ཐོབ་པ་ལུ་ཨ་ཙི་ཅིག་ལཱ་ཁག་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་དགོ་འོང་ཟེར་ཞུ་ནི་ལགས། ལགས། ད་ལྟོ་ནཱ་ངེའི་ཆ་རོགས་པ་སངས་ཀྱིས་ཞུ་མི་གི་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ལགས། ད་ནི་ད་ང་བཅས་ར་ད་རང་བཞིན་གྱི་ལུད་དང་ཕྱི་ལས་ནང་འདྲེན་འབད་དེ་ཏེ་ལག་ལེན་འཐབ་མི་གི་ལུད་གཉིས་ཀྱི་ཁྱད་པར་འདི་འདི་སྦོམ་སྦེ་ར་ཏེ་ད་ལྟོ་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ར་ཡོད། ད་ད་ལྟོ་ང་བཅས་ཀྱི་ད་མི་སེར་ཞིང་པ་ཆ་ཁྱབ་ཀྱིས་ད་ལུད་ལག་ལེན་འཐབ་ཐངས་འདི་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་ར་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་བཟུམ་ཅིག་སྦེ་དེ་སྦེ་ར་མཐོངམ་མས་ཟེར་ཞུ་ནི་ལགས། ད་ད་ལྟོ་ང་བཅས་ད་དཔེ་འབད་བ་ཅིན་ད་ད་ལྟོ་ད་མ་པ་སྤྱིར་བཏང་གི་ང་བཅས་ནཱ་འབྲུག་རྒྱལ་ཁབ་ཀྱི་ད་ལུད་ལག་ལེན་འཐབ་ཐངས་ཀྱི་ཐོག་འཁྲིལ་བ་ཅིན་ད་འཛམ་གླིང་གཞན་མི་རྒྱལ་ཁབ་དང་ཕྱདཔ་ད་འདི་ག་ནི་མེད་མས་པ་ལགས། གནམ་མེད་ས་མེད་ཉུང་ཀུ་མས་ལགས། ད་ཉུང་ཀུ་འདུག་ཟེར་ད་དེ་སྦེ་བཞག་པ་མི་བཏུབ་ནི་མས། ད་ནི་ད་གཙོ་བོ་ར་ད་ང་བཅས་མི་སེར་ལུ་གོ་བརྡ་སྤྲོད་དགོཔ་ཁག་ཆེཝ་ག་ཅི་འདུག་ཟེར་བ་ཅིན་ད་ཕར་ཁོང་ལུད་ལག་ལེན་འཐབ་ད་གི་ནང་ལུ་ཏེ་ད་ག་དེ་སྦེ་འཐབ་དགོཔ་ཨིན་ན། ད་དཔེ་འབད་བ་ཅིན་རབ་བྱུང་པ་ཅིན་ད་ལུད་འདི་ག་དེམ་ཅིག་བླུག་ན་ག་བཟུམ་ཅིག་བླུག་དགོཔ་ཨིན་ན་དེ་ཚུ་ཤེས་ནི་གི་དོན་ལས་ཨ་ནི་ས་གི་བཅུད་འདི་བརྟག་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་ལགས། ད་ང་བཅས་ཀྱིས་ད་གོམ་པ་སྤོ་དོ་བཟུམ་འབད་བ་ཅིན་གོམ་པ་དང་པ་འདི་ཨ་ནི་མས་ལགས། ད་ཨ་ནི་གནམ་མེད་ས་མེད་ཁག་ཆེཝ་སྦེ་ཡོད་ལགས། ད་ད་རེས་ང་བཅས་ར་མི་སེར་ཞིང་པ་གིས་ད་ལུད་ལག་ལེན་འཐབ་ཐངས་བལྟ་བ་ཅིན་གཅིག་གཅིག་འགྲན་བསྡུར་འབད་དོ་བཟུམ་སྦེ། ད་ཁོ་ནཱ་བེག་ད་30་དེ་ཅིག་10་དེ་ཅིག་བླུག་པ་ཅིན་ང་འདི་བ་མངམ་ཏེ་འདི་ཁལ་གཅིག་དེ་ཅིག་བླུག་དགོཔ་གི་ཨ་ནི་བཟུམ་གྱི་ཏེ་འགྲན་བསྡུར་བཟུམ་ཅིག་གི་རྐྱབ་དོ་བཟུམ་ཅིག་གི་ཏེ་འབད་སྦེ་ལག་ལེན་འཐབ་མས་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་དབང་དུ་བཏང་སྟེ་སྦེ་ཏེ་ལག་ལེན་འཐབ་ཡར་སོང་པ་ཅིན་ཏེ་ང་བཅས་ར་ཏེ་འདི་གིས་ཏེ་ལོ་ཐོག་ལུ་གནམ་མེད་ས་མེད་ཅིག་གནོད་པ་མི་འོང་། ཏེ་ང་བཅས་ར་ཏེ་ས་ལུ་ཨ་ཅི་ལོ་ལོ་ཐོག་ལུ་ཕན་པ་མེད་པའི་ཁར་ལུ་ཏེ་མར་ས་ལུ་ཡང་གནོད་པ་སྦོམ་འབྱུང་ནི་ཉེན་ཁ་སྦོམ་ཡོད་ཟེར། ཨ་ནི་ཅིག་ང་གིས་གོ་ཡི་ལགས། ག་ཅི་སྨོ་ཟེར་ང་བཅས་མི་སེར་སོ་ནམ་པ་ཚུ་གིས་ལག་ལེན་འཐབ་སྟེ་ཡོད་འདི་ང་བཅས་ད་རེས་བཟུམ་ཅིག་ཏེ་རྒྱ་གར་ལུད་ཡུ་རི་ཡ་ཟེར་མི་འདི་བླུགས་ཏེ་སྦེ་སང་ཕོད་བཟུམ་ཅིག་ལས་ས་སྲ་ཀྲག་ཐལ་ཏེ་གི་སྦེ་ལཱ་འབད་མི་བཏུབ་པས་ཟེར་ལོ་ཐོག་ག་ར་ཚིག་འགྱོཝ་མས་ཟེར་བའི་གི་ལོ་རྒྱུས་འདི་ཚུ་ཡང་བདེན་ག་ལགས། ག་དེ་སྦེ་ལགས། ད་འདི་བདེན་ཟེར་ཞུ་ནི་ལགས། ད་ནི་བདེན་དགོ་མི་གི་ཁུངས་འདི་ར་ད་ནི་ད་ང་བཅས་ར་ད་ནི་ལུད་ལག་ལེན་འཐབ་ཐངས་ཀྱི་ཁྱད་པར་སྦོམ་ཡོད་ཟེར་མི་ད་ནི་ད་ང་བཅས་ལུད་བླུགཔ་ད་ལུ་ད་ཚད་རན་ཏོག་ཏོ་སྦེ་ཏེ་ག་ར་སྙོམས་ཏོག་ཏོ་སྦེ་བླུག་པ་ཅིན་ཏེ་གནམ་མེད་ས་མེད་གནོད་པ་མི་འབྱུང་ནི་མས་པ་ལགས། ཏེ་ས་སྲ་ཀྲག་འགྱོ་དགོཔ་མིན་ནུག། ད་ཨ་ནི་འབད་ནི་འདི་གིས་ར་ད་ང་བཅས་ཨིང་སྐད་ནང་འབད་བ་ཅིན་བེ་ལེནསི་ཕར་ཊི་ལའི་ཟེ་ཤཱན་ཟེར་ད་ང་བཅས་ག་ར་ཨ་ནི་ད་ཨ་ནི་ལུད་ཧམ་ཚངམ་སྦེ་ཏེ་བླུགས་ཏེ་འབད་བ་ཅིན་ད་གནམ་མེད་ས་མེད་གནོད་པ་སྦོམ་ཏེ་ས་ཡང་སྲ་ཀྲག་མི་འགྱོ། དེ་ལས་ང་བཅས་ར་ལོ་ཐོག་ལུ་ཕན་པ་ཏེ་སྦོམ་ཐོབ་པའི་ཐོབ་ནི་གི་གོ་སྐབས་སྦོམ་འདུག། ད་དེ་ལས་ཅིག་ད་ང་བཅས་ར་ཏེ་ཕྱི་ལས་ནང་འདྲེན་འབད་མི་གི་ལུད་བླུགས་ཏེ་ར་འབད་རུང་ཨ་ནི་ག་ར་ཆ་ཚང་སྦེ་ཏེ་སྙོམས་ཏོག་ཏོ་སྦེ་བླུག་པ་ཅིན་འདི་ཕན་པ་སྦོམ་ཨིན། ད་ནུས་པ་ལྷག་སྦེ་ཕན་པ་སྦོམ་ཐོབ་དགོ་པ་ཅིན་ཏེ་ང་བཅས་ར་ཏེ་ཕྱི་ཁ་ལས་ནང་འདྲེན་འབད་མི་གི་ལུད་དང་དེ་ལས་ང་བཅས་ར་ནང་ན་གི་བཟོ་བའི་གི་ལུད་ནོར་གྱི་ལུད་འདི་ཚུ་ག་ར་སླ་བསྲེ་རྐྱབ་སྟེ་སྦེ་ད་ཨ་ནི་ཏེ་ཨིན་ཊི་གྲེ་ཊེཌ་ཟེར་ཞུཝ་མས་པ་ལགས། ད་ཨ་ནི་ག་ར་སླ་བསྲེ་སྦེ་ཏེ་གཅིག་ཁར་སྦེ་ལག་ལེན་འཐབ་ཚུགས་པ་ཅིན་ཏེ་གནམ་མེད་ས་མེད་རབ་ཀྱི་ནང་ལས་རབ་འདི་མས་ལགས། ད་ཨ་ནི་འབད་ནི་འདི་ང་བཅས་ཁ་ཐུག་ལས་འདི་ད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གི་ཁ་ཐུག་ལས་འདི་ད་མི་སེར་ལུ་ཏེ་གསོལ་འདེབས་ཟེར་རུང་ཞུ་བ་ཟེར་རུང་ད་ཨ་ནི་ང་བཅས་ར་གི་ད་མ་པ་ད་མ་པ་སྤུ་ལས་ར་ཏེ་ཕྱི་ཁ་གི་ནང་འདྲེན་འབད་མི་གི་ལུད་འདི་ལག་ལེན་མ་འཐབ་ཟེར་ཞུཝ་མེན་ལགས། ཏེ་ལག་ལེན་འཐབ་ད་ལུ་ང་བཅས་ར་ཚུལ་དང་མཐུན་ཏོག་ཏོ་སྦེ་རབ་བྱུང་པ་ཅིན་ས་གི་བཅུད་འདི་ག་དེ་སྦེ་ཡོད་ག། ཏེ་ས་གི་ནང་ན་ལུ་ཏེ་ལོ་ཐོག་ལུ་དགོ་པའི་གི་བཅུད་འདི་ཚུ་ག་དེ་སྦེ་འདུག་ག། ཏེ་ཁ་སྐོང་ཐེབས་བཀལ་དགོཔ་ག་ཅི་འདུག་ག། ཨ་ནི་ཚུ་ང་བཅས་ས་བརྟག་དཔྱད་འབད་བ་ཅིན་འདི་གིས་ཤེས་ར་ཤེས་ཚུགས་ཟེར་ཞུ་ནི་ལགས། ལགས། འདི་ཚུ་ང་བཅས་ར་མི་སེར་སོ་ནམ་པ་གིས་མཁྱེན་དགོཔ་ཁག་ཆེ་ལགས། འདི་ཚུ་གི་ཞབས་ཏོག་ཅིག་ག་དེ་སྦེ་ཕུལ་དོ་ཏེ་ལགས། ད་ང་བཅས་ར་ས་བརྟག་དཔྱད་འདི་ཚུ་མཛད་དེ་ལས་ང་བཅས་མི་སེར་སོ་ནམ་པ་ཚུ་ལུ་ད་ལུད་བླུག་དགོ་པའི་གི་ཚད་གཞི་ཨ་ནེམ་ཅིག་ཨིན་མས་ཟེར་མི་ཅིག་འདི་ཚུ་གི་ཅིག་ཏེ་ཁོང་ལུ་བསླབ་སྟོན་དང་བསླབ་བྱ་འདི་ཚུ་ཅིག་གནང་དོ་ག་ལགས། ད་འདི་གནམ་མེད་ས་མེད་དྲི་བ་ལེགས་ཤོམ་མས་ལགས། ད་ང་བཅས་ནི་ད་མི་སེར་ལུ་ད་ཅི་ཞུ་ཡི་གོ་བ་སྤྲོད་དེ་ར་ཡོད་ཟེར། ད་འདི་ནང་དོན་ཉིད་ལས་ཁག་ཆེ་བ་འདི་ང་བཅས་མར་ཐད་ཀར་དུ་ད་མི་སེར་ལུ་ཞབས་ཏོག་ཞུ་མི་འདི་རྒེད་འོག་ནང་ལས་ཕར་ཞུ་མི་ང་བཅས་ཀྱི་སོ་ནམ་གྱི་འགོ་དཔོན་ཆ་རོགས་ཆ་ཁྱབ་མས་ལགས། ད་ཁོང་ལུ་འབད་དེ་ར་འབད་རུང་ཏེ་ད་འདི་ཚུ་ག་དེ་འབད་ན་ཅིག་ད་ཁོང་ལུ་ཡང་རྒྱབ་སྐྱོར་འབད་འབད་ས་ར་ཡོད། ད་གཙོ་བོ་ར་ང་བཅས་ད་ནི་ད་ཁོང་ལུ་ཞབས་ཏོག་འདི་ཚུ་ཨ་ཙི་ཅིག་ཐད་ཀར་དུ་ཕུལ་ཚུགས་ནི་དོན་ལས་ད་ང་བཅས་ཀྱིས་མར་ལུང་ཕྱོགས་ཀྱི་ནང་ལུ་ས་ཡི་བརྟག་དཔྱད་འབད་ནི་གི་ཁང་འདི་ཚུ་ཡང་དེ་ལས་ཅ་ཆས་འདི་ཚུ་ཡང་མར་བཙུགས་ཏེ་སྦེ་ད་དཔེ་འབད་བ་ཅིན་ཕར་བ་འཇོ་ལུ་བཙུགས་ཏེ་ཡོད། དེ་ལས་མར་བསམ་གཏན་ལུ་བཙུགས་ཏེ་ཡོད། ཕར་ཝེང་ཁ་ལུ་གཞི་བཙུགས་འབད་དེ་ཡོད་ལགས། ད་ཨ་ནི་འབད་ནི་འདི་གིས་ད་གཙོ་བོ་ར་ང་བཅས་ར་མར་རྒེད་འོག་ནང་ལུ་ཕྱག་ཞུ་མི་ཆ་ཁྱབ་ཀྱིས་མི་སེར་གྱིས་མ་མཁྱེན་ཏེ་ར་འབད་རུང་ཏེ་ནཱ་རྒེད་འོག་ནང་ཕྱག་ཞུ་མི་ཆ་ཁྱབ་ཀྱིས་ད་མི་སེར་ལུ་གོ་བ་སྤྲོད། ད་ས་འདི་ཚུ་ད་བཅུད་མར་ད་ང་བཅས་ར་གི་ལོ་ཐོག་གི་ཐོན་ཤུགས་འདི་ཚུ་མར་ཉམས་འགྱོ་བའི་གི་ཨ་ནི་ཚུ་གི་རྟགས་མཚན་རེ་སྟོན་པ་ཅིན་ས་བརྟག་དཔྱད་འབད་དགོ་པའི་འདི་ཚུ་ཏེ་ཁོང་ལུ་གོ་བ་སྤྲོད་དེ་སྦེ་ཏེ་ད་ང་བཅས་ཀྱིས་ཞབས་ཏོག་ཞུ་ནི་གི་འདི་ཚུ་ཡང་མར་རྒེད་འོག་ནང་ལུང་ཕྱོགས་ནང་ལས་ཕར་དེ་སྦེ་ར་ཡོད། ཏེ་མ་འོངས་པ་གི་ང་བཅས་འཆར་གཞི་བརྩམས་ཏེ་ར་འཆར་གཞི་ནང་ལུ་འབད་དེ་ར་འབད་རུང་ད་ཨ་ནི་ཚུ་ག་དེ་དྲག་དྲག་ཅིག་ད་དེང་སང་གི་འཕྲུལ་ཆས་གསརཔ་མ་འདྲཝ་ལེ་ཤ་ཐོན་ཏེ་ལགས། ད་ར་ད་ལྟོ་ཨ་ནི་བརྟག་དཔྱད་འབད་ཞིནམ་ལས་ཏེ་ང་བཅས་ར་གྲུབ་འབྲས་འདི་ཚུ་ཐོན་ཚུགསཔ་སྦེ་མི་སེར་ལུ་གོ་བ་སྤྲོད་ཚུགསཔ་སྦེ་ད་ཨ་ནི་ཚུ་ལེ་ཤ་ར་འདུག་ལགས། ཅ་ཆས་འདི་ཚུ་ཡང་ད་ཨ་ནི་ཚུ་ཡང་ང་བཅས་ཀྱིས་མཁོ་སྒྲུབ་འབད་འབད་ཞིནམ་ལས་ཏེ་མར་རྒེད་འོག་དང་རྫོང་ཁག་ནང་ལས་ཕར་བཀྲམ་སྤེལ་འབད་དེ་སྦེ་ཏེ་མི་སེར་ལུ་ཞབས་ཏོག་ཏེ་བརྟག་དཔྱད་འབད་ནི་གི་ནང་དང་དེ་ལས་གཞན་མི་གི་སྟབས་མ་བདེཝ་གི་ནང་ལུ་ས་དང་འབྲེལ་བའི་གི་སྟབས་མ་བདེཝ་ནང་ལུ་ཞབས་ཏོག་ཞུ་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་འཆར་གཞི་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི། ལགས། ལགས། ནཱ་འགོ་དཔོན་པ་སངས་ལགས་ཞུ་ད་གེ་ལགས། ད་མ་པ་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ་ལགས། ད་ཅི་ད་ཅི་མ་པ་ནཱ་ང་བཅས་ར་ལས་རིམ་མདོ་ཆེན་ཁ་ཐུག་ལས་གསུངས་གནང་སྟེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ད་ལས་ཕར་གྱི་ཅིག་ཉེན་ཁ་ཅིག་ག་དེ་སྦེ་འདུག་ལགས། ད་ས་བཅུད་དང་འབྲེལ་བའི་གི་ལགས། ད་ང་བཅས་ར་ཡང་ད་འབད་བ་ཅིན་ས་གཞི་ལག་ལེན་མ་འཐབ་པར་སྦེ་བཞག་མི་ལེ་ཤ་ར་ཡོད་པས། ད་དེ་ལས་བརྟེན་ཏེ་གིས་འདི་ཚུ་གི་གནོད་པ་ཅིག་ཡོད་ག་ལགས། ག་དེ་སྦེ་ཡོད་དེ་ཟེར་ཞུ་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཕྱི་ལས་བརྟེན་མི་གི་རྫས་ལུད་ལག་ལེན་འཐབ་མི་གི་གནས་སྟངས་མདོར་བསྡུས་ཅིག་ཞུ་བ་ཅིན་ལགས་དང་པ་ར་མ་པ་ང་བཅས་ར་རྒྱལ་ཁབ་ནང་ལུ་གནམ་ལོ་འབད་བ་ཅིན་1960་གི་རེ་རང་ནང་ལུ་སྦེ་ཏེ་ནང་འདྲེན་འབད་འབད་སྦེ་ལཱ་འབད་ཨ་ནི་ལག་ལེན་འཐབ་ནི་འགོ་བཙུགས་ནུག་པ་ལགས། ལགས། ད་རེས་ལོ་ཧ་ལམ་50་དེ་ཅིག་གི་རྒྱབ་ལས་བལྟཝ་ད་ལུ་3500་དེ་ཅིག་གི་རྩིས་མེ་ཊིག་ཊོན་ལགས། ད་ཨ་ནི་སྦེ་འབདཝ་ད་ལུ་ནང་ན་ལག་ལེན་འཐབ་མི་འདི་ཏེ་ལོ་གཅིག་བ་ལོ་གཅིག་ཡར་ཏེ་སེང་སྟེ་གིས་འགྱོ་སྟེ་ཡོད་ཟེར་ཞུ་ནི་ལགས། གནས་སྟངས་འདི་ལགས། ཏེ་ནཱ་ལས་ཕར་ད་ལོ་10གྱི་ནང་ལུ་ང་བཅས་ཀྱིས་དཔག་ཚད་བཀལ་ཏེ་བལྟཝ་ད་ལུ་ཏེ་ད་ནང་འདྲེན་འཐབ་སྟེ་ལག་ལེན་འཐབ་མི་གི་ཚད་གཞི་འདི་ཧ་ལམ་4500དེ་ཅིག་གི་རྩིས་འགྱོ་ནི་གི་དེ་སྦེ་འདུག་ཟེར་ཞུ་ནི་ལགས། སྙན་ཞུ་དང་འཁྲིལཝ་ད་ལུ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་རྫས་ལུད་ལག་ལེན་འཐབ་ནི་གི་འདི་མང་སུ་མང་སུ་འགྱོ་སྦེ་འབདཝ་ད་ལུ་ཏེ་ད་དེ་སྦེ་ཡར་སོང་པ་ཅིན་ཏེ་ཡུན་རིང་ར་རིང་པ་ཅིན་འདི་གི་ཉེན་ཁ་ཅིག་འདི་ད་ང་བཅས་ར་ས་གི་སྤུས་ཚད་མར་ཉམས་འགྱོ་ནི་གི་སྤུས་ཚད་ཀྱི་མར་ཉམས་འགྱོ་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཨིན་རུང་ད་རེས་ནངས་པ་གི་གནས་སྟངས་ནང་ལུ་བལྟ་སྟེ་འབད་བ་ཅིན་དུས་ཚོད་ང་བཅས་ཀྱིས་ཞིབ་དཔྱད་ཅིག་འབད་བལྟཝ་ད་ལུ་གནམ་མེད་ས་མེད་ཅིག་ར་གནོད་པ་འདི་མིན་འདུག་ཟེར་ཞུ་ནི་ལགས། ད་རེས་ཀྱི་ལག་ལེན་འཐབ་མི་གི་ཚད་གཞི་དང་བསྟུན་ཏེ་གིས་ཨིན་པ་ཅིན་ཏེ་ང་བཅས་ར་ནཱ་རྒྱལ་ཁབ་ནང་གི་ས་གཞི་འདི་ཚུ་ཕྱི་ལས་ནང་འདྲེན་འབད་མི་གི་ལུད་ལག་ལེན་འཐབ་སྟེ་གིས་འབད་མི་གི་ས་ཁོངས་ནང་ལུ་ད་ཞིབ་དཔྱད་རེ་འབད་བལྟཝ་ད་ལུ་ཏེ་གནམ་མེད་ས་མེད་ཀྱི་ཉེན་ཁ་ཅིག་འདི་མ་མཐོང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་མི་སེར་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ། ཏེ་ད་ཚད་འཛིན་འབད་དེ་གིས་འབད་ཞིན་ན་ཏེ་ནང་ན་ལས་ཐོན་མི་དང་ཕྱི་ལས་ཐོན་མི་གི་གཉིས་ཆ་ར་ལག་ཤེས་སྦེ་གཉིས་ཟུང་འབྲེལ་སྦེ་ལག་ལེན་འཐབ་པ་ཅིན་ཁེབ་ས་ཡང་འདི་ཆེ་བས། ཕན་ཡང་འདི་ཆེ་བས། གོ་སྐབས་ཡང་འདི་འདུག་ཟེར་སླབ་པས། ད་ཨ་ནི་གུ་གཙོ་བཏོན་ཏེ་གིས་སྦེ་འགྱོ་ནི་འདི་ཁག་ཆེ་ཞུ་ནི་ལགས། ད་ཕྱི་ཁ་ལས་ཐོན་མི་གི་ད་ལྟོ་ཚུན་ཚོད་བར་ན་ཕྱི་ལས་ཐོན་མི་གི་ལུད་ལག་ལེན་འཐབ་སྟེ་གིས་གནོད་པ་ག་ནི་ཡང་མིན་འདུག། ཏེ་ནཱ་ལས་ཕར་ད་ད་རུང་མངམ་སྦེ་ལག་ལེན་འཐབ་ད་རུང་ཁྱད་མེད་ཟེར་བའི་ལོ་རྒྱུས་མེན་པར་ཞུ་ནི་ལགས། ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་རུང་གོ་བ་ཕྱི་འགྱུར་ལེན་ནི་ཉེན་ཁ་ཡང་འདུག་ལགས། ཨ་ནི་འབདཝ་ད་ལགས་ད་ཧ་ལམ་ད་ང་བཅས་དུས་ཚོད་ཚང་ར་འགྱོ་དོ། ད་མཇུག་ར་ད་ནཱ་ལུ་གོ་སྐབས་ཅིག་སྦེ་གེ་ལགས། ད་ད་ལས་ཕར་གྱི་ད་ང་བཅས་ར་ས་གཞི་འཛིན་སྐྱོང་དང་འབྲེལ་བའི་ང་བཅས་ར་ས་བཅུད་འདི་ཚུ་ཡར་བཏང་ནི་དོན་ལས་མ་འོངས་འཆར་གཞི་ཅིག་ག་ཅི་ཡོད་ག། ད་ངེའི་དྲི་བ་ནང་མ་ཚུདཔ་འདི་གསུང་ནི་རེ་ཡོད་པ་ཅིན་ལགས། ད་མ་འོངས་པ་གི་ནང་ལུ་འདི་བདག་སྐྱེད་འདི་ང་ད་ཅི་ལས་ཞུ་ཡི་ལགས། ད་གཙོ་བོ་ར་ད་མི་སེར་ལུ་གོ་བརྡ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ལོ་དུས་ཅི་ལས་འགོ་བཙུགས་ཏེ་གནམ་ལོ་2030ཚུན་ཚོད་ཀྱི་དོན་ལས་ང་བཅས་ཀྱི་རྒྱལ་ཡོངས་ལུད་ཀྱི་ཐབས་ལམ་དང་ཏེ་ལས་སྣ་ཟེར་ཅིག་བཟོ་སྟེ་ཡོད་ལགས། ཨ་ནཱ་ལུ་ཏེ་ཐབས་ཤེས་གནས་སྐབས་ཡོདཔ་ཅིག་ཁག་དྲུག་དེ་ཅིག་བཏོན་ཏེ་ད་ཨ་ནི་ར་ལག་ལེན་ལེགས་ཤོམ་སྦེ་འཐབ་ཡར་སོང་པ་ཅིན་ཏེ་ང་བཅས་ས་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཚུ་ཏེ་ལེགས་ཤོམ་སྦེ་ར་ཏེ་སེལ་ཚུགས་པའི་གོ་སྐབས་འདི་ནང་ལུ་མཇལཝ་ཨིན་མས་ལགས། ཏེ་གཅིག་འདི་ད་ང་བཅས་ས་བརྟག་དཔྱད་འབད་ནི་གི་ནང་ལུ་ཏེ་འཕྲུལ་ཆས་དེང་སང་གི་འཕྲུལ་ཆས་འདི་ཚུ་མཁོ་སྒྲུབ་འབད་དེ་སྦེ་ཏེ་ག་དེ་མང་མང་ཅིག་ཏེ་རྒེད་འོག་ནང་ལས་ཕར་བཀྲམ་སྤེལ་འབད་དེ་སྦེ་དེ་སྦེ་འབད་ནི་གི་འཆར་གཞི་ཡོད་ལགས། ཏེ་མཇུག་ཅིག་ལགས་ཨ་ནི་ད་ཅི་ནཱ་དྲི་བ་ནང་མ་ཚུད་མི་གི་ཅིག་ད་ཨ་ནི་ཁག་ཆེ་བ་ཅིག་ད་མི་སེར་སྤྱིར་བཏང་གི་ནང་ལུ་མཁྱེན་དགོཔ་འདི་ད་ང་བཅས་ཨ་ནི་ཞུ་དགོཔ་འདི་ཁག་ཆེ་ཟེར་མནོ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་ཁུངས་དང་ལྷན་ཁག་དེ་ལས་ང་བཅས་མར་ཡིག་ཚང་ནང་ལུ་ཞུ་བ་ལེ་ཤ་ར་ལྷོད་དེ་ལགས། ད་ཨ་ནི་ང་བཅས་རང་བཞིན་གྱི་ལུད་འདི་ཕྱི་ཁ་ལས་ནང་འདྲེན་འབད་ནི་ཟེར་མི་ལེ་ཤ་ར་ཐོནམ་མས་ལགས། ཏེ་ང་བཅས་ར་ནང་འཁོད་ཀྱི་མི་རྐྱངམ་ཅིག་མེན་པར་ཞིན་ན་ཕྱི་ཁ་ལས་རོགས་མར་རང་བཞིན་གྱི་ལུད་བཟོ་མི་ཆ་ཁྱབ་ཀྱིས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་མར་ལས་ཕྱིར་ཚོང་འཐབ་དགོ་པས་ཟེར། ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཨ་ནཱ་གི་ད་ང་བཅས་ར་གི་ཁྲིམས་ལུགས་དང་སྲིད་བྱུས་ཀྱི་ཁ་ཐུག་ལས་ཏེ་བཀག་འཛིན་ཨ་ནི་འབད་དེ་ཡོད་ལགས། ད་འདི་འབད་དགོ་པའི་ཁུངས་འདི་ཏེ་ང་བཅས་ར་ད་ས་ཟེར་མི་འདི་ཏེ་ས་ནང་ལུ་མིག་གིས་མཐོང་མི་གི་འབུཔ་དང་མ་མཐོང་མི་གི་འབུཔ་ཏེ་ས་ཡ་ས་ཡ་སྦེ་འདི་ནང་ལུ་འདུག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཕྱི་ཁ་ལས་ད་ཨ་ནི་ཏེ་ཕན་མ་ཐོགས་མི་གི་ཉེན་ཁ་ཆེ་བའི་གི་ཏེ་ཨ་ནི་ཕྲ་འབུཔ་འདི་ཚུ་ཏེ་མའི་ཀོ་རོ་ཨོར་ག་ནི་ཛིམ་ཟེར་སླབ་ཨིན་མས། ད་ཨ་ནི་འདི་ཚུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་མི་འབད་ནི་དང་དེ་ལས་འདི་ཚུ་ཕར་དར་ཁྱབ་མི་བཏང་ནི་གི་ཕྱིར་དུ་སྦེ་ད་ཨ་ནི་འདི་ཚུ་ཁྲིམས་ལུགས་ཀྱི་ཐོག་ལས་སྦེ་དེ་སྦེ་ད་ལྟོ་བཀག་འཛིན་འབད་དེ་ར་ཡོད། ཏེ་ད་ལས་ཕར་ཐབས་ཅིག་ཏེ་ང་བཅས་བཀག་འཛིན་འདི་ད་ང་བཅས་ར་མར་ད་བརྟག་དཔྱད་ཁང་གསརཔ་ཅིག་ད་མཁོ་སྤྲོད་ཨ་ཅི་རོ་ནི་ད་གྲུབ་ཚར་ཡི་ལགས། ད་ཨ་ནི་ང་བཅས་ར་ལེགས་ཤོམ་སྦེ་གྲུབ་ཚར། དེ་ལས་འདི་ནང་ལུ་ཅ་ཆས་འདི་ཚུ་ག་ར་བཙུགས་ཚར་བའི་སྒང་ལས་ཏེ་ང་བཅས་ར་གི་ད་འདི་ནང་ལུ་ད་མར་ཕྱི་ཁ་ལས་ནང་འདྲེན་འབད་མི་གི་ལུད་འདི་ཚུ་ནང་ལུ་འབུཔ་གནོད་པ་ཡོད་མི་འབུཔ་འདུག་ག་མིན་འདུག་ག་ཏེ་ང་བཅས་བརྟག་དཔྱད་ལེགས་ཤོམ་སྦེ་འབད་ཚུགས་པའི་སྒང་ལས་ཏེ་ང་བཅས་ར་ཕྱི་ཁ་ལས་ཏེ་ནང་འདྲེན་འདི་ཚུ་འབད་ཚུགས་ནི་གོ་སྐབས་འདུག། ད་ལྟོ་གནས་སྐབས་ཅིག་ད་ཏེ་རུང་ཁྲིམས་ལུགས་དང་འཁྲིལ་ཏེ་ར་འབད་རུང་ཏེ་ད་ནང་འདྲེན་འབད་མ་ཆོགཔ་སྦེ་འདུག། ད་ཨ་ནི་ཏེ་ང་བཅས་ར་སྤྱིར་བཏང་མི་སེར་གྱིས་ད་ཨ་ནི་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་སྦེ་ཏེ་ཨ་ནི་ག་དེ་དྲག་དྲག་ཅིག་ད་ཨ་ནི་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ལུ་ང་བཅས་ར་ད་རྒྱལ་ཡོངས་ཀྱི་ཏེ་སྲུང་སྐྱོབ་ཟེར་རུང་འདྲ་ཏེ་ང་བཅས་ར་ད་སོ་ནམ་གྱི་བཟའ་འཐུང་སྲུང་སྐྱོབ་ཀྱི་ཐད་ཁར་འབད་དེ་ར་འབད་རུང་ད་ཨ་ནི་ཚུ་གནམ་མེད་ས་མེད་ཉེན་ཁ་ཆེཝ་ཡོད་པ་ལས་བརྟེན་ཏེ་སྦེ་ད་ཨ་ནི་ཚུ་ག་དེ་ཨ་ནི་འཛེམ་ཚུགས་ཚུགས་ཅིག་ཏེ་ནང་འདྲེན་འབད་ནི་འདི་འཛེམ་གནང་ཟེར་ཏེ་ང་བཅས་ཁ་ཐུག་ལས་ཏེ་གལ་ཆེན་གྱི་སྦེ་ད་ལྟོ་ནཱ་བཅའ་ཁྲིམས་དང་ཏེ་སྒྲིག་གཞི་ནང་ལུ་ག་དེ་སྦེ་ཚུད་དེ་ག་ཏེ་གསལ་ཏོག་ཏོ་སྦེ་གསུང་ནི་དུས་ཚོད་མིན་ནུག་ལགས། ལགས། ཏེ་གཙོ་བོ་ར་ཏེ་བཀག་ཆ་ཡོད་པའི་གི་སྐོར་ལས་ཏེ་འདི་ག་ར་གིས་མཁྱེན་ཏེ་སྦེ་ཏེ་ཕྱག་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་ཚུ་ལོག་ཤུལ་ལས་ང་བཅས་གོ་སྐབས་ཅིག་ཐོབ་པ་ཅིན་ལོག་སྟེ་གོ་སྐབས་ཕུལ་གེ་ཟེར་ཞུ་ནི་ལགས། ལགས་ད་ང་བཅས་ལས་རིམ་ཕུལ་ནི་དུས་ཚོད་དེ་ཅིག་སྦེ་ཚང་མས་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་ང་བཅས་ར་ནཱ་འགོ་དཔོན་གཉིས་ཀྱིས་ཞུ་དོ་བཟུམ་སྦེ་ཏེ་ས་གཞི་འདི་ག་དེམ་ཅིག་ཁག་ཆེ་ན་དེ་འབདཝ་ལས་ང་བཅས་ར་འབྲུག་མི་སེར་ག་ར་ང་བཅས་ར་མ་འོངས་ན་གཞོན་གྱི་དོན་ལུ་ང་བཅས་ར་བུ་བརྒྱུད་ཀྱི་དོན་ལུ་ས་གཞི་འདི་ག་ར་གིས་ཏེ་ཐུགས་ཁར་བསྣམས་ཏེ་ར་ད་འཐབ་ནི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981 དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450 འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386 དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ཡང་ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་གནམ་མེད་ས་མེད་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་བཀའ་དྲིན་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་4 པའི་ཚེས་13ལས་15 ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50 ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15 ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་ཆའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6 པའི་སྤྱི་ཚེས་1 ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གི་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇ་གི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པ་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རི་རི་དང་སྨན་ཆུ་བང་ས་ལུ་འཁྱིད་ནི་ དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་59445G་SR981དང་ཁྲ་མང་55145G་SR983 དེ་ལས་ཁྲ་མང་55_45G་SR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་གནམ་མེད་ས་མེད་ཨ་ནི་སྲིད་དྲགས་དྲགས་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་བཞི་པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་ཆའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ཡོད་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇག་གི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པ་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་ཐོ་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་1753-0965ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་ཚོགས་ཀྱིས་སློབ་དཔོན་གྱིས་ད་རིས་ལས་དར་དཀར་ན་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན། རྒྱ་གར་རཱ་ཇ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡན་ཀ་ར་ཏེ་གི་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ད་རིས་ལས་དར་དཀར་ན་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་སྨོན་ལམ་ཆེན་མོ་དེ་ཡང་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་དོ་ཡོདཔ་ད་དེ་ཁར་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་མས། བདུན་ཕྲག་གཅིག་གི་སྨོན་ལམ་ཆེན་མོ་དེ་ཡང་གཟའ་ཟླཝ་གི་ཚེ་གྲོལ་གནང་ནི་གི་ལས་རིམ་འདུག། ཏེ་དར་དཀར་ན་གི་སྨོན་ལམ་ཆེན་མོ་དེ་སྤྱི་ལོ་2011ལུ་སྐྱབས་རྗེ་རིན་པོ་ཆེ་གིས་གཞི་བཙུགས་གནང་གནངམ་ཨིན་མས། རྒྱལ་ཁབ་ནང་ལུ་ན་ཧིང་སྨྱོ་རྫས་དང་འབྲེལ་བའི་གི་གནད་དོན་ནང་ལུ་ན་གཞོན་700ལྷགཔ་ཅིག་བཟུང་མི་དེ་ཧེ་མའི་ལོ་ལྔ་གི་ནང་འཁོད་ལུ་མཐོ་ཤོས་ཅིག་ཨིན་མི་དང་བསྟུན་དཀའ་ངལ་དེ་སེལ་ནི་གི་དོན་ལས་ཐབས་ལམ་བཏོན་དགོཔ་དེ་ཁག་ཆེཝ་སྦེ་ཐོན་ཏེ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་ན་གཞོན་ཚུ་ལུ་སྨྱོ་རྫས་དེ་ཚུ་ལག་ལེན་འཐབ་པའི་སྐབས་སྟབས་མ་བདེཝ་དང་ཉེན་ཁ་ཚུ་ཡོད་པའི་སྐོར་ལས་གོ་བརྡ་སྤེལ་ནི་དེ་ཨིན་མས། ཏེ་དེ་གིས་སྦེ་སྤྱི་མཐུན་ཕན་བདེ་ཚོགས་པ་གིས་ད་རེས་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་སྨྱོ་རྫས་དང་འབྲེལ་བའི་གོ་བརྡ་ཚུ་སྤེལ་བའི་བསྒང་ར་ཡོདཔ་ད་དེ་ཡང་རྫོང་ཁག་གི་ས་མཚམས་དེ་ཚུ་རྒྱ་གར་གྱི་ཁྲོམ་ཚུ་དང་འབྱེད་དེ་ཡོདཔ་ལས་སྨྱོ་རྫས་ནག་ཚོང་འཐབ་ནི་གི་ནང་ལུ་ཉེན་ཁ་ཡོད་ནི་དེ་གིས་ཨིན་མས། སྤྱི་མཐུན་ཕན་བདེ་ཚོགས་པ་གིས་Yes We Care ཟེར་མི་བརྗོད་དོན་འདི་གི་ཐོག་ལུ་གོ་བརྡའི་ལས་རིམ་དེ་ཡང་གཟའ་སྤེནམ་གི་ཚེ་ལས་བསམ་གྲུབ་ལྗོངས་མཁར་འབྲིང་རིམ་སློབ་གྲྭ་གོང་མ་དང་བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་ལས་སྦེ་འགོ་བཙུགས་ནུག། ཏེ་རྫོང་ཁག་དེ་ནང་གོ་བ་བརྡ་སྤྲོད་ཀྱི་ལས་རིམ་དེ་ཡང་ཟླ་ངོ་གཅིག་གི་རིང་འགོ་འདྲེན་འཐབ་ནི་ཨིན་མས། ལས་རིམ་དེ་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཕམ་དང་སློབ་དཔོན་དེ་ལས་མི་སྡེའི་འཐུས་མི་དང་གཞུང་གི་འགོ་དཔོན་དེ་བཟུམ་སྦེ་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ནང་ལས་ཕར་ཏེ་ཨ་ལུ་གི་ཕམ་ཚོང་དཔོན་ག་ར་ཡོད་སར་འགྱོ་སྟེ་སྦེ་ཏེ་ད་ང་བཅས་ཀྱིས་ད་རེས་ཀྱི་གོ་བ་བརྡ་སྤྲོད་དེ་ཕུལ། ཕུལཝ་ད་གཅིག་ཁར་སྦེ་ཏེ་ང་བཅས་ཀྱིས་ཁོང་གི་རྒྱབ་སྐྱོར་འཚོལ་དོ་བཟུམ་ཅིག་ཨིན་ཟེར་ལགས། ཏེ་རྒྱབ་སྐྱོར་འཚོལ་དོ་བཟུམ་ཅིག་ཨིན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཁོང་གིས་ང་བཅས་ཀྱིས་ད་གཅིག་ཁར་མཉམ་རུབ་ཀྱི་ཐོག་ལས་སྤྱི་རུབ་ཀྱི་ཐོག་ལས་ཏེ་ད་ ཏེ་མི་སྡེ་གི་ཞབས་ཏོག་དེ་ལས་ང་བཅས་ར་ཁྲིམས་དེ་ལས་ང་བཅས་ར་གི་ཏེ་ད་དེ་དང་འབྲེལ་བའི་དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་ཏེ་ཅི་རུབ་སྦེ་འབད་དགོ་ཟེར། ད་རུང་ལས་རིམ་འདི་གིས་སྨྱོ་རྫས་ལག་ལེན་འཐབ་མི་ལས་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བརྡ་ཚུ་སྤེལ་ཏེ་སྨྱོ་རྫས་སྤྱོད་དགོ་པའི་རྒྱུ་རྐྱེན་དང་རྩུབ་སྤྱོད་དེ་ལས་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཚུ་སེལ་ནི་ནང་ཐབས་ལམ་ཚུ་སྟོན་ནི་ཨིན་མས། ན་གཞོན་ཚུ་གིས་སྨྱོ་རྫས་ལག་ལེན་འཐབ་མི་དེ་ཡང་བཟའ་ཚང་གི་དཀའ་ངལ་དང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ན་གཞོན་ལ་ལུ་ཅིག་གིས་སྨྱོ་རྫས་སྤྱོད་ནི་དེ་དཔའ་ཉམས་ཏོག་ཏོ་སྦེ་ཡང་མཐོང་དོ་ཡོདཔ་ཨིན་མས། དེ་ལས་ལ་ལུ་ཅིག་གི་དོན་ལས་སྨྱོ་རྫས་ནག་ཚོང་འཐབ་ནི་དེ་འོས་འབབ་ཀྱི་གཞི་ཅིག་སྦེ་ཚོར་དོ་ཡོདཔ་ལས་ཁྲིམས་ལུགས་སྒྲིང་སྒྲི་ཅིག་དགོཔ་དེ་ཁག་ཆེ་བས་ཟེར་མནོཝ་མས། Sellers. And because of that, I think there needs to be strict laws. དང་པ་ར་ང་བཅས་རའི་ཕམ་སྤུན་ཆ་ཚུ་གིས་ཏེ་ལེགས་ཤོམ་འབད་མ་བཏུབ་ད་ལུ་ཏེ་རང་སེམས་ཤི། ཏེ་ལ་ལུ་གིས་ཏེ་རང་གི་ལཱ་དང་བྱ་བ་ཚུ་ལེགས་ཤོམ་མ་འགྱོཝ་ད་ལུ་ཏེ་སྨྱོ་རྫས་ལུ་ལོངས་སྤྱོད་མས་ཟེར་ཞུ་ནི་ཨིན་ལགས། སྤྱི་ཚོགས་ཀྱིས་ཏེ་ཁོང་ལུ་དམའ་ཕབ་མ་རྐྱབ་པར་སྦེ་ཏེ་རོགས་ལུ་ཞེན་པ་ལོག་སྟེ་མ་འབད་བར་སྦེ་ཏེ་ང་བཅས་ཚུ་གིས་ཁོང་ལུ་ཏེ་རྒྱབ་སྐྱོར་ཐེབས་ཅིག་ར་འབད་དགོཔ་འདུག་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ཚུ་གིས་ཁོང་ལུ་གོ་མི་ཆོད་ཟེར་མ་སླབ་པར་ཏེ་ང་བཅས་ཚུ་གིས་ཁོང་ལུ་ཧེང་སྐལ་སྦེ་ར་ཏེ་རྩིས་ཞུ་བཀལ་སྦེ་ཏེ་ང་བཅས་ཀྱིས་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་ཆ་རོགས་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ལས་རིམ་འདི་གིས་སློབ་ཕྲུག་དང་སློབ་དཔོན་དེ་ལས་ཚོང་ལཱ་འབད་མི་ཚུ་རྩིས་ཏེ་མི་5000་དེ་ཅིག་ལུ་གོ་བརྡ་ཚུ་སྤེལ་ཚར་ཏེ་འདུག། ཏེ་སྤྱི་མཐུན་ཕན་བདེ་ཚོགས་པ་གིས་གོ་བརྡའི་ལས་རིམ་ཚུ་གིས་མ་དོ་བར་ན་གཞོན་དང་འབྲེལ་བའི་དཀའ་ངལ་ཚུ་སེལ་ནི་ནང་ལམ་སྟོན་དང་སྔོན་འགོག་གི་ཐབས་ལམ་ཚུ་སྟོན་ནི་ནང་ཡང་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། སྤུ་ན་ཁའི་ཁྲིམས་སྲུང་འགག་པ་གིས་གཟའ་སྤེནམ་གི་ཚེ་ཕོ་སྐྱེས་ཅིག་ལས་བརྡ་དོན་ཐོབ་པའི་གི་ཤུལ་ལུ་སྤུ་ན་ཁ་སྨན་ཁང་གི་འོག་ལུ་མོ་ཆུ་ནང་ལས་ཕོ་སྐྱེས་ཅིག་གི་ཕུངམ་བཏོན་ཡོདཔ་ཨིན་མས། ཏེ་སྨན་ཁང་གི་ཐོ་བཀོད་ནང་ལུ་ཞིབ་དཔྱད་འབད་བའི་སྐབས་ཕུངམ་འདི་སྐྱེས་ལོ་36ལང་མི་ཕོ་སྐྱེས་ཅིག་གི་ཨིནམ་སྦེ་ཧ་གོ་ནུག། ཨིན་རུང་ཚེ་འདས་འདི་གཡུས་ག་ཏེ་ལས་ཨིན་ན་ཤེས་མ་ཚུགས་པས། ཏེ་ཁྲིམས་སྲུང་དང་འཁྲིལཝ་ད་ལུ་ཚེ་འདས་འདི་བདུན་ཕྲག་དག་པ་ཅིག་གི་ཧེ་མ་གུངམ་དཀར་མོ་ལུ་ལམ་གྱི་ཟུར་ཁར་མགུ་ཏོ་ཁ་ལུ་རྨ་ཅིག་བཏོན་ཏེ་ཡོདཔ་སྦེ་མཐོང་བའི་གི་ཤུལ་ལུ་སྤུ་ན་ཁ་སྨན་ཁང་ནང་ལུ་བསྐྱལ་ནུག་ཟེར་ཨིན་མས། ཨིན་རུང་སྨན་བཅོས་འབད་བའི་ཤུལ་ལུ་དེ་ཚེ་ར་སྨན་ཁང་ནང་ལས་བཏང་ཡོདཔ་ཨིན་མས། ཏེ་དེ་གི་ཤུལ་ལས་ཕོ་སྐྱེས་དེ་གི་སྐོར་ལས་ལོ་རྒྱུས་ག་ནི་ཡང་མ་གོ་བས། ཏེ་ཕོ་སྐྱེས་དེ་གི་ཕུངམ་འདི་ད་ལྟོ་ཡང་སྨན་ཁང་གི་རོ་ཁ་ནང་ལུ་ར་ཡོདཔ་ཨིན་མས། ཆུ་ཁ་རྫོང་ཁག་ནང་ལུ་རྩི་མ་ཤམ་ཁྲོམ་འདི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་དང་གཅིག་ཁར་མཐུད་མི་ལམ་འདི་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ལུ་ཀི་ལོ་མི་ཊར་4འབད་མི་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་སྦེ་ད་རེས་ཧ་ཀ་ཧོ་ཀ་ལེ་ཤ་ཐོན་ནི་མ་ཚད་རྩི་ནག་ཚུ་ཡང་འབོ་འགྱོ་དོ་ཡོདཔ་ཨིན་མས། ཨིན་རུང་དུས་ཅི་སྤྱི་ཟླ་7པའི་གི་ནང་ལས་ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ཆུ་ཁ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནི་སྦེ་ཡོདཔ་ལས་ལམ་འདི་ཉམས་བཅོས་འབད་ནི་གི་ལཱ་འགོ་ཚུགས་ཡོདཔ་ཨིན་མས། ཧེ་མ་ལམ་འདི་ཆུ་ཁ་གློག་མེ་ལས་འགུལ་གྱི་འགོ་དཔོན་ཚུ་རྐྱངམ་ཅིག་གིས་ལག་ལེན་འཐབ་ཡོད་རུང་ཆུ་ཁ་དང་འདམ་ཆུ་གི་བར་ན་འཕྲང་ལམ་ཅིག་བསལ་བའི་ཤུལ་ད་རེས་ལམ་འདི་རྩི་མ་ཤམ་ཁྲོམ་དང་སྦོ་ལོགས་ཁར་ཡོད་པའི་རྒེད་འོག་ཚུ་དེ་ལས་རྫོང་ཁག་བདག་སྐྱོང་དང་ཁྲིམས་ཁང་གི་འགོ་དཔོན་ཚུ་གིས་ལག་ལེན་འཐབ་ཨིན་མས། ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ལོ་བཅུ་ཕྲག་དག་པ་ཅིག་གི་ཧེ་མ་བསལ་ནུག། ཏེ་ལོ་དག་པ་ཅིག་གི་ཧེ་མ་ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ཉམས་བཅོས་འབད་ཡོད་རུང་དེ་གི་ཤུལ་ལས་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ར་ཡོདཔ་ཨིན་མས། ཧེ་མ་འབདན་ཏེ་རུང་ལམ་མ་ལ་ཉ་ལ་ཁ་འབད་ནི་འདི་གིས་ཏེ་མ་གི་ལམ་འདི་གནམ་མེད་ས་མེད་ཅིག་རུང་ང་བཅས་ལུ་ཁག་ཆེཝ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འབད་ས་ལས་མེན་རོཌ་འདི་མ་ལ་བ་ཡར་སོང་། ཏེ་ང་བཅས་འགྲུལ་རྟ་འདི་པུ་ར་ནཱ་ལས་རྐྱབ་དགོ་འདི་ལམ་འདི་གིས་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ཟེར་ཞུ་དོ། ཏེ་དེ་ལམ་འདི་གིས་ང་བཅས་ནཱ་ལུ་ཕན་པ་ག་དེ་ཡོད་ཟེར་བ་ཅིན་ཏེ་ང་བཅས་ཡར་སྐྱབས་ཆ་སྐྱེལ་འོང་། ཡར་གོང་ཁ་གློག་མེ་ཁ་བུ་ན་ཁ་ཏེ་ང་བཅས་ནཱ་ཆུ་ཁ་རྫོང་ཁག་གི་སི་ཀུལ་གྱི་ཕོརམ་འདི་ཚུ་ག་ཡང་ནཱ་ལས་འགྲུལ་ལམ་འཐབ་དགོ་ལགས། ད་འདི་གིས་ཏེ་ལམ་འདི་ཏེ་གནམ་མེད་ས་མེད་ཧོ་ཁ་ཐོན་ཡོད་པས་ཏེ། འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད་ལགས། ད་གནམ་བྱཱར་གྱི་མེད་པར་གནམ་མེད་ས་མེད་ཅིག་ཐལ་སོ་མེད། མར་ལས་ཡར་གནམ་བྱཱར་ལུ་མ་པ་ལས་ག་རི་མི་ཐལ་ལགས། ད་ག་ཅི་ཟེར་བ་ཅིན་མར་ལས་མར་ག་རི་ལམ་རེ་ཆད། བི་ལོག་རེ་འགྱོ་འབདཝ་ད་གཞུང་ལམ་འདི་ག་ཡང་ནཱ་ལས་མར་འབྲེལ་བ་འཐབ་དགོ་ནི་འདི་གིས་ལམ་གནམ་མེད་ས་མེད་མེདཔ་རྐྱབ། ཏེ་བྱཱར་གྱི་མེད་པར་ག་རི་ལམ་འདི་མ་ཐལ་བར་ཨ་ནི་སྦེ་ཡོད། ཏེ་འདི་ཧེ་མ་འབད་བ་ཅིན་རུང་CHPCགིས་བཟོ་ཡི། ཏེ་ད་རེས་ནངས་པ་CHPCརུང་ཡིག་ཚང་མར་སྤོ་ཡར་སོང་སྦེ་སྦེ་ཏེ་རུང་མར་ལས་མར་འཕྲང་ལམ་ད་ཡར་སོང་། ཏེ་ནཱ་ལས་མར་བཟོ་མི་ག་ཡང་མེད་པར་ཨ་ནི་སྦེ་ཆུ་ཁ་རྐྱབ་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ཨིན། ལམ་འདི་གནམ་མེད་ས་མེད་ཧ་ཀ་ཧོ་ཀ་མང་སུ་ཅིག་མས་ལགས། ལམ་ག་ཅི་སླབ་པ་ཅིན་ཆུ་ཁ་རྐྱབ་མ་བཏུབ་ཨིན་ན་མ་པ་ལས་ར་རྐྱབ་ནི་མེདཔ་ཨིན་ན་འདི་མི་ཤེས་པས་ལགས། ཏེ་ལམ་འདི་ང་བཅས་ཡར་ཨ་ནི་ག་རི་ཁུ་ཆ་འབག་སྦེ་འགྱོ་སྟེ་འདི་ཏེ་གནམ་མེད་ས་མེད་ཉེན་ཁ་འདུག་ཟེར་སླབ་ནི། ག་རི་ལུ་འདི་ཏེ་ཨ་ནཱ་ལས་ཀྱི་ལམ་འདི་འོངམ་ད་འདི་ནཱ་གི་ཀི་ལོ་མི་ཊར་2དེ་ཅིག་འགྱོ་འགྱོ་གི་ཐིམ་ཕུག་ལས་རྩི་མ་ཤམ་ལྷོད་ལྷོདཔ་བཟུམ་ཅིག་གི་ལམ་ནི་གི་མེདཔ་བཏངམ་མས་ལགས། རྫོང་ཁག་བདག་སྐྱོང་ལས་འགོ་དཔོན་ཚུ་དང་འཁྲིལ་བ་ཅིན་ཧེ་མ་ཚར་གཅིག་ལམ་འདི་རྫོང་ཁག་གིས་རྩིས་ལེན་ནི་གི་དཔའ་བཅམ་ཡོད་རུང་དོན་དག་ལེ་ཤ་ཅིག་ལུ་བརྟེན་འབད་མ་ཚུགས་ཟེར་བཤད་ཅི། ཏེ་དོན་དག་ཚུ་གི་གྲས་ལས་གཅིག་འདི་དེ་སྒང་ལམ་འདི་ཆུ་ཁ་གློག་མེ་ལས་འཛིན་གྱིས་འཛིན་སྐྱོང་འཐབ་སྟེ་ཡོདཔ་ལས་རྫོང་ཁག་བདག་སྐྱོང་གིས་ཉམས་བཅོས་ཀྱི་ལཱ་ཚུ་འབད་མ་ཚུགསཔ་ཨིན་མས། ཨིན་རུང་དུས་ཅི་སྤྱི་ཟླ་བདུན་པའི་ནང་ལས་ལམ་འདི་རྫོང་ཁག་བདག་སྐྱོང་གིས་རྩིས་ལེན་ནི་ཨིནམ་མ་ཚད་ལམ་རྩི་ནག་བཏང་ནི་འདི་འཆར་གཞི་ནང་ལུ་ཡང་བཙུགས་ཏེ་ཡོདཔ་ལས་མི་ཚུ་གིས་ཡང་ལམ་ཧུམ་ཆི་ཆི་བདའ་སྟེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ད་རེས་ཕུན་ཚོགས་གླིང་ལུ་སྦེ་ད་རུང་ར་ཚོགས་པའི་གི་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་ཁོང་འདེམས་ངོ་ཚུ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་གི་ནང་ལུ་ཆུ་ཁ་དང་བསམ་རྩེ་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། ཏེ་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་34གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྐྱེས་ལོ་37ལང་མི་དམ་ཆོས་རྒྱལ་མཚན་འདི་ཆུ་ཁ་རྫོང་ཁག་ཕུན་ཚོགས་གླིང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ད་ཁོ་གིས་ཐའི་ལེནཌ་ལུ་ཡོད་པའི་སི་ཊེམ་ཕོརཌ་རྒྱལ་སྤྱིའི་གཙུག་ལག་སློབ་སྡེ་ནང་ལས་ཚོང་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཏེ་ཁོ་ལུ་ལས་སྡེ་མ་འདྲཝ་ཚུ་ནང་ལོ་ངོ་10ལྷགཔ་ཅིག་གི་རིང་ལཱ་འབད་ཡོད་པའི་ཉམས་མྱོང་ཡོདཔ་མ་ཚད་སྤྱི་ལོ་2018དང་2023ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན་མས། དེ་བཟུམ་སྦེ་ཏིརཐ་མཱན་རའི་གིས་བསམ་རྩེ་རྫོང་ཁག་རྡོ་ཕུག་ཅན་རྟ་སྡིངས་འདེམས་ཁོངས་ནང་ལས་དོ་འགྲན་འབད་ནི་ཨིནམ་ད་ཁོ་གིས་བསམ་རྩེ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ཏེ་སྐྱེས་ལོ་36ལང་མི་ཏིརཐ་མཱན་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་གཙུག་ལག་གཞི་རིམ་གྱི་ཤེས་ཚད་ཡོདཔ་ཨིན་མས། དེ་ལས་འབྲུག་མཐུན་འབྲེལ་ཚོགས་པ་གིས་སུ་བྷཱཤ་ཤར་མ་འདི་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། ཏེ་སྐྱེས་ལོ་39ལང་མི་སུ་བྷཱཤ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་ནང་ལས་ཚོང་འབྲེལ་འཛིན་སྐྱོང་ནང་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལས་སྡེ་ཁག་ཚུ་ནང་ལཱ་འབད་ཡོདཔ་མ་ཚད་སྤྱི་ལོ་2023ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན་མས། ཏེ་འབྲུག་མཐུན་འབྲེལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱ་གར་རཱ་ཇཱ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡཱན་ཀ་ར་ཏེ་གི་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། ཏེ་བདུན་ཕྲག་ངལ་གསོའི་སྐབས་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་འབྲུག་པའི་ཀ་ར་ཏེ་རྐྱབ་མི་དགུ་གིས་གྲལ་ཁར་གཏོགས་ས་ལས་ཁོང་བདུན་གྱིས་རྟགས་མ་ཚུ་ཐོབ་སྟེ་ཡོདཔ་ཨིན་མས། དེ་ཡང་པ་སངས་སྟོབས་རྒྱས་ཀྱིས་གསེར་གྱི་རྟགས་མ་ཐོབ་སྟེ་ཡོདཔ་ད་པདྨ་རྡོ་རྗེ་དང་བདེ་སྐྱིད་ལྷ་འཛོམས་དེ་ལས་བསོད་ནམས་སངས་རྒྱས་ཆོས་སྒྲོན་གྱིས་ཁོང་རའི་དབྱེ་ཁག་ནང་ལས་དངུལ་གྱི་རྟགས་མ་རེ་ཐོབ་ནུག། དེ་བཟུམ་སྦེ་པ་སངས་དབང་ཕྱུག་དང་རིན་ཆེན་རྒྱ་མཚོ་དེ་ལས་ཀརྨ་རྟ་མགྲིན་དཔལམོ་ཚུ་གིས་ལི་གི་རྟགས་མ་རེ་ཐོབ་ཡོདཔ་ཨིན་མས། ཏེ་ལོ་ལྟར་གྱི་འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་དེ་ལས་བང་ལ་དེཤ་དང་བལ་པོ་དེ་བཟུམ་སྦེ་མ་ལེ་ཤི་ཡ་རྒྱལ་ཁབ་ཚུ་ནང་ལས་ལུས་རྩལཔ་150གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ད་རིས་ལས་དར་དཀར་ན་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན། རྒྱ་གར་རཱ་ཇཱ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡཱན་ཀ་ར་ཏེ་གི་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་4པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་ཤུན་པའི་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་འགྱོ་དོ་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་འགྱོ་དོ་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དུས་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་59445GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་ར་གིས་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་ར་གིས་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་གནམ་མེད་ས་མེད་ས་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་བཞི་པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་ཆའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇག་གིས་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིན་པ་ཅིན་ལམ་དང་ཆུ་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་ལྟོ་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལམ་གྱི་གནད་དོན་གུ་ལུ་གྲོས་བསྡུར་འབད་ནི། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ཆུ་གི་སྐོར་ལས་གྲོས་བསྡུར་འབད་ནི་ཨིན་ཟེར། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་མི་རྗེ་རྡོ་རྗེ་ཚེ་རིང་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་གིས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་ད་རེས་གཞུང་དང་འབྲེལ་བའི་ལས་སྡེ་ཚུ་གིས་ང་བཅས་ར་སྣུམ་འཁོར་གྱི་ལམ་འདི་ཚུ་བཟོ་སྐྲུན་གསརཔ་སྦེ་འབད་ནི་འབད་རུང་འདྲ། ཉམས་བཅོས་ཀྱི་ལཱ་འབད་དེ་འབད་སོ་ཅི་རུང་འདྲ། དུས་ཚོད་གནམ་མེད་ས་མེད་ཡུན་འགྱངས་སྦེ་ལུསཔ་ལས་བརྟེན་ཏེ་གི་སྦེ་མི་སྡེ་ནང་ལུ་བརྡབ་གསིག་ཅིག་དེ་ལས་བརྟེན་ཏེ་གི་སྦེ་བྱུང་སྟེ་འདུག་ཟེར། ཨ་ནི་འབདཝ་ད་ད་རེས་གཞུང་དང་ལྷན་ཁག་གི་ཁ་ཐུག་ལས་ཐབས་ཤེས་གསརཔ་ཅིག་བཏོན་ཏེ་གི་སྦེ་དཀའ་ངལ་འདི་ཚུ་སེལ་ནི་དང་སྟབས་མ་བདེཝ་འདི་ཚུ་དུས་ཚོད་དང་བསྟུན་ཏེ་གི་སྦེ་སེལ་ཚུགས་པའི་གི་ཐབས་ལམ་གསརཔ་ཅིག་གནས་སྐབས་གསརཔ་ཅིག་ག་ཅི་བཏོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་དངོས་མཐོང་སྦེ་གཟིགས་བཞུགས་མི་ཏེ་ག་ར་ལུ་ཏེ་ཕྱི་རུ་འདི་ལས་ཞུ་ཡི་ལགས། ཏེ་འདི་དང་གཅིག་ཁར་ལུ་ཏེ་ད་རིས་ནཱ་གི་ཏེ་ཨ་ནི་བཟུམ་གྱི་ཏེ་གོ་སྐབས་བཟང་པོ་ཅིག་ཏེ་ང་བཅས་རའི་ཏེ་འབྲུག་རྒྱལ་ཁབ་ཀྱི་མི་སེར་ཀུན་ལྡན་གྱི་ཡོངས་ལུ་ཏེ་ཨ་ནི་བཟུམ་གྱི་གནས་ཚུལ་དང་ཏེ་ཨ་ནི་བཟུམ་གྱི་ཏེ་ད་དྲི་བ་དྲིས་ལན་ཏེ་ཨ་ནི་བཟུམ་གྱི་ལོ་རྒྱུས་ཏེ་སླབ་ནི་གི་ཏེ་གོ་སྐབས་གནང་མི་འདི་ལུ་ཡང་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་རའི་ཏེ་ལམ་བཟུམ་ཅིག་སྦེ་ཆ་བཞག་པ་ཅིན་ཏེ་ང་བཅས་རའི་བཟོ་སྐྲུན་གྱི་ཏེ་ད་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་རའི་སྣུམ་འཁོར་གྱི་ལམ་འདི་ཏེ་ད་ས་གནས་ཐེམ་ཐད་ཁར་ལས་ཕར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་སེལ་དགོ་པའི་གི་ཏེ་གནས་སྟངས་བཟུམ་ཅིག་འབདཝ་ད་ལུ་ཏེ་ལ་ལུ་ཅིག་ཏེ་ད་ས་གོ་གིས་སྦེ་སྟབས་མ་བདེཝ་ཡང་ཏེ་ད་འདི་དཀའ་ངལ་ལས་ཡོད་ཞུ་ནི་ལགས། ལ་ལུ་ཅིག་གནམ་གཤིས་གནས་སྟངས་ལས་བརྟེན་ཏེ་གི་སྦེ་གནམ་དགུན་ལུ་ཏེ་ཁཝ་རྐྱབ། གནམ་བྱཱར་ལུ་ཆརཔ་ཤུགས་སྦེ་རྐྱབ་པའི་གི་ཏེ་ཨ་ནི་བཟུམ་གྱི་ཏེ་ད་འདི་གནས་སྟངས་མ་འདྲཝ་མ་འདྲཝ་སྦེ་ཡོད་པའི་གི་ཏེ་ས་གོ་ནང་ལས་ཕར་ཏེ་ལཱ་འབད་དགོཔ་ད་ལུ་ཏེ་འདི་ལུ་གདོང་ལེན་འདི་ཏེ་བྱུངམ་མས་ཞུ་ནི་ལགས། ད་ཁྱིམ་བཟུམ་ཅིག་འབད་བ་ཅིན་ས་གོ་གཅིག་ནང་ལུ་ར་འབད་ནི་འདི་གིས་ཏེ་འདི་ནང་ལུ་ཐབས་ལམ་ག་ར་སྒྲིག་སྟེ་འབད་ཅི་རུང་ས་གོ་གཅིག་ནང་ལུ་འབད་ནི་འདི་གིས་ཏེ་སྟབས་བདེཝ་ཞུ་ནི། དེ་འབདཝ་ད་ལུ་ལམ་གྱི་བཟོ་སྐྲུན་ལུ་ལྷོདཔ་ད་ལུ་ཏེ་ད་གྱང་རིངམ་སྦེ་ཏེ་ཀི་ལོ་མི་ཊར་ཀི་ལོ་མི་ཊར་སྦེ་དཔག་ཚད་སྦེ་དཔག་ཚད་སྦེ་སེལ་ཏེ་འགྱོ་བའི་སྐབས་ལུ་ཏེ་ད་བྱཱར་ལོ་ཆུ་ལོ་ཆུ་རུད་ལོ་ཏེ་ད་ས་གི་གནས་སྟངས་འདྲཝ་མི་འདྲཝ་ལེ་ཤ་ཏེ་ད་ཁ་ཐུག་རྐྱབ་པའི་སྒང་ལས་ཏེ་ཨ་ཙི་རེ་དཀའ་ངལ་ཐོན་པས་ཞུ་ནི། ཨིན་ཟེར་ཅི་རུང་ཏེ་ད་རིས་ནཱ་གི་ཏེ་ད་གསུང་དོ་བཟུམ་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་ད་མི་སེར་ལུ་ཁེ་ཕན་འབྱུང་ནི་གི་དོན་ལུ་ཏེ་ཐབས་ལམ་འདི་ཚུ་ཡང་ཏེ་ད་གཞན་དང་མ་འདྲཝ་ཏེ་ལེ་ཤ་ར་སྟོན་དགོ་པས། ཏེ་ཅིག་ང་བཅས་རའི་ཐབས་ལམ་འདི་ཚུ་ནང་ལས་ར་ཏེ་ང་བཅས་ཀྱི་ཅ་ཆས་མས། བཟོ་སྐྲུན་གྱི་ཅ་ཆས་ཨ་ནི་ཚུ་ག་ར་ཏེ་ད་དེང་སང་དུས་དང་བསྟུན་པའི་གི་ཏེ་ད་རིས་ནངས་པ་དུས་ཚོད་དང་བསྟུན་པའི་གི་ཏེ་ད་ཅ་ཆས་འདི་ཚུ་ཏེ་འཕྲུལ་གྱི་ཅ་ཆས་འདི་ཚུ་ཏེ་ང་བཅས་ཀྱིས་མཁོ་སྒྲུབ་འབད་དགོ་པས། ཏེ་དེ་བཟུམ་སྦེ་ཏེ་ང་བཅས་རའི་ཁ་འབག་པ་འདི་ཚུ་ཡང་ཏེ་ཡར་རྒྱས་གོང་འཕེལ་བཏང་ནི་གི་ད་ཨ་ནི་གཉིས་ལུ་ང་བཅས་ཀྱིས་གཙོ་བོ་དེ་སྦེ་སྟོན་དོ་ཞུ་ནི་ལགས། ལགས་ལགས། བཀའ་དྲིན་ཆེ། མི་ཏེ་བཅུད་བསྡུ་སྟེ་གི་སྦེ་མ་བཏུབ་བཏུབ་སྦེ་གསུང་གནང་དེས་ལགས། ད་གཅིག་འདི་ང་བཅས་ར་གི་མི་སྡེ་དཔལ་འབྱོར་ཡང་དུས་ཚོད་དང་བསྟུན་ཏེ་གི་སྦེ་གོང་འཕེལ་ཐལ་དགོ་པས་ལགས། ལོགས་གཅིག་ཁ་ལས་མི་སྡེ་ནང་ལུ་མཐུན་འབྲེལ་ལེགས་ཤོམ་དགོ་པས་ཟེར། མི་སྡེ་ནང་ལུ་མཐུན་འབྲེལ་དང་མི་སྡེ་དཔལ་འབྱོར་འདི་དུས་ཚོད་དང་བསྟུན་ཏེ་གི་སྦེ་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་འཁོར་ལམ་འདི་ཚུ་གྲོང་གསེབ་དང་ཁྲོམ་དེ་ལས་གཡུས་སྒོ་དང་གཡུས་སྒོ་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་མཐུད་འབྲེལ་འབད་ནི་འདི་ཨིན་པས་ཟེར། ད་རེས་རྒྱལ་ཁབ་ཀྱི་གནས་སྟངས་ནང་ལུ་འཁོར་ལམ་གྱི་གནས་ཚད་ཅིག་བལྟཝ་འདྲཝ་ཅིག་འབད་བ་ཅིན་ཡོངས་སུ་རྫོགས་སྦེ་མཐུད་འབྲེལ་འབད་བའི་གི་གནས་སྟངས་ཅིག་སྦེ་མི་མཇལ་བས་ཟེར་ལགས། ས་གོ་ལ་ལུ་ཅིག་ནང་མ་པ་ད་ཅི་མི་རྗེ་གིས་གསུང་གནང་སྟེ་ས་གོ་ལས་བརྟེན་ཏེ་གི་སྦེ་སྟབས་མ་བདེ། ད་ དེ་ལས་ས་གོ་གི་ཆགས་སྟངས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ལས་བརྟེན་ཏེ་གིས་ཨིནམ་འོང་ག་ཡང་མི་ཤེས། ཨིན་རུང་ཡང་འདི་ཚུ་མཐུད་འབྲེལ་འབད་ནི་འདི་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་མི་སྡེ་དཔལ་འབྱོར་གོང་འཕེལ་ནང་ལུ་ཨིན་ཅི་མིན་ཅི་བརྩོན་དགོ་ནི་འདི་གིས་མཐུད་འབྲེལ་འབད་དགོཔ་འདི་ཁག་ཆེ་ཏོག་ཏོ་ཅིག་སྦེ་ར་མཐོངམ་ཨིན་པས་ཟེར། འདི་ཚུ་གི་འཆར་གཞི་ཅིག་ག་ཏེ་ལས་ཕར་ཅིག་འགྱོ་དོ་ག་ཟེར། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་གཞན་དང་མ་འདྲ་བའི་གི་ཏེ་དྲི་བ་ཁག་ཆེ་ཏོག་ཏོ་ཅིག་ཨིན་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་རའི་ལམ་འདི་ཏེ་དཔལ་འབྱོར་གྱི་གོང་འཕེལ་འགྱོ་ནི་གི་ཏེ་གཞི་རྩ་གི་ཏེ་ཨམ་བཟུམ་ཅིག་འདི་ཏེ་ང་བཅས་རའི་ནཱ་ཚོགས་ཁང་ནང་ལུ་བློ་སླབ་སྟེ་སྦེ་ཟེར་ཅི་རུང་འདྲ། ང་བཅས་རའི་གཡུས་སྒོ་གཡུས་སྒོ་ནང་ལས་ཕར་འགྱོ་སྟེ་གིས་སྦེ་ཏེ་མི་སེར་གཅིག་ཁར་ལུ་ཏེ་ང་བཅས་ཀྱིས་གསུང་གྲོས་ཕུལ་ཏེ་སྦེ་ཟེར་ཅི་རུང་འདྲ། དེ་བཟུམ་སྦེ་ང་བཅས་ཀྱིས་ལྷན་ཁག་ལྷན་ཁག་གི་སྦེ་ནང་ལས་ཕར་ལོ་རྒྱུས་རེ་སླབ་སྟེ་འབདཝ་ད་ལུ་ད་རིས་ང་བཅས་ཀྱི་སྣུམ་འཁོར་གྱི་ལམ་འདི་ཏེ་མེད་ཐབས་མེད་པའི་གི་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་ཏེ་གཞི་རྟེན་གཙོ་བོ་ཅིག་ཏེ་ང་བཅས་རའི་སྣུམ་འཁོར་ལམ་འདི་དེ་སྦེ་བརྩིཝ་ཨིན་ཞུ་ནི་ལགས། ད་སྤྱིར་འདི་ང་བཅས་འབྲུག་རྒྱལ་ཁབ་ཙམ་ཅིག་མེན་པས། སྤྱིར་འཛམ་བུ་གླིང་ནང་ལུ་ཡང་ཏེ་ད་རྒྱལ་ཁབ་གོང་འཕེལ་འགྱོ་མི་གི་རྒྱལ་ཁབ་འདི་ཚུ་ཧེ་མ་ལམ་ལུ་གནམ་མེད་ས་མེད་ཤུགས་བཏོན་མི་གི་ལོ་རྒྱུས་འདུག་ཞུ་ནི་ལགས། ད་གཞན་ཁར་འདི་ཏེ་ག་ཅི་མི་འོང་། ཏེ་དཔྱེ་འབད་བ་ཅིན་རོགས་ཆུ་ལས་བརྟེན་ཏེ་གིས་སྦེ་ཏེ་ད་འགྲོ་འགྲུལ་འཐབ་ནི་གི་ས་གོ་ཡང་འདུག། ཏེ་ད་མཁའ་འགྲུལ་གྱིས་སྦེ་འགྲོ་འགྲུལ་འཐབ་ནི་ས་གོ་ཡང་འདུག། ཏེ་དེ་བཟུམ་སྦེ་ཏེ་གཞན་དང་གཞན་ལེ་ཤ་ཡོད་དེ་འབད་ཅི་རུང་ཏེ་ལམ་ལུ་གཙོ་བོ་བཏོན་ཨིན་པས། ང་བཅས་རའི་འབྲུག་རྒྱལ་ཁབ་འདི་བརྒྱ་ཆ་95་96་འདི་ཚུ་ག་ར་ཏེ་ལམ་ལས་ཏེ་གཙོ་བོ་བཏོན་དགོ་ནི་འདི་གིས་ད་རིས་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་ལམ་འདི་གནམ་མེད་ས་མེད་ཁག་ཆེ་ཨིན། དཔལ་འབྱོར་གྱི་གོང་འཕེལ་ཡར་རྒྱས་འགྱོ་དགོ་པ་ཅིན་ཏེ་ང་བཅས་རའི་སྣུམ་འཁོར་གྱི་ལམ་མཐུད་འབྲེལ་འབད་ནི་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་འདི་ལས་བརྟེན་ཏེ་གིས་སྦེ་ཨ་ནི་གཞི་རྩ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་རའི་ཏེ་རོགས་གཞུང་རིམ་བྱོན་ག་བྱོན་ཏེ་འབད་ཅི་རུང་ཡང་ཏེ་ལམ་ལུ་ཤུགས་བཏོན་ནུག་ཟེར། དེ་བཟུམ་སྦེ་ད་རིས་ང་བཅས་ཀྱི་ཐེངས་གསུམ་པ་གཞུང་གསུམ་པ་གི་ནང་ལུ་ཨིན་ཏེ་འབད་ཅི་རུང་ཡང་ཏེ་ང་བཅས་རའི་འདི་ནང་ལུ་གཙོ་བོ་ཆེ་ཤོས་ཅིག་ང་བཅས་ཀྱི་ལམ་ལུ་ཏེ་ཆ་བཞག་སྟེ་ཡོད་ཞུ་ནི་ལགས། ཨིན་རུང་ཏེ་ད་འདི་ལུ་ཏེ་ད་གདོང་ལེན་འདི་ག་ཅི་བྱུངམ་མས་ཟེར་བ་ཅིན་ལམ་འདི་ང་བཅས་ཀྱིས་བསལ་ཏེ་འགྱོ་བའི་སྒང་ལས་གཞན་གྱི་གཞི་རྟེན་མཁོ་ཆས་བཟུམ་མེན་པར་འབད་ཞིནམ་ལས་གནམ་མེད་ས་མེད་ཏེ་ད་ཏི་རུ་འབོར་ཆེ་ཏོག་ཏོ་འགྱོ་བའི་གི་གཞི་རྟེན་མཁོ་ཆས་ཅིག་ཨིན་ལགས་ལམ་འདི། ལགས་ལགས། ཏེ་འདི་གིས་མ་ཚད་པར་ཏེ་ད་དཔྱེ་འབད་བ་ཅིན་ཁྱིམ་ཅིག་རྐྱབ་པ་ཅིན་ང་བཅས་རའི་ཁྱིམ་འདི་ཉུང་ཤོས་ར་མ་པ་ཨ་ཙི་རེ་ཏེ་ད་ཆམ་ཆིམ་རེ་ང་བཅས་རའི་བཅོ་ཁ་འདི་འབད་དགོ། ཉམས་བཅོས་འདི་འབད་དགོ། དེ་འབདཝ་ད་ལུ་ལོ་ངོ་50་ཅིག་འདི་ཨ་ནི་ཁྱིམ་གྱིས་འཐུས་ཟེར་དེ་སྦེ་ཡོད་ལགས། རྩིས་ཁྲ་སྟོནམ་ད་ལུ་ཉུང་ཤོས་ཉུང་ཤོས་ར། ང་བཅས་རའི་སྣུམ་འཁོར་ལམ་འདི་ཏེ་ཐོན་ཐོན་ལོ་བརྒྱད་དང་དགུ་རེ་ཨིན་ལགས། ལོ་བརྒྱད་དང་དགུ་གི་ནང་ལུ་ལོག་མར་ལས་ར་འགོ་བཙུགས་དགོ་ཟེར་ཨ་ནི་འབདཝ་ལས་ང་བཅས་རའི་ལམ་འདི་དུས་རྒྱུན་དུ་ར་ཏེ་རྒྱུན་སྐྱོང་གི་ལཱ་འདི་ཚུ་མ་ཆད་པར་ཏེ་འབད་དགོ་ནི་དེ་གིས་ད་རིས་ང་བཅས་ལམ་འདི་ཏེ་ད་གཞི་རྟེན་མཁོ་ཆས་ནང་ལས་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་འགྱོ་བའི་གི་ཏེ་ད་ཅ་ཆས་ཅིག་གཞི་རྟེན་མཁོ་ཆས་ཅིག་ད་ཨ་ནི་འབདཝ་ད་ལུ་ཏེ་ཨ་ཙི་རེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལོགས་ཅིག་ཁ་ཐུག་ལས་འབད་བ་ཅིན་ང་བཅས་རྒྱལ་ཁབ་འདི་ནང་ལུ་ཏེ་ལམ་ད་ལྟོ་གསརཔ་བསལ་དགོ་མི་གི་ལེ་ཤ་འདུག་ལགས། ལོགས་ཅིག་ཁ་ཐུག་ལས་ཧེ་མ་བསལ་ཚར་མི་འདི་ཚུ་ཉམས་བཅོས་འབད་དགོ་མི་གི་ལེ་ཤ་འདུག། ཨ་ནི་འབདཝ་ད་ལུ་ད་ཨ་ནི་གཉིས་ང་བཅས་ཀྱིས་ཆ་སྒྲིག་སྟེ་གིས་སྦེ་གཙོ་རིམ་སྒྲིག་སྟེ་གིས་སྦེ་འགྱོཝ་ད་ལུ་ཏེ་ལ་ལུ་ཨ་ཙི་ཙི་ལུས་རྒྱབ་ཁར་ཨ་ཙི་རེ་ལུས་མས་ཞུ་ནི། ཨིན་རུང་ཏེ་ང་བཅས་རའི་ད་རིས་ཏེ་གཙོ་བོ་འདི་ད་ཞུ་དོ་བཟུམ་སྦེ་ཏེ་ང་བཅས་ལམ་ལུ་ཤུགས་བཏོན་ཏེ་སྦེ་ར་ཡོད་ཡོད་ཞུ་ནི། ལགས་སོ། ད་ང་བཅས་རའི་གི་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ཟེར་རུང་གཅིག་འདི་ལོ་ལྔ་འཆར་གཞི་འདི་ཨིན་པས་ཟེར་ལགས། ལོ་ལྔ་འཆར་གཞི་འདི་སྤྱི་ལོ་1970་ལས་ཚུར་ར་འཆར་གཞི་དང་ལོ་ལྔ་འཆར་གཞི་དང་པ་ལོ་ལྔ་འཆར་གཞི་གཉིས་པ་ནི་ལོ་ལྔ་འཆར་གཞི་གསུམ་པ་ཚུ་ནང་ལས་ར་ང་བཅས་ར་གཞི་རྟེན་མཁོ་ཆས་ཅིག་འདི་ལམ་བཏོན་ནི་ནང་ལུ་གཙོ་བོ་བཏོན་ནུག་ཟེར་ལགས། ད་ད་རེས་བར་ན་ལམ་འདི་དེ་སྦེ་ར་བཏོན་དགོ་པས་ཟེར་བཏོན་དགོ་པའི་གི་ས་གོ་ལེ་ཤ་ཡོད་ཟེརཝ་ད་ལུ་ལོགས་ཅིག་ཁ་ལུ་ལམ་གསརཔ་བཟོ་སྐྲུན་འབད་ནི་གི་ཟད་འགྲོ་བཏང་དགོ་པས། ལོགས་ཅིག་ཁ་ལུ་ཉམས་བཅོས་འབད་ནི་གི་ཟད་འགྲོ་བཏང་དགོ་པས་འབདཝ་ད་དུས་ད་ལས་ཕར་ཡང་ང་བཅས་ར་གི་འཆར་གཞི་ལོ་ལྔ་འཆར་གཞི་ག་ཅི་ར་ཡོད་རུང་ལོ་ལྔ་འཆར་གཞི་ད་རེས་འབད་བ་ཅིན་12པ་ཨིན་པས། 13 14ནང་ལས་ཕར་ཡང་ལམ་ལུ་འདི་གཙོ་རིམ་ཅན་ཅིག་སྦེ་ར་བཞག་དགོ་པས་ཟེར་མས་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ཏེ་ད་ཅི་ཞུ་དོ་བཟུམ་ཨིན། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་གཞུང་ལམ་ལྟེ་བ་ད་ང་བཅས་ནཱ་ཐིམ་ཕུག་ལས་ཏེ་བྱང་ཁ་ཐུག་ལས་འབད་བ་ཅིན་ཐིམ་ཕུག་ལས་ཕར་བཀྲ་ཤིས་སྒང་ཚུན་ཚོད་ཀྱི་ཏེ་གཞུང་ལམ་ལྟེ་བ་འདི་ད་རེས་ང་བཅས་ཀྱི་བརྒྱ་ཆ་98འདི་ཏེ་ང་བཅས་ཀྱིས་ག་ར་ཏེ་ད་རྒྱ་སྐྱེད་བཏང་ས་ལས་བཏང་རྩི་ནག་བཏང་ས་ལས་བཏང་སྟེ་གིས་སྦེ་ཏེ་ང་བཅས་ཀྱིས་མཇུག་བསྡུ་དོ་ཞུ་ནི་ལགས། ལགས། ཨིན་རུང་ད་ད་རེས་ང་བཅས་རའི་རྒྱལ་ཁབ་འདི་ནང་ལུ་ད་ནཱ་ཐིམ་ཕུག་ལས་ཕུན་ཚོགས་གླིང་བྱང་ཁ་ཐུག་ལས་ལྷོ་ཁ་ཐུག་ལུ་འགྱོ་བའི་གི་ལམ་ད་ཐིམ་ཕུག་དང་ཕུན་ཚོགས་གླིང་འདི་ད་ང་བཅས་ཀྱིས་མཇུག་བསྡུ་ཡི། དེ་བཟུམ་སྦེ་བཀྲ་ཤིས་སྒང་དང་བསམ་རྫོང་སྐོར་ལས་ཏེ་ང་བཅས་ཀྱིས་བརྒྱ་ཆ་95ཀི་ལོ་མི་ཊར་10དེ་ཅིག་ལུས་ཏེ་ཡོད། ག་ར་ང་བཅས་རྫོགས་ཡི། ཨིན་པས་ཟེར་རུང་ད་རེས་ང་བཅས་ནཱ་སྤུ་ན་ཁ་ལས་མར་དགེ་ལེགས་ཕུག་དགེ་ལེགས་ཕུག་ལས་དགེ་ལེགས་ཕུག་བཟུམ་མོང་སྒར་ལས་མར་ངང་ལམ་བཟུམ་ཨ་ནི་བཟུམ་གྱི་ཏེ་ད་ཀྲོང་གསར་ལས་དགེ་ལེགས་ཕུག་བཟུམ་ད་དེ་བཟུམ་སྦེ་དབང་འདུས་ཕོ་བྲང་ལས་དགེ་ལེགས་ཕུག་བཟུམ་ཨ་ནི་གི་བྱང་ལས་མར་ལྷོ་ལུ་འགྱོ་བའི་ལམ་འདི་ཚུ་འདི་ད་རེས་ང་བཅས་ཀྱིས་ འདི་ནང་ལུ་རྒྱ་སྐྱེད་འབད་དགོཔ་གི་ལཱ་ལེ་ཤ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ད་ཅི་ནཱ་གིས་གསུངས་དོ་བཟུམ་སྦེ་ལམ་གྱི་ཉམས་བཅོས་འབད་ནི་དང་ལམ་འདི་གསརཔ་སེལ་ནི་འདི་ཏེ་ནཱ་ལས་ཕར་འཕྲོ་མཐུད་དེ་འབད་འོང་ག་ཟེར་བ་ཅིན་འཆར་གཞི་ད་ལས་ཕར་འཆར་གཞི་ད་རུང་གསུམ་བཞི་དེ་ཅིག་འདི་ཏེ་ལམ་གསརཔ་སེལ་ནི་ལཱ་འདི་ཨ་ཙི་རེ་འདོན་འོང་ཞུ་ནི་ལགས། ཨིན་རུང་ནམ་ཅིག་གི་ཚེ་ལུ་ལམ་གསརཔ་སེལ་ནི་འདི་ར་འདི་ཨ་ཙི་ཅིག་ཉུང་ཤོས་སྦེ་འགྱོ་འོང་། དེ་འབདཝ་ད་ལུ་ལམ་ཡོད་མི་གི་ཉམས་བཅོས་འབད་ནི་འདི་ཏེ་ད་ཧེ་མ་བ་མངམ་སྦེ་ཐོན་ཏེ་འོང་ཞུ་ནི་ལགས། ད་དཔྱེ་འབད་བ་ཅིན་ད་རིས་ང་བཅས་རའི་ཏེ་ལྷོ་ལས་འབད་བ་ཅིན་མར་ལྷོ་ཁ་ཐུག་ལས་འབད་བ་ཅིན་ད་ནུབ་སྲིབ་སུ་ལས་ཏེ་ཕར་ཤར་ཏེ་ཇོ་མོ་གཙང་ཁ་ཚུན་ཚོད་ཀྱི་ལམ་མས། ལྷོ་ལམ་འདི་མས། ལྷོ་ཡི་གཞུང་ལམ་འདི་མས། ད་ཨ་ནི་བཟུམ་ཅིག་བརྩི་བ་ཅིན་ད་རེས་ང་བཅས་ག་ར་སེལ་ཚར་ཡི། ཏེ་ད་རེས་ང་བཅས་ཀྱི་ལོ་ངོ་ལྔ་གི་ནང་ལུ་ཡང་ཏེ་ང་བཅས་ལམ་གཉིས་དེ་ཅིག་ང་བཅས་ཀྱིས་སེལ་ཚར་དོ། ད་དཔྱེ་འབད་བ་ཅིན་ཕར་བསམ་གྲུབ་རྫོང་ཁག་གི་འོག་ལུ་བསམ་རང་ལས་ཇོ་མོ་གཙང་ཁ་ཚུན་ཚོད་ཀྱི་ལམ་འདི་ང་བཅས་ཀྱིས་མཐུད་ཚར་ཡི། ཨ་ནི་འདས་པའི་གི་ལོ་ལྔ་ཨ་ནི་གི་ཆ་ལུགས་འདི་ནང་ལུ་ར་ཨ་ནི་གི་ལོ་ལྔ་གི་འཆར་གཞི་འདི་ནང་ལུ་ཏེ་དེ་བཟུམ་སྦེ་བདེ་བ་ཐང་དང་ངང་ལམ་གྱི་བར་ན་ལམ་འདི་ང་བཅས་ཀྱིས་ད་མཐུད་ནི་ར་འབད་དོ་ཟེར། ཨིན་རུང་ད་ཤུལ་མམ་གྱི་ཏེ་འཆར་གཞི་ནང་ལུ་ལུས་དགོ་མི་ལམ་འདི་ད་གཙོ་བོ་ཅིག་འདི་ག་ཏེ་ལས་ལུས་ཏེ་ཡོད་ཟེར་བ་ཅིན་མར་ལྷ་མོ་རྫིང་ཁ་ལས་གསར་སྤང་གི་བར་ན་གི་ལམ་འདི་ལུས་ཏེ་ཡོད། ཏེ་དེ་བཟུམ་སྦེ་དགེ་ལེགས་ཕུག་དང་པ་སྤང་གཉིས་ཀྱི་བར་ན་ལམ་འདི་ཏེ་གཙོ་བོ་ཅིག་ཨ་ནི་ལམ་གཉིས་འདི་ལུས་ཏེ་ཡོད་ཞུ་ནི། ད་ཨ་ནི་ལམ་སེལ་ཚར་བའི་སྒང་ལས་འབདན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་གི་ལམ་འདི་ད་ཧ་ལམ་ཅིག་ད་ང་གིས་འབད་བ་ཅིན་བརྒྱ་ཆ་95དེ་ཅིག་དེ་ལས་ད་ཐེབས་སེལ་དགོཔ་ཅིག་མིན་འདུག་ཟེར་མནོཝ་མས། ལགས། ད་ཨ་ནི་འབད་བའི་སྒང་ལས་ད་མང་ཤོས་མང་ཤོས་ཏེ་དུས་ཚོད་འདི་སྒང་ལས་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ད་རེས་ནངས་པ་འདི་ཏེ་གསརཔ་སེལ་ནི་ལུ་ཡང་ཏེ་གཙོ་རིམ་སྒྲིག་དགོ་པས། ཏེ་དུས་ཚོད་འདི་སྒང་ལུ་འབད་བ་ཅིན་ཏེ་གསརཔ་སེལ་ནི་འདི་གཙོ་རིམ་ཨ་ཙི་ཅིག་མར་ཕབ་ཞིནམ་ལས་ཏེ་ཡོད་མི་འདི་ཉམས་བཅོས་འབད་ནི་ལུ་ཏེ་གཙོ་རིམ་ཤུགས་བཏོན་ཏེ་གིས་སྦེ་ཏེ་འདི་ཏེ་ད་བསྐལ་པ་མ་སྟོང་གི་བར་ཉམས་བཅོས་འབད་དེ་ར་འགྱོ་དགོ་ཞུ་ནི་ལགས། ལགས་ལགས། ད་གཞི་རྟེན་མཁོ་ཆས་ཚུ་གི་གྲས་ཁ་ལས་ད་ཅི་མི་རྗེ་གིས་གསུངས་ཏེ་ང་ར་གིས་དེ་སྦེ་ར་ཞུ་ཡི། གོང་འཕེལ་གྱི་འགྱུར་བ་འདི་དུས་ཚོད་ཁར་འོང་དགོཔ་འདྲཝ་ཅིག་འབད་བ་ཅིན་གཞི་རྟེན་མཁོ་ཆས་ཁག་ཆེ་བའི་ནང་ལས་ཆེ་ཤོས་ཅིག་འདི་སྣུམ་འཁོར་གྱི་ལམ་འདི་ཨིན་པས་ཟེར། འདི་གྱངས་ཁ་གུ་བཀལ་ཏེ་གིས་སྦེ་ཨ་ནེམ་ཅིག་སེལ་ཡི་ཟེར་བ་ཧ་ལས་དགོཔ་མིན་འདུག་ཟེར་ལགས། དགོཔ་ཅིག་ག་ཅི་སྨོ་ཟེར་བ་ཅིན་གཞི་རྟེན་མཐུན་རྐྱེན་འདི་ཡུན་བརྟན་སྦེ་སྤྱོད་ཚུགས་ག་མི་ཚུགས། སྤུས་ཚད་ག་དེ་སྦེ་ཡོད་ག་དེ་ཚུ་གཙོ་བོ་སྟོན་དགོ་པས་ཟེར། ཨ་ནི་འབདཝ་ད་ད་རེས་དུས་ཚོད་དང་འཁྲིལཝ་ད་ལུ་ལོགས་ཅིག་ཁ་ལས་སྐྱེལ་འདྲེན་འབད་མི་དང་འགྲོ་འགྲུལ་འཐབ་མི་དེ་ལས་སྣུམ་འཁོར་གྱི་གྱངས་ཁ་ཡང་ཡར་ཡར་ཡར་འགྱོཝ་ད་ལུ་དེ་ལས་བརྟེན་ཏེ་གིས་སྦེ་ལམ་གྱི་སྤུས་ཚད་ཚུ་མེདཔ་དང་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་འགྱོཝ་ཨིན་པས་ཟེར། ལོགས་ཅིག་ཁ་ལས་ད་རེས་གནམ་གཤིས་ཀྱི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལུ་དེ་གིས་ལམ་གྱི་སྤུས་ཚད་མེདཔ་བཏང་འབདཝ་ད་ད་རེས་གནམ་གཤིས་འགྱུར་བ་དང་དེ་ལས་འགྲོ་འགྲུལ་འཐབ་མི་མང་པོའི་གི་རྐྱེན་ལས་བརྟེན་ཏེ་གིས་སྦེ་གནོད་པ་རྐྱབ་མི་གི་འཁོར་ལམ་འདི་ཚུ་ལུ་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ལམ་ཅིག་ག་ཅི་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་ཏེ་ང་བཅས་རའི་ཏེ་ད་ང་གིས་ཨ་རྟག་ར་དཔྱེ་ཞུ་ཡི་ལགས། ལགས། ང་བཅས་རའི་ཧེ་མ་ནཱ་ཐིམ་ཕུག་ལས་སྤ་རོ་གི་ལམ་འདི་ཆུང་ཀུ་ཨིན་ལགས། ལམ་ཆུང་ཀུ་སྦེ་སྡོད་ཡི་ལགས། སྐབས་ཅིག་ལས་ད་ལོ་ངོ་བཅུ་ཐམ་དེ་ཅིག་གི་ཧེ་མ་ལུ་ཏེ་ང་བཅས་རའི་ལམ་ལོ་ངོ་བཅུ་ཐམ་ལོ་ངོ་15དེ་ཅིག་གི་ཧེ་མ་ལུ་ཏེ་ང་བཅས་རའི་སྤ་རོ་དང་ཐིམ་ཕུག་ལམ་འདི་རྒྱ་སྐྱེད་འབད་དེ་གིས་སྦེ་སྦོམ་བཟོ་ད་ཡི་ཞུ་ནི་ལགས། ལགས། དེ་འབདཝ་ལུ་ད་རེས་ང་བཅས་ཀྱིས་དུས་དང་བསྟུནམ་ད་ལུ་ཐིམ་ཕུག་དང་སྤ་རོ་གི་ལམ་འདི་ལོག་སྟེ་ར་ཆུང་ཀུ་ཡར་སོ་ནུག་ཞུ་ནི་ལགས། འགྱོ་དགོ་མི་འདི་ཁོ་ར་ལམ་ལས་ལམ་འདི་ཁོ་ར་ཆུང་ཀུ་མ་འགྱོ་སྟེ་འབད་སོ་ཅི་རུང་དེ་ནང་ལུ་སྣུམ་འཁོར་གྱི་གྱངས་ཁ་འདི་མངམ་འགྱོ་ནི་འདི་གིས་ཨ་ནི་གཅིག་གཅིག་ལུ་ཏེ་ད་འདྲེས་ཏེ་གིས་སྦེ་བལྟ་བའི་སྒང་ལས་ཏེ་ང་བཅས་རའི་སྣུམ་འཁོར་ལམ་འདི་ཆུང་ཀུ་སྦེ་མཐོངམ་མས་ཞུ་ནི། ལགས། ད་དཔེ་འདི་བཟུམ་སྦེ་ཏེ་ང་བཅས་རའི་སོ་ནམ་ཞིང་ལམ་ཨིན་ཟེར་སྦེ་ཅི་རུང་ཨིན་ཏེ་སྦེ་ཅི་རུང་འདྲ། ཏེ་ཧེ་མ་འདི་ང་བཅས་སེལ་བའི་སྒང་ལུ་ཏེ་ད་འགོ་དང་པ་འདི་ཏེ་གཡུས་སྒོ་ག་ཨིན་ཏེ་སྦེ་ཅི་རུང་ང་བཅས་རའི་ལམ་ཅིག་གནང་ཟེར་སོ་ནམ་ཞིང་ལམ་ཅིག་གནང་ཟེར་དེ་སྦེ་སླབ་ཨིན་པས་ཞུ་ནི། སོ་ནམ་ཞིང་ལམ་འདི་སེལ་ཚར་བའི་གི་ཤུལ་ལུ་ཏེ་ཁོང་གིས་ད་འབདན་ང་བཅས་ལུ་ལམ་ལྷོད་ཅི་སྨ་རེ་ཟེར། ལགས། དེ་འབདཝ་ད་ལུ་ལོ་ངོ་གཉིས་གསུམ་དེ་ཅིག་ནང་ལས་ཏེ་ཁོང་གིས་གཞན་ཁ་གི་ལམ་རྩི་ནག་བཏང་མི་གི་ལམ་མཐོང་མས། ཡང་རྡོ་རུག་བླུག་མི་གི་ལམ་མཐོང་མས། ཨ་ནི་མཐོང་མི་སྒང་ལས་ད་འབདན་ང་བཅས་གཡུས་ཁའི་ལམ་འདི་ཨ་ཙི་ཅིག་སྐྱོ་བས་ཟེར། ཨ་ནི་བཟུམ་ཅིག་བཟོ་དགོ་པས་ཟེར་བའི་སྒང་ལས་ང་བཅས་ཀྱི་ཏེ་ད་རེ་བ་འདི་ཡར་ཡར་འགྱོ་ནི་འདི་གིས་ཏེ་ང་བཅས་ཀྱི་ལམ་འདི་ཏེ་རྫོགསཔ་མཐོངམ་མས་ཞུ་ནི་ལགས། ཨ་ནི་འབད་ནི་འདི་གིས་ད་མ་གཞི་འཛོལ་བ་འདི་ཁོང་ལུ་རྩ་ལས་མེད། འདི་བདེན་པ་ཨིན་ལགས། ང་བཅས་རའི་ལགས། ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ནམ་ཅིག་གི་ཚེ་ལུ་ཐིམ་ཕུག་དང་སྤ་རོ་གི་ལམ་འདི་ཆུང་ཀུ་སྦེ་འགྱོ་འོང་ཟེར། འདི་སྒང་ལུ་ཨིན་ཅི་མིན་ཅི་རྒྱ་སྐྱེད་འབད་དགོ། དེ་མེན་ཏེ་ད་ལམ་གསརཔ་ཅིག་སེལ་ར་སེལ་དགོ། དེ་མེན་ཨ་ནི་ལམ་གྱིས་ང་བཅས་ཐིམ་ཕུག་དང་སྤ་རོ་གི་སྣུམ་འཁོར་གྱི་འདི་ནང་ལུ་མི་ཤོང་ཟེར། དེ་བཟུམ་སྦེ་ང་བཅས་རའི་སོ་ནམ་ཞིང་ལམ་གྱི་ཏེ་ལམ་འདི་འབད་སོ་ཅི་རུང་འདྲ་ཧ་ལམ་12000དེ་ཅིག་ཡོད་ལགས། ཀི་ལོ་མི་ཊར། ལགས། ཨ་ནི་ལམ་འདི་ནཱ་གིས་གསུངས་དོ་བཟུམ་སྦེ་ཏེ་མང་ཤོས་ཅིག་ར་ཏེ་གནམ་བྱཱར་གྱི་སྐབས་ལུ་ཏེ་ང་བཅས་ཀྱིས་འདི་ནང་ལོངས་སྤྱོད་འདི་འབད་མི་ཚུགས་པས། ག་རི་ཆུང་ཀུ་འདི་ཚུ་འདི་ནང་ལས་འགྱོ་མི་ཚུགས་པས། སྣུམ་འཁོར་ཆུང་ཀུ་འདི་ཚུ་འདི་ནང་ལས་མི་ཐལ། ཨ་ནི་འབདཝ་ད་ལུ་ཏེ་འདི་ལུ་ཡང་ང་བཅས་ཀྱིས་ཏེ་ཉམས་བཅོས་ཅིག་འབད་དགོ་པས་ཟེར་མནོ་སྟེ་གིས་སྦེ་ད་རིས་ང་བཅས་ཀྱིས་འབོར་ཆེ་ཏོག་ ཏོག་ཏོ་ཨ་ནི་གི་ཏེ་ད་འཆར་གཞི་12པ་ནང་ལུ་ད་རིས་ང་བཅས་ཀྱི་ལོ་ངོ་ལྔ་གི་ནང་ལུ་ཅིག་ཤུགས་བཏོན་མི་འདི་ཨ་ནི་སོ་ནམ་ཞིང་ལམ་འདི་ཚུ་ག་ར་འབྲུག་རྒྱལ་ཁབ་ནང་ལུ་དབྱེ་རིམ་དབྱེ་རིམ་བཟོ་སྟེ་གི་སྦེ་དབྱེ་རིམ་དང་པ་གཉིས་པ་བཟོ་སྟེ་གི་སྦེ་དང་པ་གཉིས་པ་གསུམ་པ་ཟེར་བཟོ་སྟེ་གི་སྦེ་ང་བཅས་ཀྱིས་ཏེ་སོ་ནམ་ཞིང་ལམ་ག་ར་ཉམས་བཅོས་འབད་དོ་ཞུ་ནི་ལགས། དབྱེ་རིམ་དང་པ་ནང་ལུ་དཔྱེ་ཅིག་འབད་བ་ཅིན་ད་ཐུང་ཀུ་སྦེ་ཞུ་བ་ཅིན་དབྱེ་རིམ་དང་པ་ནང་ལུ་ང་བཅས་རའི་ཀི་ལོ་མི་ཊར་1500དེ་ཅིག་གི་ཏེ་ང་བཅས་ཀྱིས་ཉམས་བཅོས་འབད་དེ་གི་སྦེ་བྱ་དགུན་མེད་པར་གནམ་བྱཱར་དགུན་མེད་པར་ང་བཅས་ཀྱིས་སྣུམ་འཁོར་འདི་ཚུ་ཐལཝ་སྦེ་ཏེ་དེ་སྦེ་བཟོ་སྟེ་ཡོད། དེ་ནང་ལུ་ཧ་ལམ་མ་དངུལ་ཏེ་ད་ཐེར་འབུམ་འབད་བ་ཅིན་ཐེར་འབུམ་ཏེ་གཉིས་དང་ཏེ་ཚག་དྲུག་དེ་ཅིག་གཉིས་དང་ཚག་དྲུག་དེ་ཅིག་ཏེ་ང་བཅས་ཀྱིས་ཟད་འགྲོ་བཏང་སྟེ་གི་སྦེ་ཡོད་ཞུ་ནི་ལགས། ལགས། དེ་འདི་དབྱེ་རིམ་དང་པ་གི་དེ་ལས་རྫོགས་ཅི། དེ་ལས་དབྱེ་རིམ་གཉིས་པ་འདི་ང་བཅས་རའི་ཀི་ལོ་མི་ཊར་1900དེ་ཅིག་ཧ་ལམ་ཀི་ལོ་མི་ཊར་2000མ་ལངམ་ཅིག་གི་ནང་སོ་ནམ་ཞིང་ལམ་ག་ར་ང་བཅས་ཀྱིས་ཏེ་ད་རྡོ་རུག་བླུགས་ཏེ་གི་སྦེ་ཏེ་ད་ག་རི་ཆུང་ཀུ་ག་དེ་སྦེ་ཨིན་ཟེར་ཅི་རུང་གནམ་བྱཱར་དགུན་མེད་པར་ཐལ་ནི་གི་དོན་ལུ་དེ་ཚུ་ཡང་ང་བཅས་ཀྱིས་གྲུབ་འབྲས་སྦོམ་ར་ཐོན་ཏེ་ཡོད་ལགས། ད་དེ་བཟུམ་སྦེ་ད་ཧ་ལམ་བརྒྱ་ཆ་90དེ་ཅིག་གིས་རྫོགས་དོ་ལགས། ཨ་ནི་དབྱེ་རིམ་གཉིས་པ་འདི། ད་དབྱེ་རིམ་གསུམ་པ་འདི་ང་བཅས་ཀྱིས་ད་ཆུ་མམ་གི་ཏེ་ད་ཆ་ལུགས་ནང་ལས་ཕར་རྩིས་ལུགས་ནང་ལས་ཕར་ང་བཅས་ཀྱིས་དབྱེ་རིམ་གསུམ་པ་འདི་ཏེ་འབད་བའི་སྒང་ལས་ཧ་ལམ་ཏེ་ཡོངས་བསྡོམས་ཀྱིས་སྦེ་ང་བཅས་ཀི་ལོ་མི་ཊར་6000དེ་ཅིག་ཏེ་ད་སོ་ནམ་ཞིང་ལམ་ག་ར་ང་བཅས་ཀྱིས་ཏེ་ད་ཏེ་ཨིང་སྐད་ལས་འབད་བ་ཅིན་བེསི་ཀོརསི་སླབ་ཨིན་པས། ཏེ་ང་བཅས་ཇི་ཨེསི་བི་སླབ་ཨིན་པས། ཏེ་ང་བཅས་རྫོང་ཁ་ལས་འབད་བ་ཅིན་རྡོ་རུག་གཤིབ་སྟེ་གི་སྦེ་ཏེ་ང་བཅས་ར་ལམ་ལེགས་ཤོམ་སྦེ་ཏེ་དེ་སྦེ་བཟོ་ནི་གི་ང་བཅས་ཀྱི་ཏེ་ལས་འགུལ་སྦོམ་ཅིག་ར་ཏེ་འདི་ཨིན་ཞུ་ནི་ལགས། ལགས་ལགས། ད་མི་རྗེ་གིས་གསུངས་མི་འདི་ད་ང་ར་གིས་ཐོབ་མི་གི་སྙན་ཞུ་ཨིན་ན་མ་གཞི་འཆར་གཞི་12པའི་གི་ནང་ལུ་གཙོ་རིམ་སྒྲིག་སྟེ་གི་སྦེ་ཚུད་ཡི་ག་ཟེར་བ་ཅིན་མ་ཚུད་པས་ཟེར། ཨིན་རུང་ད་རེས་གཞུང་གིས་ཁག་ཆེཝ་དང་གལ་ཆེ་བ་ལུ་གཟིགས་ཏེ་གི་སྦེ་གཙོ་རིམ་དང་པ་གཉིས་པ་གསུམ་པ་སྦེ་སྒྲིག་སྟེ་གི་སྦེ་གནང་ནུག་ཟེར། ད་རེས་གཙོ་རིམ་དང་པའི་ནང་ལུ་འབད་བ་ཅིན་སོ་ནམ་ཞིང་ལམ་ཡོདཔ་ཅིག་ང་ར་གིས་ཐོབ་མི་སྙན་ཞུ་དང་འཁྲིལ་བ་ཅིན་1600དེ་ཅིག་ཨིན་པས། ཨིན་རུང་མི་རྗེ་གིས་1500དེ་ཅིག་སྦེ་གསུངས་གནང་སྟེ་ཟེར་ལགས། ཨིན་རུང་དེ་ནི་གི་བར་ན་སྟབས་མ་བདེཝ་འདི་ག་ནི་ཡང་མེདཔ་འོང་ཟེར། ད་གཙོ་རིམ་གསུམ་པའི་གི་སྐབས་ལུ་ཨིན་པ་ཅིན་ཐེར་འབུམ་འབད་བ་ཅིན་ཐེར་འབུམ་གསུམ་དང་ཚག་གཅིག་དེ་ཅིག་བགོ་བཀྲམ་འབད་ཞིནམ་རྫོང་ཁག་ཁལ་གཅིག་ནང་ལས་ཕར་ག་ར་ཇི་ཨེསི་བི་རྡོ་རུག་གཤིབ་ནི་གི་འཆར་གཞི་སྦོམ་སྦེ་ར་འདུག་ཟེར། ད་རེས་ལས་རིམ་ཅིག་ཞུ་ནི་གི་གོ་སྐབས་ཐོབ་འབདཝ་ད་ཏེ་རྡོ་རུག་གཤིབ་ནི་གི་ལས་འགུལ་གྱི་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་ལགས། ལགས་ལགས་བཀའ་དྲིན་ཆེ། ཏེ་ད་ད་ཅི་ཞུ་དོ་བཟུམ་ཨིན་ལགས། ཏེ་ང་བཅས་རའི་དབྱེ་རིམ་དང་པ་གཉིས་པ་གསུམ་པ་ཏེ་བཞི་པ་ལྔ་པ་ཚུན་ཚོད་ར་སྒྲིག་སྟེ་ཡོད་ལགས་ང་བཅས། ལགས། ཏེ་ང་གིས་འབད་བ་ཅིན་ཧ་ལམ་ཏེ་དབྱེ་རིམ་ལྔ་པ་དེ་ཅིག་ཏེ་ལྷོད་པའི་སྒང་ལས་ཏེ་ང་བཅས་རའི་འབྲུག་རྒྱལ་ཁབ་ནང་གི་སོ་ནམ་ཞིང་ལམ་འདི་ཚུ་ག་ར་ཏེ་ང་བཅས་ཀྱིས་རྡོ་རུག་འདི་ཚུ་ག་ར་ཨ་ནི་རྐྱབ་ཚརཝ་མེན་ན་ཟེར་ཏེ་ང་བཅས་ཀྱིས་ཏེ་རེ་བ་དེ་སྦེ་བསྐྱེད་དེ་ཡོད་ཞུ་ནི་ལགས། ཏེ་ད་གོ་རིམ་སྦེ་ཞུ་བ་ཅིན་ཏེ་དབྱེ་རིམ་དང་པ་ནང་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཀི་ལོ་མི་ཊར་1600མ་ལངམ་ཅིག་ཡོད་ལགས། ལགས། ཏེ་མ་ལངམ་ཅིག་ནང་ལུ་ད་ཐད་ཀར་དུ་ནཱ་ཨ་ནི་གི་སླབ་པ་ཅིན་1564ཨིན་ལགས། ལགས། ཀི་ལོ་མི་ཊར་1564། ཨ་ནི་འདི་ང་བཅས་ཀྱིས་ཏེ་ད་རྐྱབ་ཚར་ཡི་ཞུ་ནི་ལགས། ག་ར་ལཱ་མཇུག་བསྡུ་ཡི། ག་ཅི་ར་འབད་ཟེར་རུང་མི་སེར་འདི་ཚུ་གིས་ཨིན་དེ་འབད་ཟེར་རུང་ར་ང་བཅས་གཡུས་སྒོ་གཡུས་སྒོ་ནང་ལས་ཕར་ང་བཅས་བཤད་དེ་འགྱོཝ་ད་ལུ་མི་སེར་འདི་ཚུ་གིས་ཏེ་སླབ་ནི་འདུག་ལགས། ད་འབདན་ང་བཅས་ཀྱི་ལམ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར། ད་འབདན་ཨ་ནི་ལུ་རྩི་ནག་ཅིག་བཏང་དགོ་པས་ཟེར། དེ་སྦེ་གསུང་ཐོན་མི་ཨིན་མས། དེ་འབདཝ་ད་ལུ་ཏེ་འདི་ལུ་ཡང་རོགས་ཁོང་ལུ་བདེན་པ་ཅིག་ཡོད་ལགས། ལགས། དེ་བཞིན་ར་ང་བཅས་ཀྱིས་ཏེ་ད་རྡོ་རུག་བླུགས་ཏེ་གི་སྦེ་མར་ལས་སྦེ་ཏེ་གོ་རིམ་སྦེ་འགྱོ་དགོ་མི་འདི་ཏེ་མ་འོངས་པ་ཅིག་ནང་ལུ་ང་བཅས་ཀྱིས་རྩི་ནག་བཏང་ནི་གི་ཏེ་ལས་འགུལ་འདི་འཆར་གཞི་འདི་ཡོད་ནི་འདི་གིས་སྦེ་ཏེ་ཕྲང་ཕྲང་ས་རྩི་ནག་བཏངམ་ད་ལས་མི་བཏུབ། ཏེ་རྩི་ནག་བཏང་དགོ་པ་ཅིན་དང་པ་ལམ་གྱི་གནས་ཚད་ཅིག་དགོ། ལགས། ཏེ་ལམ་གྱི་ཁོ་ར་གི་རྩི་ནག་འདི་ཁོ་གིས་ཏེ་འབག་ཚུགས་མི་གི་གནས་ཚད་ཅིག་དགོ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་མར་ལས་འགོ་བཙུགས་ཏེ་གི་སྦེ་ཏེ་བེསི་ཀོརསི་བཏང་རྡོ་རུག་བླུགས་ཏེ་གི་སྦེ་ཏེ་མ་འོངས་པ་ཟེརཝ་ད་ལུ་ཏེ་ང་བཅས་ཀྱིས་རྩི་ནག་བཏང་ནི་གི་འཆར་གཞི་དེ་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་དེ་བཟུམ་སྦེ་ང་བཅས་ཀྱི་ད་དབྱེ་རིམ་གཉིས་པ་ནང་ལུ་སེ་ཀེནཌ་ཕེསི་ནང་ལུ་འབད་བ་ཅིན་ཧ་ལམ་ཀི་ལོ་མི་ཊར་1900དེ་ཅིག་ཡོད་ལགས། དེ་ནང་ལུ་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཐེར་འབུམ་ཏེ་གསུམ་དང་ཚག་གཉིས། ལགས། ཏེ་ཐེར་འབུམ་ད་དེ་ནང་ལུ་ང་བཅས་ཀྱིས་བཏང་སྟེ་གི་སྦེ་ཏེ་ཧ་ལམ་ཏེ་བརྒྱ་ཆ་ལས་འབད་བ་ཅིན་ད་བརྒྱ་ཆ་70དེ་ཅིག་གིས་ར་འབྲུག་རྒྱལ་ཁབ་ནང་ལུ་ཏེ་ག་ར་མཇུག་བསྡུ་དོ་ཞུ་ནི་ལགས། ཏེ་ང་བཅས་ར་རྒེད་འོག་25ནང་ལུ་ཨིན། ཏེ་ཨིན་དེ་འབད་ཟེར་རུང་ད་དཔྱེ་འབད་བ་ཅིན་ལུ་ན་ན་བཟུམ་སྦེ་གླིང་བཞི་བཟུམ་སྦེ་འབད་བ་ཅིན་རོགས་རྒེད་འོག་ནང་ལུ་ལམ་ར་མེད་ལགས། ཨ་ནི་འབད་ནི་འདི་གིས་ད་དེ་ལམ་མེད་མི་འདི་ཚུ་འདི་ཕར་བཞག་པའི་འོག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒེད་འོག་ཡོད་རིགས་ཡོད་ཚད་ནང་ལས་ཕར་ཏེ་ང་བཅས་རྒེད་འོག་རེ་རེ་ལུ་ལམ་རེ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 ་ཨ་ནི་སྦེ་ཕུལ་དོ་ཞུ་ནི། དེ་བཟུམ་སྦེ་ཏེ་ད་ལས་དབྱེ་རིམ་གསུམ་པ་ནང་ལུ་ཡང་ཏེ་ང་བཅས་ལམ་རེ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 ་ཨ་ནི་སྦེ་བཏང་ནི་ཞུ་ནི། ལགས་ལགས། ད་གཙོ་རིམ་ལས་བཅད་སོང་པ་ཅིན་གཙོ་རིམ་དང་པ་ལས་ལྔ་པ་ཚུན་ཚོད་སྒྲིག་སྟེ་གི་སྦེ་འདུག་ཟེར་ལགས། ད་རེས་གཙོ་རིམ་གཉིས་པ་མཇུག་བསྡུ་མི་བསྡུ་ཅིག་གི་གནས་སྟངས་གུ་འབདཝ་ད་ད་རེས་གཞུང་གི་གནས་ཡུན་འདི་ཡོདཔ་ཅིག་ཟླཝ་བཞི་ལྔ་ཅིག་གུ་སྦེ་ལྷོདཔ་ཨིན་པས་ཟེར། ཨ་ནི་འབདཝ་ད་མི་ཚུ་གིས་རེ་བ་ག་ཅི་བསྐྱེདཔ་སྨོ་ཟེར་བ་ཅིན་སོ་ནམ་ཞིང་ལམ་གྱི་ཀི་ལོ་མི་ཊར་ལས་བཅད་སོང་པ་ཅིན་12000ལས་ཅིག་འདུག་ཟེར་ལགས། དེ་ཚུ་ག་ར་ད་རེས་གཞུང་གི་གནས་ཡུན་ནང་ར་གྲུབ་ཚུགསཔ་སྦེ་འོང་ག་ཟེར་ལགས། ག་ཅི་སྨོ་ཟེར་བ་ཅིན་འཆར་གཞི་ལོ་ལྔ་འཆར་གཞི་ནང་མ་ཚུད་པའི་གི་ལས་འགུལ་འཆར་གཞི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ད་རེས་གཞུང་གིས་བརྩམས་ལས་བརྟེན་ཏེ་གིས་སྦེ་ནཱ་གི་གནས་ཡུན་ནང་ར་མཇུག་བསྡུ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གི་མ་པ་ཨ་ནི་ལགས། ཏེ་ཁག་ཆེ་བ་ཅིན་ཏེ་ཁག་ཆེ་ཟེར་མནོ་བ་ཅིན་གཞུང་ག་འོང་རུང་འཕྲོ་མཐུད་ཀྱིས་སྦེ་ཕྱག་ལཱ་གནང་ཞུ་ནི་ལགས། ལགས། ད་ད་རེས་ནཱ་གིས་གསུངས་དོ་བཟུམ་སྦེ་མི་སེར་ལུ་ཐད་ཀར་དུ་རེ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 ་བཞིན་གྱི་སྒོ་ཁ་ལུ་ལྷོད་མི་འདི་སོ་ནམ་ཞིང་ལམ་ཨིན་པས། ད་ཨ་ནི་འབདཝ་ལུ་མི་སེར་ལུ་ཐད་ཀར་དུ་ཁག་ཆེ་མི་འདི་སོ་ནམ་ཞིང་ལམ་དེ་ད་ཅི་ནཱ་གོང་ལུ་ཁྱོད་ར་གིས་ནཱ་གསུངས་དོ་བཟུམ་སྦེ་ཏེ་ལམ་ཡོདཔ་ཙམ་ཅིག་གིས་མི་བཏུབ་པས། དེ་ནང་ལུ་ཏེ་ད་འགྲོ་འགྲུལ་འབད་བཏུབ་པའི་ལོངས་སྤྱོད་བཏུབ་པའི་ལམ་ཅིག་དགོ་པས། ད་ཨ་ནི་འབད་ནི་འདི་གིས་ཏེ་ཨ་ནི་ལམ་འདི་ང་བཅས་རའི་དབྱེ་རིམ་དང་པ་གཉིས་པ་གསུམ་པ་ཟེར་ཏེ་དེ་བཟུམ་སྦེ་བཞི་པ་ལྔ་པ་གུ་ལུ་ལྷོད་པའི་སྒང་ལས་ལམ་གཅིག་ཡང་མ་ལུས་པའི་གི་ཏེ་རེ་བ་དེ་སྦེ་ཡོད། ད་རེས་དབྱེ་རིམ་གསུམ་པ་འདི་ང་བཅས་ཀྱི་གཞུང་གནས་ཡུན་མ་རྫོགས་པའི་ཧེ་མ་ལུ་ར་ཏེ་ང་བཅས་ཀྱིས་ཧ་ལམ་ཏེ་དང་པ་གཉིས་པ་འདི་མ་པ་ར་རྫོགས། དེ་འབདཝ་ལུ་གསུམ་པ་ཡང་ཧ་ལམ་ང་བཅས་ཀྱིས་བརྒྱ་ཆ་80 90གི་འོག་ལས་མར་བཀལ་ནི་གི་ཏེ་རེ་བ་དེ་སྦེ་ཡོད། ཨ་ནི་དབྱེ་རིམ་གསུམ་པ་འདི་མཇུག་བསྡུ་བའི་སྒང་ལས་ཏེ་འབྲུག་རྒྱལ་ཁབ་ནང་གི་སོ་ནམ་ཞིང་ལམ་ཧ་ལམ་བརྒྱ་ཆ་60དེ་ཅིག་ང་བཅས་ཀྱིས་ལམ་ལེགས་ཤོམ་བཟོ་ཚར་ཞུ་ནི་ལགས། ད་བརྒྱ་ཆ་40འབད་རུང་30འབད་རུང་ལུས་མི་འདི་ཏེ་རོགས་ཤུལ་ལས་ཀྱི་གཞུང་ག་འོང་དེ་འབད་ཞུ་རུང་ཨ་ནི་འདི་ཁག་ཆེ་བའི་གི་ལས་སྣ་ཅིག་ཨིནམ་ལས་བརྟེན་ཏེ་གིས་ང་འབད་བ་ཅིན་འཕྲོ་མཐུད་དེ་ར་ཕྱག་ལཱ་གནང་འོང་ཟེར་དེ་སྦེ་མནོཝ་མས་ལགས། ལགས་ལགས། ད་ཅི་འདི་གཞི་རྟེན་མཐུན་རྐྱེན་ག་ཅི་ར་འབད་རུང་ང་བཅས་ར་ཡུན་བརྟན་གྱི་ལོ་རྒྱུས་འདི་སླབ་དགོ་པས་ཟེར་ལགས། ད་རེས་ང་ར་གི་ད་རེས་ཀྱི་ཐད་ཁར་འབད་རུང་ཡུན་བརྟན་གྱི་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ས་གོ་གི་ཆགས་སྟངས་ལས་བརྟེན་ཏེ་གིས་ལ་ལུ་ཁ་མཐོ་ས་ལ་ལུ་ཁ་དམའ་ས་འབདཝ་ད་ཁ་དམའ་ས་ག་བཏང་མི་གི་ཟད་འགྲོ་འདི་ཁ་མཐོ་ས་ཡང་བཏངམ་འདྲཝ་ཅིག་འབད་བ་ཅིན་དེ་གི་ཡུན་བརྟན་ཧིང་ལུ་ནམ་རྒྱུན་ལུ་དེ་གི་ཕུགས་འདི་བརྟན་ཏོག་ཏོ་མི་འོང་པས་ཟེར་གྱི་སྙན་ཞུ་འདི་ཚུ་ཡང་ཐོནམ་ཨིན་པས། མཁས་མཆོག་འདི་ཚུ་གིས་དེ་སྦེ་གསུངམ་ཨིན་པས། ཨ་ནི་འབདཝ་ད་ད་རེས་དོ་རུང་ཞིབ་ལྟ་ལུ་ས་གོ་ལ་ལུ་ཅིག་མར་ལྷོ་ཕྱོགས་ཁ་ཐུག་ལ་ལུ་དབུས་ཕྱོགས་ཁ་ཐུག་ལ་ལུ་ཤར་ཕྱོགས་ཁ་ཐུག་འབདཝ་ད་ས་གོ་གི་རིམ་པ་དང་འཁྲིལ་ཏེ་གིས་སྦེ་ཕི་ནང་ལུ་ཟད་འགྲོ་བཏང་དགོ་པའི་གི་གནས་སྟངས་ཚུ་ཡང་ག་དེ་སྦེ་གཟིགས་དོ་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། འདི་མ་པ་གནམ་མེད་ས་མེད་ཨ་ནི་ཨིན་མས་ལགས། ང་བཅས་ཀྱི་མཁས་མཆོག་དང་ལྡན་མི་གི་དྲི་བ་ཅིག་ཨིན་པས། ལགས། ཨ་ནི་འབདཝ་ད་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་བྱང་ལུ་གཏུགས་པའི་གི་ལས་སྣ་འདི་གིས་མར་ལྷོ་ལུ་གཏུགས་པས་ག་ཟེར་བ་ཅིན་མ་གཞི་སྤྱིར་བཏང་ང་བཅས་ར་ཏེ་ད་ལམ་ང་བཅས་འབྲུག་རྒྱལ་ཁབ་ཀྱི་དང་པ་ཟེར་མེན་པས་ཞུ་ནི་ལགས། ལགས། ཡུ་རོབ་ནང་ལས་ཕར་འབད་བ་ཅིན་ང་བཅས་ཀྱི་བྱང་གི་ལམ་བཟུམ་ཅིག་ཨིན་པས་ཞུ་ནི་ལགས། ད་ཡུ་རོབ་ཀྱི་ལམ་འདི་ཚུ་འབད་བ་ཅིན་ད་གནམ་དགུན་རོ་ཁཝ་གི་འོག་ལུ་ཁྱེགས་ཀྱི་འོག་ལུ་སྡོད་དགོ་པའི་ལམ་ཨིན་མས་པ། ལགས། ད་ནི་ང་བཅས་ནཱ་འབྲུག་ལུ་བཟུམ་ཅིག་འབད་བ་ཅིན་ཏེ་ད་བྱང་ཁ་ཐུག་གི་ས་ལུ་བྱང་ཁ་ཐུག་གི་ལམ་བཟུམ་ཅིག་སྦེ་ཆ་བཞག་དགོ་པས། ཏེ་ད་རྒྱ་གར་རྒྱལ་ཁབ་ནང་ལས་མར་ལམ་འདི་ཚུ་འདི་ཏེ་ང་བཅས་ལྷོ་ཁ་ཐུག་གི་ལམ་བཟུམ་ཅིག་སྦེ་ཆ་བཞག་དགོ་པས་ཞུ་ནི་ལགས། ད་ཅི་རོགས་ལས་ད་དེ་སྦེ་ཚུ་ཅི་རུང་ཏེ་མ་གཞི་སྤྱིར་བཏང་འདི་ཏེ་ད་ཡོངས་ཁྱབ་སྦེ་ཏེ་གཅིག་གིས་འདི་མ་བཏུབ་འདི་མེད་ཞུ་ནི་ལགས། ཨིན་རུང་ཁཝ་རྐྱབ་ས་གི་ས་གོ་དང་ཆུ་འདམ་རྫབ་ཡོད་པའི་གི་ས་གོ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཨ་ཙི་རེ་ཏེ་ད་སོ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 ་སྦེ་ཏེ་རྐྱབ་སྲོལ་ཡོད་ཞུ་ནི་ལགས། དོ་འབད་རུང་ཨ་ཙི་ཅིག་སྦོམ་ཏེ་བཏུབ་ས་ལས་འབད་དེ་འབད་རུང་ཨ་ཙི་ཅིག་ཏེ་བཏུབ་པ་པ་ཏེ་ད་ག་ཅི་ར་ཨིན་དེ་འབད་རུང་ཨ་ཙི་རེ་ཏེ་འགྱུར་བ་འབད་དེ་གིས་སྦེ་ཏེ་འབད་ཐབས་འབད་ཐངས་འདི་དེ་སྦེ་ཡོད། དེ་ཚུ་ཡང་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་མ་འབད་རྩ་ལས་མེན། ད་དཔྱེ་འབད་བ་ཅིན་ད་རིས་ཕར་ཡོངས་སྐོར་ལ་དང་ཏེ་ད་ཁྲོམ་ཤིང་ལ་བཟུམ་ཅིག་འབད་བ་ཅིན་ད་རིས་ང་བཅས་ཀྱི་རྩི་ནག་མ་བླུགས་པའི་གི་འོག་ལུ་ཏེ་ད་རྩི་ས་སི་མེནཊ་གི་བླུགས་ཏེ་གིས་སྦེ་ཨ་ནི་ཐོག་ཁ་ལུ་ཏེ་ང་བཅས་ཀྱི་རྩི་ནག་འདི་བླུགས་ཏེ་སྦེ་ཏེ་གྱང་ཁ་ཐུག་གི་གནམ་དགུན་ཏེ་མང་ཤོས་ཅིག་ཁཝ་འོག་ལུ་སྡོད་མི་ལམ་འདི་ཚུ་ང་བཅས་ཨ་ནི་སྦེ་བཟོ་སྐྲུན་འབད་དོ་ཞུ་ནི་ལགས། ཨིན་རུང་ང་བཅས་མ་པ་འགྲོ་འགྲུལ་འབད་མི་འདི་ཚུ་གིས་ཨ་ནི་འོག་གི་བང་རིམ་ཡོད་མི་གི་འོག་གི་ཨ་ནི་སི་མེནཊ་གི་བང་རིམ་ཡོད་མི་འདི་རྩི་ས་གི་ཏེ་བང་རིམ་འདི་མ་མཐོང་ནི་འདི་གིས་ཏེ་ད་ཅོག་ར་འཐདཔ་སྦེ་འབད་དོ་ཡོདཔ་འདི་ཟེར་དེ་སྦེ་མནོཝ་མས། དེ་འབདཝ་རྩ་ལས་མེན། མར་དགེ་ལེགས་ཕུག་ལུ་ལམ་རྐྱབ་མི་དང་ང་བཅས་ནཱ་བུམ་ཐང་ཁྲོམ་ཤིང་ལ་ལས་ཕར་ལམ་རྐྱབ་མི་འདི་བར་ན་ལུ་ཏེ་ད་བང་རིམ་བང་རིམ་སྦེ་ཏོག་ཙི་གིས་བཀོད་དེ་སྦེ་བལྟ་བ་ཅིན་བང་རིམ་མ་འདྲཝ་མ་འདྲཝ་ཐོན་འོང་ཞུ་ནི། དེ་འབདཝ་ད་ལུ་སྣུམ་འཁོར་ཅིག་བཏང་སྟེ་སྦེ་འགྱོ་བའི་གི་ནམ་དུས་ནང་ལུ་ལམ་འདི་ཅོག་ར་འཐདཔ་སྦེ་ཐོན་འོང་ཞུ་ནི་ལགས། ལགས་ལགས། ད་ཅི་ད་རིས་ང་བཅས་ར་གི་རྒྱལ་ཁབ་འདི་གཞི་བསྒྱུར་དང་ལེགས་བསྒྱུར་ཐེམ་ཐ་ཁ་ལས་ཕར་འབད་འབདཝ་འོངམ་ད་ལུ་ད་རིས་ཀྱི་ལྷན་ཁག་འདི་གི་མིང་ར་བསྒྱུར་བཅོས་ཡར་སོ་སྨོ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ཟེར། ཧེ་མ་བཟུམ་ཅིག་འབད་བ་ཅིན་ང་བཅས་སྐྱེལ་འདྲེན་དང་འགྲོ་འགྲུལ་གྱི་འདི་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འོག་ལུ་སྡོད་ཡི་ཟེར། ད་རིས་འབདཝ་ད་ལམ་སེལ་ལས་ཁུངས་དང་བརྒྱུད་འབྲེལ་ལྷན་ཁག་གཉིས་གཅིག་ཁར་བསྡེབས་སྦེ་འགྱོ་སྟེ་ཕྱག་ལཱ་གནང་ནི་འགོ་བཙུགས་ནུག་ཟེར། དེ་གི་ཁེ་ཕན་ཐེབས་ཅིག་ག་ཅི་བཞེས་དོ་ག་ཟེར་ལགས། དེ་ག་ཨིནམ་བཟུམ་ཅིག་འབད་བ་ཅིན་སྐྱེལ་འདྲེན་དང་འགྲོ་འགྲུལ་གྱི་ཨིན་པ་ཅིན་སྣུམ་འཁོར་གྱི་དབྱེ་ཞིབ་རེ་འབད། འགྲོ་འགྲུལ་དང་སྐྱེལ་འདྲེན་དང་འབྲེལ་བའི་གི་དབྱེ་ཞིབ་རེ་གནངམ་ཨིན་པས་ཟེར། ལམ་སེལ་ལས་ཁུངས་ཀྱི་ཨིན་པ་ཅིན་ལམ་གྱི་སྤུས་ཚད་དང་ལམ་གྱི་གནས་སྟངས་འདི་ཚུ་ལྟ་རྟོག་དང་དབྱེ་ཞིབ་རེ་གནང་འབདཝ་ད་འགན་ཁུར་ར་མ་འདྲཝ་སྦེ་འདུག། འགན་ཁུར་མ་འདྲཝ་ལས་བརྟེན་ཏེ་གིས་སྦེ་བཙུགས་ཏེ་ནི་མཉམ་འབྲེལ་མེད་པའི་གི་སྐྱོན་འདི་ཚུ་ཡང་ཐོན་ཏེ་གིས་སྦེ་ཡོད་ཟེར། ད་རིས་འབདཝ་ད་གཞི་བསྒྱུར་སྦེ་ཡིག་ཚང་གཅིག་ཁར་བསྡེབས་མི་འདི་གིས་དེ་གི་ཁེ་ཕན་ཐེབས་ཅིག་ག་ཅི་བཞེས་དོ་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་སྤྱིར་བཏང་གི་ཏེ་ད་ གཞི་བསྒྱུར་གྱི་ཏེ་དུས་དང་བསྟུན་པའི་གི་གཞི་བསྒྱུར་ཟེར་འགྱུར་བ་འདི་ཏེ་དུས་དང་བསྟུན་པའི་གི་ཏེ་འགྱུར་བ་འདི་ཏེ་དགོཔ་འདི་ཁག་ཆེ། ཏེ་འདི་བཟུམ་སྦེ་སྤྱིར་བཏང་ང་བཅས་ཀྱི་ཏེ་གཞི་བསྒྱུར་འདི་སྤྱིར་བཏང་ལུ་ཁག་ཆེ་བ་གིས་མ་ཚད་པར་ཏེ་ད་རིས་སྐབས་སུ་བབ་པའི་གི་ནཱ་གིས་གསུངས་དོ་བཟུམ་སྦེ་ཧེ་མ་ལམ་སེལ་ལས་ཁུངས་དང་ཏེ་འགྲོ་འགྲུལ་སྐྱེལ་འདྲེན་དབང་འཛིན་གཉིས་འདི་ཏེ་གཅིག་ཁར་བསྡབས་ཏེ་གི་སྦེ་ད་རིས་འབད་དགོ་མི་འདི་ཏེ་དམིགས་ཡུལ་ག་ཅི་སྨོ་ཟེར་བ་ཅིན་ཧེ་མ་ལམ་སེལ་ལས་ཁུངས་འདི་གིས་འདི་ལམ་འདི་ར་སེལ། ལགས། ཏེ་སྐྱེལ་འདྲེན་དབང་འཛིན་གྱིས་ཏེ་འདི་ནང་ལུ་ལམ་གྱི་འཆར་གཞི་ཁོང་གིས་ཨ་ཙི་རེ་བརྩམས། ཏེ་ང་བཅས་ཀྱི་འགྲོ་འགྲུལ་གྱི་འཆར་གཞི་འདི་ཚུ་ཡང་ཁོང་གིས་ཨ་ཙི་རེ་བརྩམས། ཏེ་ཨ་ནི་སྦེ་ནཱ་ལུ་ཡང་ལཱ་ཆུང་ཀུ་ཡོད་པའི་སར་ཕར་ལུ་ཡང་ཕྱེད་ཀ་ཅིག་ལུས་ཏེ་སྦེ་ཨ་ནི་སྦེ་སྡོད་ནུག་ཞུ་ནི་ལགས། ཏེ་ད་རིས་ང་བཅས་ཀྱིས་ཨ་ནི་གཉིས་འདི་ཏེ་གཅིག་ཁར་བསྡམས་ཏེ་གི་སྦེ་བཟོ་དགོ་མི་འདི་ཏེ་ད་ཕར་ལམ་འགྲུལ་དང་སྐྱེལ་འདྲེན་དབང་འཛིན་ནང་ལུ་ཡོད་པའི་གི་ཏེ་ད་འཆར་གཞི་གི་ལཱ་འདི་ཚུ་ཏེ་སྣུམ་འཁོར་གྱི་སྟབས་བདེཝ་མ་བདེཝ་ཏེ་འདི་ནང་ལུ་ཉེན་སྲུང་དང་ལྡན་པའི་གི་བཟོ་ནི་གི་འཆར་གཞི་འདི་ཚུ་ག་ར་ལམ་སེལ་ལས་ཁུངས་བསྡབས་ཞིནམ་ལས་ཏེ་ཕར་ལུ་ད་རིས་ག་ཅི་ཅིག་ལུས་ཏེ་ཡོད་ཟེར་བ་ཅིན་ཕར་ལུ་ཞིབ་དཔྱད་རྐྱབ་ནི་རྐྱངམ་ཅིག་དབང་འཛིན་གྱི་ལཱ་རྐྱངམ་ཅིག་ཏེ་ཕར་ལུ་བཞག་སྟེ་གི་སྦེ་ཏེ་ད་འདི་བཟུམ་སྦེ་ཕར་ལུ་བཟོ་སྐྲུན་གྱི་ལཱ་དང་འདི་ཚུ་ག་ར་གཅིག་ཁར་བསྡོམས་ཏེ་གི་སྦེ་ཏེ་དབང་འཛིན་གྱི་ལཱ་དང་ཞིབ་དཔྱད་ཀྱི་ལཱ་རྐྱངམ་ཅིག་ཕར་ལུ་བཞག་ཞིནམ་ལས་ཏེ་འཆར་གཞི་ལོ་འདི་ཚུ་ག་ར་བརྩམ་ནི་འདི་ཚུ་ག་ར་ལམ་སེལ་ལས་ཁུངས་ལས་བསྡབས་ཞིནམ་ལས་ཏེ་ལམ་འགྲུལ་དང་སྐྱེལ་འདྲེན་ལས་ཁུངས་ཟེར་ང་བཅས་ཀྱིས་གཅིག་ཁར་བསྡབས་ཏེ་གི་སྦེ་བཟོ་དོ་ལུ་ཏེ་སྟབས་བདེ་ཏོག་ཏོ་འདི་དེ་སྦེ་ར་འདུག་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། གཅིག་འདི་ད་ལྟོ་སྐྱེལ་འདྲེན་གྱི་ལོ་རྒྱུས་ཐོན་འབདཝ་ད་ཞོར་ཁར་སྦེ་ཞུ་དགོ་ནི་མས། ང་བཅས་ར་གི་རྒྱལ་ཁབ་ནང་ལུ་མི་དབང་པོ་སྐྱོན་ཅན་ཟེརཝ་འབད་ནི་མིན་འདུག། འགྲོ་འགྲུལ་འཐབ་ངོ་སྟབས་བདེ་ཏོག་ཏོ་མེད་པའི་གི་རྒན་རྒས་འདི་ཚུ་ལམ་ཅིག་འགྱོ་དགོ་རུང་ག་རི་ལམ་བདའ་སྟེ་སྨོ་ལགས། ག་རི་དང་མི་སླ་བསྲེ་རྐྱབ་སྟེ་འགྱོ་དགོ་པའི་གི་གནས་སྟངས། དབང་པོ་སྐྱོན་ཅན་འགྱོ་ས་གི་ལམ་ཅིག་ར་ལེགས་ཤོམ་མེདཔ་ལས་བརྟེན་ཏེ་གི་སྦེ་ཁོང་གི་ཐོབ་ལམ་འདི་ཚུ་ཡང་སྤྲོད་མ་ཚུགས་པའི་གི་གནས་སྟངས་འདི་དེ་སྦེ་ར་ཡོད་ཟེར་ལགས། ད་ད་རེས་གཞི་བསྒྱུར་དང་ལེགས་བསྒྱུར་འདི་ཚུ་ཐེམ་ཐེ་ཁ་ལས་ཕར་འོང་འབདཝ་ད་འདི་ཚུ་གི་འཆར་གཞི་ཅིག་ཡང་ག་དེ་སྦེ་གཟིགས་དོ་ཟེར་ལགས། ང་བཅས་ར་འགྲོ་འགྲུལ་ཅིག་འཐབ་དགོ་རུང་ག་རི་ནང་འབད་རུང་ག་རི་ནང་འབད་རུང་ཡང་འདྲ། སྣུམ་འཁོར་ནང་འབད་རུང་ཡང་འདྲ། ལམ་བདའ་སྟེ་འགྱོ་དགོ་རུང་དབང་པོ་སྐྱོན་ཅན་དང་ཉེན་ཁ་ཡོད་པའི་གི་མི་འདི་ཚུ་འགྲོ་འགྲུལ་འཐབ་དགོ་པ་ཅིན་འདི་གི་གནས་སྟངས་ཅིག་གཟིགས་ཞིབ་ག་དེ་སྦེ་གནང་དོ་ག་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་རའི་དབང་པོ་སྐྱོན་ཅན་དང་ཏེ་ད་ང་བཅས་རའི་ཏེ་ད་ཨ་ཙི་རེ་སྟབས་མ་བདེ་བའི་གི་དོན་ལུ་འདི་ཏེ་ད་ལཱ་འབད་དགོཔ་ལེ་ཤ་ཡོད་ཞུ་ནི་ལགས། ལགས། ཏེ་རོགས་ཕྱིའི་རྒྱལ་ཁབ་ནང་བཟུམ་འབད་བ་ཅིན་ཏེ་འདི་ནང་ལུ་ཏེ་ད་སྣུམ་འཁོར་ནང་ལུ་འཛུལ་ཏེ་འབད་ཅི་རུང་བཱས་ནང་ལུ་འཛུལ་ཏེ་འབད་ཅི་རུང་འདི་སྡོད་ཁྲི་ར་སོ་སོ། ཏེ་འདི་བཟུམ་སྦེ་ཏེ་ལམ་ཅིག་འགྱོ་སྟེ་འབད་ཅི་རུང་ཡང་ཏེ་ཕ་གི་ཏེ་ད་འདི་གི་ལམ་གྱི་སྤུས་ཚད་ར་སོ་སོ་ད་ཨ་ནི་སྦེ་སྡོད་དེ་སྡོད་ཡོད་ཞུ། ད་འདི་བཟུམ་སྦེ་ཅོག་ར་འཐདཔ་སྦེ་ང་བཅས་བཱས་ཀྱི་ལའིན་ཟེར་ཏེ་བཱས་འགྱོ་ནི་གི་ལམ་ཅིག་ཁོ་ར་སོ་སོ་སྦེ་ར་ཡོད་ཞུ་ནི། ད་ང་བཅས་རའི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་མི་མང་ཤོས་ཅིག་གིས་ར་ང་བཅས་རའི་བཱས་ཀྱི་འགྱོ་ནི་གི་ཏེ་སྣུམ་འཁོར་གྱི་ལམ་འདི་སོ་སོ་ཅིག་ར་དགོ་པས་ཟེར་སླབ་མི་གི་ལེ་ཤ་འདུག་ཞུ་ནི་ལགས། དེ་འབདཝ་ད་ལུ་ང་བཅས་ལུ་ཏེ་ད་ས་ཆ་ལས་འཁྲིལཝ་ད་ལུ་ང་བཅས་ལུ་འདི་གི་ང་བཅས་ལུ་འདི་བཟུམ་འབད་ནི་གི་ང་བཅས་ལུ་ས་གོ་འདུག་ག་ཟེར་བ་ཅིན་གནམ་མེད་ས་མེད་ལཱ་ཁག་ཨིན་ཞུ་ནི་ལགས། ལགས། ད་རིས་ང་བཅས་དཔེ་འབད་བ་ཅིན་ནཱ་ལས་མར་བ་བེ་ས་ཚུན་ཚོད་ཀྱི་ལམ་འདི་ཕར་ལས་གཉིས་ཚུར་ལས་གཉིས་འབད་དགོ། ཏེ་ལམ་ཨེ་རིམ་ལམ་འདི་ནང་ལུ་ལམ་ག་རི་སྣུམ་འཁོར་བཞི་ཤོང་མི་གི་ལམ་ཨིན་སྨོ། ད་བཱས་ཀྱི་ལའིན་ཅིག་བཙུགས་དགོ་པ་ཅིན་དེ་ལས་ཕར་ད་འགྱོ་ས་མེད་ལགས། དེ་ལས་ཕར་ད་འགྱོ་བ་ཅིན་ཡང་ཁྱིམ་ཡོད། ཡང་ག་ཅི་འབད་དེ་འབད་ཅི་རུང་དེ་ནང་ལུ་ཅ་ཆས་གཞན་ཡོད་ནི་དེ་གིས་ཏེ་ས་གོ་འདི་ནང་ལུ་མེད། ལགས། ད་འདི་བཟུམ་སྦེ་ང་བཅས་རའི་ཏེ་ད་དབང་པོ་སྐྱོན་ཅན་འདི་ཚུ་གིས་སྦེ་སོ་སོ་ཅིག་ར་བཟོ་དགོ་པའི་དགོ་ག་ཟེར་བ་ཅིན་ང་བཅས་ལུ་ས་གནས་ར་མིན་འདུག། ཨིན་ནི་འབད་ཅི་རུང་ཏེ་ད་དེ་མིན་འདུག་ཟེར་ང་བཅས་ཀྱིས་བཀོ་བཞག་པ་ཅིན་དེ་ལས་སྟབས་མི་བདེ་ནི་མས། ཨ་ནི་འབད་ནི་དེ་གིས་ཏེ་ང་བཅས་ཀྱིས་ད་རིས་ག་དེ་དྲག་དྲག་ཏེ་ད་དབང་པོ་སྐྱོན་ཅན་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ང་བཅས་ར་གིས་ཨ་ནི་འཆར་གཞི་ར་བརྩམས་ཏེ་གི་སྦེ་དེ་ནང་ལུ་ང་བཅས་ཀྱིས་སྲིད་བྱུས་ར་བརྩམས་ཏེ་གི་སྦེ་ཏེ་ཁོང་གི་དོན་ལུ་སྲིད་བྱུས་ར་སོ་སོ་བརྩམས་ཏེ་གི་སྦེ་ཡོད། དེ་འབདཝ་ད་ནཱ་ལས་ཕར་ཁྱིམ་ཅིག་རྐྱབ་སྟེ་འབད་ཅི་རུང་འདྲ། བཟོ་སྐྲུན་ལམ་ཅིག་རྐྱབ་སྟེ་འབད་ཅི་རུང་འདྲ། ག་ཅི་ར་ཨིན་ཏེ་འབད་ཅི་རུང་འདྲ། ཁོང་ལུ་ཡང་ཏེ་ད་བསྟུན་པའི་སྟབས་བདེ་བའི་གི་ཏེ་ད་བཟོ་བཀོད་འདི་ཚུ་འདི་ནང་བཟོ་དགོ་པས། ལགས། ཏེ་ང་བཅས་ཀྱི་སྲིད་བྱུས་ར་དེ་སྦེ་ཡོད་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས་མི་རྗེ། གཅིག་འདི་ད་རེས་ང་བཅས་དབང་པོ་སྐྱོན་ཅན་དང་ཉེན་ཁ་ཡོད་པའི་གི་མི་ཚུ་རྒྱུ་འགྲུལ་འཐབ་དགོ་པ་ཅིན་དེ་གི་སྟབས་བདེ་ཧིང་འདི་ཞུ་མི་འདི་ཏེ་འདས་པའི་གི་ལོ་ཚུ་ནང་ཡང་གསུང་གྲོས་གནངམ་གནང་ཟེར་ཞུ་ཡི། ད་རེས་ཞུ་ནི་ཡང་ཧ་དོ་བཟུམ་མའི་གི་ཚོར་སྣང་ཅིག་འདི་ང་ར་ལུ་ཡང་བྱུང་ཡི་ཟེར། མི་རྗེ་གིས་འབད་རུང་ཡང་ས་གོ་གི་གནས་སྟངས་ཀྱི་དུམ་གྲ་ཅིག་སྟབས་མི་བདེ། ཨིན་རུང་མ་འོངས་པ་ནང་འདི་འོང་དོ་ཟེར་གསུངས་གནང་དེས་ཟེར། གཅིག་འདི་ད་རེས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་འཛམ་གླིང་གི་འཕོ་འགྱུར་དང་འཁྲིལཝ་ད་ལུ་སྣུམ་འཁོར་གྱི་གྱངས་ཁ་ལས་འབད་རུང་མངམ་འབདཝ་ད་ལུ་སྟབས་མ་བདེཝ་གཞན་ཁར་ཡང་ཡོད་པའི་ཁར་གཅིག་འདི་ང་བཅས་ར་ཁྲོམ་ཚོགས་འདི་ཚུ་ནང་ཁྲོམ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ཁྲོམ་ཁ་ལས་ཕར་ སྣུམ་འཁོར་དང་སྣུམ་འཁོར་མ་ཤོང་པའི་གི་དཀའ་ངལ་སྣུམ་འཁོར་བཞག་ས་མེད་པའི་གི་དཀའ་ངལ་འདི་ཚུ་ད་རེས་ཐད་ཀར་དུ་སེལ་ཚུགས་ག་ཟེར་བ་ཅིན་ད་ཅི་མི་རྗེ་གིས་གསུངས་དོ་བཟུམ་སྦེ་འོང་ས་གོ་གི་གནས་སྟངས་ལས་ཏེ་སྟབས་མི་བདེ་འོང་ཟེར། ཨིན་རུང་ནཱ་ལས་ཕར་འདི་འཆར་གཞི་ཅིག་འོང་དོ་ག་ཟེར་ལགས། ཐིམ་ཕུག་བཟུམ་ཅིག་གི་གནས་སྟངས་གུ་གཞི་བཞག་སྟེ་གི་སྦེ་གསུང་གནང་ཤིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ཏེ་ང་བཅས་རའི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་འགྱོ་ཡི་འབདཝ་ད་ལུ་ཏེ་འདི་ནང་ཡང་ང་བཅས་ཀྱི་ཅ་ཆས་འདི་ཚུ་ཡང་ཏེ་ད་འདི་གི་སྤུས་ཚད་འདི་ཚུ་ཡང་ཏེ་གོང་ལས་གོང་དུ་འཕེལ་འགྱོ་ནི་ཨིན་པས། ད་ལགས། ཅིག་ཆུང་ཀུ་ཅིག་ཞུ་བ་ཅིན་ཧེ་མ་ང་གཞུང་གཡོག་ནང་ལུ་ཏེ་ད་ཧེ་མ་འགོ་དང་པ་འཛུལ་བའི་སྐབས་ལུ་ཏེ་ང་བཅས་རའི་རྩི་ནག་བཏང་ནི་གི་ཏེ་སྟུག་ཚད་འདི་ཏེ་ད་མི་ལི་མི་ཊར་ཨིན་པས། ཏེ་མི་ལི་མི་ཊར་25དེ་ཅིག་ལས་མ་དོ་ཞུ་ནི་ལགས། ལགས། ད་རེས་ང་བཅས་རྒྱལ་ཁབ་ཀྱི་ཡར་རྒྱས་དང་ཡར་རྒྱས་གོང་འཕེལ་འགྱོ་བའི་དང་ལ་བསྟུན་ཏེ་གི་སྦེ་ད་རེས་ང་བཅས་ཀྱི་གཞུང་ལམ་འདི་ཚུ་ནང་ལས་ཕར་ཏེ་སྟུག་ཚད་ག་དེམ་ཅིག་བཏང་དོ་ཟེར་བ་ཅིན་མི་ལི་མི་ཊར་50། ལགས། ཏེ་ད་ཧ་ལམ་ཏེ་ད་ཧ་ལམ་ཏེ་གཉིས་ལྡབ་གསུམ་ལྡབ་ཀྱི་སྦེ་ཏེ་ང་བཅས་དེ་སྦེ་བཏང་སྲོལ་ཡོད། དེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཡར་རྒྱས་གོང་འཕེལ་འགྱོ་བའི་གི་རྟགས་མཚན་ཨིན། ད་དེ་བཟུམ་སྦེ་ཐིམ་ཕུག་གི་ལམ་ཁྲོམ་གྱི་ལམ་བཟུམ་ཅིག་ཆ་བཞག་པ་ཅིན་རྒྱ་སྐྱེད་འབད་དགོ་པའི་ས་གོ་ལེ་ཤ་འདུག་ཞུ་ནི། ལགས། ད་ཧེ་མ་ཡོད་མི་འདི་ཉམས་བཅོས་འབད་དགོ་མི་ལེ་ཤ་འདུག། ཏེ་ད་ཅི་གོང་དུ་ཞུ་དོ་བཟུམ་ཨིན། ཏེ་ལ་ལུ་ཅིག་གསུངམ་ཨིན་པས། ཏེ་ལམ་འདི་ད་ལྟོ་ཡང་བཟོ་མ་ཚར། ཏེ་བཟོ་མ་ཚརཝ་མེན་ཞུ་དོ་ང་གིས། བཟོ་སྦེ་ལོག་མེདཔ་འགྱོ་འགྱོཝ་ཨིན། ཉམས་བཅོས་འབད་མ་ཚརཝ་ཨིན། ཨ་ནི་བཟུམ་སྦེ་ད་ཁྲོམ་ཁ་གི་ལམ་བཟུམ་འབད་བ་ཅིན་ད་རེས་ནཱ་མུ་ཏིག་ཐང་ལས་ཕར་བཏང་པ་ཅིན་སང་ཕོད་མར་ས་གཞི་འབག་ས་བཏང་དགོ་པས། ལགས། གཞེས་ཕོད་མར་འབག་ས་བཏང་དགོ་པས། ཨ་ནི་བཟུམ་སྦེ་ས་གོ་ཐེམ་ཐེ་ཁ་ལུ་ང་བཅས་ཀྱིས་ཏེ་ལམ་བཏང་དགོཔ་ད་ལུ་ཏེ་ལམ་ཉམས་བཅོས་འབད་དགོཔ་ད་ལུ་ཏེ་ཨ་ཙི་རེ་སྟབས་མ་བདེཝ་ཐོན་པས། ཨིན་པས་ཅི་རུང་ཏེ་ང་བཅས་ཀྱིས་ཏེ་ད་ཁ་ཙ་ཁ་ཉིནམ་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་ཆེན་ནང་ལུ་ཡང་ཏེ་ད་བློན་ཆེན་གྱིས་སྦེ་ཏེ་འདི་ནང་ལུ་ག་ར་ཏེ་ད་ཧ་ཀ་ཧོ་ཀ་པོཊ་ཧོལ་འདི་ཚུ་མ་པ་མེདཔ་སྦེ་བཟོ་དགོ་པའི་གི་ཏེ་དེ་སྦེ་ཁས་བླངས་ཕུལ་བཞིན་དུ་སྦེ་ད་རེས་ང་བཅས་ཀྱི་རྒྱལ་ཕུག་དེ་བཟུམ་སྦེ་བསམ་གྲུབ་ལྗོངས་མཁར་དེ་བཟུམ་སྦེ་བསམ་རྩེ་ཕུན་ཚོགས་གླིང་ཐིམ་ཕུག་ཁྲོམ་ག་ར་ནང་ལས་ཕར་ང་བཅས་ཀྱིས་ཏེ་ད་རྩ་འགེངས་ནང་འགེངས་བཞིན་དུ་ཡོད། ཏེ་དེ་བཟུམ་སྦེ་ཐིམ་ཕུག་བཟུམ་ཅིག་ཆ་བཞག་པ་ཅིན་མར་ཏེ་ད་མར་ཏེ་ད་ས་གཞི་འབག་ས་ས་མེན་པས་ཡོངས་གྲགས་ལུ་ཏེ་འདི་ཚུ་ཡང་ལམ་ལེགས་ཤོམ་མིན་འདུག། ལགས། འདི་ཚུ་ག་ར་ང་བཅས་ལེགས་ཤོམ་སྦེ་བཟོ་ནི་གི་ཅིག་དང་ཏེ་ཨ་ཕར་སེམས་རྟོགས་ཁ་ལས་མར་ང་བཅས་རའི་ཏེ་ད་ཝེལ་ཀམ་གེཊ་ཟེར་འབྱོན་པ་ལེགས་སོ་གི་མར་ཨ་ནི་འཛུལ་སྒོ་ཚུན་ཚོད་ཀྱི་བར་ན་ལུ་ཏེ་ལམ་འདི་ག་ར་རྒྱ་སྐྱེད་འབད་ཞིནམ་ལས་ཏེ་ལེགས་ཤོམ་སྦོམ་བཟོ་དགོ་པས་ཟེར་མི་གི་ཏེ་ད་ཅི་ང་བཅས་འཆར་གཞི་ནང་ལུ་བཙུགས་ཏེ་ར་ཡོད། ཏེ་ད་ཟླཝ་གཅིག་ནང་ལུ་ར་ང་བཅས་ཀྱིས་ལཱ་འགོ་བཙུགས་ཚུགས་པའི་གི་རེ་བ་ཡོད། ཏེ་དེ་བཟུམ་སྦེ་ང་བཅས་ཀྱིས་ཏེ་ད་ཉམས་བཅོས་འབད་འབད་འགྱོཝ་ད་ལུ་ཏེ་ཨ་ཙི་རེ་སྟབས་མ་བདེཝ་ཐོན་མས། དེ་འབདཝ་ད་ལུ་ཏེ་ད་ང་གིས་འདི་ནང་ལུ་ཨ་ནི་ལེགས་ཤོམ་ཅིག་འདི་མཐོང་མས་ཞུ་ནི་ལགས། ལགས། ཏེ་མགྱོགས་པ་ར་ང་བཅས་འབད་སོང་ཟེར་མནོཝ་མས། ལགས་ལགས། བཀའ་དྲིན་ཆེ་ལགས་མི་རྗེ། མ་གཞི་ང་ར་གི་ཁ་ཐུག་ལས་དྲི་བ་གཅིག་གཉིས་ཅིག་ལུས་སོ་ཡི། ཨིན་རུང་དུས་ཚོད་ཀྱི་ཁེ་ཕན་ལུ་བལྟཝ་ད་ལུ་གོ་སྐབས་ཐེབས་ཕུལ་ཐབས་མིན་འདུག་ཟེར། མི་རྗེ་གི་ཁ་ཐུག་ལས་སྣུམ་ང་བཅས་འཁོར་ལམ་དང་འབྲེལ་བའི་གི་སྟབས་མ་བདེཝ་ཡོདཔ་སྦེ་གསུངས་ཏེ་ཡོད་པ་གིས་མ་ཚད་དེ་དང་བསྟུན་ཏེ་སྦེ་གི་ཐབས་ལམ་འདི་ཚུ་ཡང་སྟོན་པའི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འཐུང་ཆུ་དང་ཞིང་ཆུ་དང་འབྲེལ་བའི་སྟབས་མ་བདེཝ་འདི་ཚུ་ག་ཅི་ཡོད་ག་དེ་ཚུ་སེལ་ནི་གི་དོན་ལུ་གཞུང་དང་ལྷན་ཁག་གི་ཁ་ཐུག་ལས་ག་ཅི་མཛདཔ་ཨིན་ན་ཚུ་དྲིས་ལན་འབད་དེ་གི་སྦེ་འཕྲོ་མཐུད་དེ་ར་ཕུལ། དེ་འཕྲོ་མཐུད་དེ་གི་སྦེ་ར་གཟིགས་གནང་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་6གི་ཉི་མ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དུས་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་རྐྱབ་མ་བཏུབ་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་གནམ་མེད་ས་མེད་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་4པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་ཆའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇག་གི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དགུན་ཁའི་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རི་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ད་རིས་ལས་དར་དཀར་ན་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། སི་ཊེམ་ཟེར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་གཅིག་བསྡོམས་འབད་མི་དེ་གིས་དབང་འདུས་སློབ་གྲྭ་ཆུང་བའི་གི་སློབ་ཕྲུག་ཚུ་ལུ་ཁོང་རའི་ལྕོགས་གྲུབ་དང་རིག་རྩལ་ཚུ་སྟོན་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱ་གར་རཱ་ཇ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡན་ཀ་ར་ཏེ་གི་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ད་རིས་ལས་དར་དཀར་ན་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་སྨོན་ལམ་ཆེན་མོ་འདི་ཡང་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་དོ་ཡོདཔ་ད་དེ་ཁར་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་གཟའ་ཟླཝ་གི་ཚེ་གྲོལ་གནང་ནི་གི་ལས་རིམ་འདུག། དར་དཀར་ན་གི་སྨོན་ལམ་ཆེན་མོ་འདི་སྤྱི་ལོ་2011ལུ་སྐྱབས་རྗེ་རིན་པོ་ཆེ་གིས་གཞི་བཙུགས་གནང་གནངམ་ཨིན་མས། རྒྱལ་ཁབ་ནང་ལུ་ན་ཧིང་སྨྱོ་རྫས་དང་འབྲེལ་བའི་གི་གནད་དོན་ནང་ལུ་ན་གཞོན་700ལྷགཔ་ཅིག་བཟུང་མི་དེ་ཧེ་མའི་ལོ་5གི་ནང་འཁོད་ལུ་མཐོ་ཤོས་ཅིག་ཨིན་མི་དང་བསྟུན་དཀའ་ངལ་དེ་སེལ་ནི་གི་དོན་ལས་ཐབས་ལམ་སྟོན་དགོཔ་དེ་ཁག་ཆེཝ་སྦེ་ཐོན་ཏེ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་ན་གཞོན་ཚུ་ལུ་སྨྱོ་རྫས་ཚུ་ལག་ལེན་འཐབ་པའི་སྐབས་སྟབས་མ་བདེཝ་དང་ཉེན་ཁ་ཚུ་ཡོད་པའི་སྐོར་ལས་གོ་བརྡ་སྤེལ་ནི་དེ་ཨིན་མས། དེ་གིས་སྦེ་སྤྱི་མཐུན་ཕན་བདེ་ཚོགས་པ་གིས་ད་རེས་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་སྨྱོ་རྫས་དང་འབྲེལ་བའི་གོ་བརྡ་ཚུ་སྤེལ་བའི་སྒང་ར་ཡོདཔ་ད་དེ་ཡང་རྫོང་ཁག་གི་ས་མཚམས་ཚུ་རྒྱ་གར་གྱི་ཁྲོམ་ཚུ་དང་འབྱེད་དེ་ཡོདཔ་ལས་སྨྱོ་རྫས་ནག་ཚོང་འཐབ་ནི་གི་ནང་ལུ་ཉེན་ཁ་ཡོད་ནི་དེ་གིས་ཨིན་མས། སྤྱི་མཐུན་ཕན་བདེ་ཚོགས་པ་གིས་Yes We Care ཟེར་མིའི་བརྗོད་དོན་འདི་གི་ཐོག་ལུ་གོ་བརྡའི་ལས་རིམ་དེ་ཡང་གཟའ་སྤེནམ་གི་ཚེ་ལས་བསམ་གྲུབ་ལྗོངས་མཁར་འབྲིང་རིམ་སློབ་གྲྭ་གོང་མ་དང་བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་ལས་སྦེ་འགོ་བཙུགས་ནུག། ཏེ་རྫོང་ཁག་དེ་ནང་གོ་བ་བརྡ་སྤྲོད་ཀྱི་ལས་རིམ་དེ་ཡང་ཟླ་ངོ་གཅིག་གི་རིང་འགོ་འདྲེན་འཐབ་ནི་ཨིན་མས། ལས་རིམ་དེ་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཕམ་དང་སློབ་དཔོན་དེ་ལས་མི་སྡེའི་འཐུས་མི་དང་གཞུང་གི་འགོ་དཔོན་དེ་བཟུམ་སྦེ་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ནང་ལས་ཕར་ཏེ་ཨ་ལུ་གི་ཕམ་ཚོང་དཔོན་ག་ར་ཡོད་སར་འགྱོ་སྟེ་སྦེ་ཏེ་ད་ང་བཅས་ཀྱིས་ད་རེས་ཀྱི་གོ་བ་བརྡ་སྤྲོད་འདི་ཕུལ། ཕུལཝ་ད་གཅིག་ཁར་སྦེ་ཏེ་ང་བཅས་ཀྱིས་ཁོང་གི་རྒྱབ་སྐྱོར་འཚོལ་དོ་བཟུམ་ཅིག་ཨིན་ཟེར་ལགས། ཏེ་རྒྱབ་སྐྱོར་འཚོལ་དོ་བཟུམ་ཅིག་ཨིན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཁོང་གིས་ང་བཅས་ཀྱི་ད་གཅིག་ཁར་མཉམ་རུབ་ཀྱི་ཐོག་ལས་སྤྱི་རུབ་ཀྱི་ཐོག་ལས་ཏེ་ད་ཏེ་མི་སྡེ་གི་ཞབས་ཏོག་དེ་ལས་ང་བཅས་ར་ཁྲིམས་དེ་ལས་ང་བཅས་ར་གི་ཏེ་ད་དེ་དང་འབྲེལ་བའི་དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་ཏེ་སྤྱི་རུབ་སྦེ་འབད་དགོ་ཟེར། ད་རུང་ལས་རིམ་འདི་གིས་སྨྱོ་རྫས་ལག་ལེན་འཐབ་མི་ལས་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བརྡ་ཚུ་སྤེལ་ཏེ་སྨྱོ་རྫས་སྤྱོད་དགོ་པའི་རྒྱུ་རྐྱེན་དང་རྩུབ་སྤྱོད་དེ་ལས་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཚུ་སེལ་ནི་ནང་ཐབས་ལམ་ཚུ་སྟོན་ནི་ཨིན་མས། ན་གཞོན་ཚུ་གིས་སྨྱོ་རྫས་ལག་ལེན་འཐབ་མི་དེ་ཡང་བཟའ་ཚང་གི་དཀའ་ངལ་དང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ན་གཞོན་ལ་ལུ་ཅིག་གིས་སྨྱོ་རྫས་སྤྱོད་ནི་དེ་དཔའ་ཉམས་ཏོག་ཏོ་སྦེ་ཡང་མཐོང་དོ་ཡོདཔ་ཨིན་མས། དེ་ལས་ལ་ལུ་ཅིག་གི་དོན་ལས་སྨྱོ་རྫས་ནག་ཚོང་འཐབ་ནི་དེ་འོས་འབབ་ཀྱི་གཞི་ཅིག་སྦེ་ཚོར་དོ་ཡོདཔ་ལས་ཁྲིམས་ལུགས་སྒྲིང་སྒྲི་ཅིག་དགོཔ་དེ་ཁག་ཆེ་བས་ཟེར་མནོཝ་མས། Sellers. And because of that, I think there needs to be strict laws. དང་པ་ར་ང་བཅས་རའི་ཕམ་སྤུན་ཆ་ཚུ་གིས་ཏེ་ལེགས་ཤོམ་འབད་མ་བཏུབ་ད་ལུ་ཏེ་རང་སེམས་ཤི་ཏེ་ལ་ལུ་གིས་ཏེ་རང་གི་ལཱ་དང་བྱ་བ་ཚུ་ལེགས་ཤོམ་མ་འགྱོ་འགྱོཝ་ད་ལུ་ཏེ་སྨྱོ་རྫས་ལུ་ལོངས་སྤྱོད་མས་ཟེར་ཞུ་ནི་ཨིན་ལགས། སྤྱི་ཚོགས་ཀྱིས་ཏེ་ཁོང་ལུ་དམའ་ཕབ་མ་རྐྱབ་པར་སྦེ་ཏེ་རོགས་ལུ་གཞན་པ་ལུ་ཏེ་མ་འབད་བར་སྦེ་ཏེ་ང་བཅས་ཚུ་གིས་ཁོང་ལུ་ཏེ་རྒྱབ་སྐྱོར་ཐེབས་ཅིག་ར་འབད་དགོཔ་འདུག་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ཚུ་གིས་ཁོང་ལུ་གོ་མི་ཆོད་ཟེར་མ་སླབ་པར་ཏེ་ང་བཅས་ཚུ་གིས་ཁོང་ལུ་ཧིང་གིས་སྦེ་ར་ཏེ་བརྩི་ཤུགས་བསྐྱེད་སྦེ་ཏེ་ང་བཅས་ཀྱིས་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་ཆ་རོགས་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ལས་རིམ་འདི་གིས་སློབ་ཕྲུག་དང་སློབ་དཔོན་དེ་ལས་ཚོང་ལཱ་འབད་མི་ཚུ་རྩིས་ཏེ་མི་5000་དེ་ཅིག་ལུ་གོ་བརྡ་ཚུ་སྤེལ་ཚར་ཏེ་འདུག། ཏེ་སྤྱི་མཐུན་ཕན་བདེ་ཚོགས་པ་གིས་གོ་བརྡའི་ལས་རིམ་ཚུ་གིས་མ་དོ་བར་ན་གཞོན་དང་འབྲེལ་བའི་དཀའ་ངལ་ཚུ་སེལ་ནི་ནང་ལམ་སྟོན་དང་སྔོན་འགོག་གི་ཐབས་ལམ་ཚུ་སྟོན་ནི་ནང་ཡང་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། སྤུ་ན་ཁའི་ཁྲིམས་སྲུང་འགག་པ་གིས་གཟའ་སྤེནམ་གི་ཚེ་ཕོ་སྐྱེས་ཅིག་ལས་བརྡ་དོན་ཐོབ་པའི་གི་ཤུལ་ལུ་སྤུ་ན་ཁ་སྨན་ཁང་གི་འོག་ལུ་མོ་ཆུ་ནང་ལས་ཕོ་སྐྱེས་ཅིག་གི་ཕུངམ་བཏོན་ཡོདཔ་ཨིན་མས། ཏེ་སྨན་ཁང་གི་ཐོ་བཀོད་ནང་ལུ་ཞིབ་དཔྱད་འབད་བའི་སྐབས་ཕུངམ་འདི་སྐྱེས་ལོ་36ལང་མི་ཕོ་སྐྱེས་ཅིག་གི་ཨིནམ་སྦེ་ཧ་གོ་ཡོདཔ་ཨིན་མས། ཨིན་རུང་ཚེ་འདས་འདི་གཡུས་ག་ཏེ་ལས་ཨིན་ན་ཤེས་མ་ཚུགས་པས། ཏེ་ཁྲིམས་སྲུང་དང་འཁྲིལཝ་ད་ཚེ་འདས་འདི་བདུན་ཕྲག་དག་པ་ཅིག་གི་ཧེ་མ་དགུངམ་དཀར་མོ་ལུ་ལམ་གྱི་ཟུར་ཁར་མགུ་ཏོ་ཁར་རྨ་ཅིག་བཏོན་ཏེ་ཡོདཔ་སྦེ་མཐོང་བའི་ཤུལ་ལུ་སྤུ་ན་ཁ་སྨན་ཁང་ནང་ལུ་བསྐྱལ་ནུག་ཟེར་ཨིན་མས། ཏེ་ཨིན་རུང་སྨན་བཅོས་འབད་བའི་ཤུལ་ལུ་དེ་ཚེ་ར་སྨན་ཁང་ནང་ལས་བཏང་ཡོདཔ་ཨིན་མས། དེ་གི་ཤུལ་ལས་ཕོ་སྐྱེས་དེ་གི་སྐོར་ལས་ལོ་རྒྱུས་ག་ནི་ཡང་མ་གོ་བས། ཏེ་ཕོ་སྐྱེས་དེ་གི་ཕུངམ་འདི་ད་ལྟོ་ཡང་སྨན་ཁང་གི་རོ་ཁང་ནང་ལུ་ཡོདཔ་ཨིན་མས། ཤེས་རིག་གི་རྩ་གཞུང་ནང་ལུ་སི་ཊེམ་ཟེར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་གཅིག་བསྡོམས་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཕར་ཆོས་ཚན་དེ་ཚུ་ཧ་གོ་ནི་དང་གཞི་བཙུགས་འབད་ནི་གི་ཐབས་ཤེས་ཚུ་སྟོན་དགོཔ་ཐོན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་དབང་འདུས་ཕོ་བྲང་ལུ་དབང་འདུས་སློབ་གྲྭ་ཆུང་བའི་ནང་ལུ་སྦེ་ཚན་རིག་གསར་གཏོད་ཀྱི་འགྲན་བསྡུར་འགོ་འདྲེན་འཐབ་ས་ལུ་བལྟ་བ་ཅིན་སི་ཊེམ་གྱི་ཆོས་ཚན་ཚུ་གིས་སློབ་ཕྲུག་ཚུ་གི་རྒྱུད་ལུ་གསར་གཏོད་ཀྱི་རིག་རྩལ་ཡར་དྲག་གཏང་ནི་གི་ནང་ལུ་ཕན་ཐོགས་ཏེ་ཡོདཔ་སྦེ་ཧ་གོ་ཚུགས་པས། ཏེ་འགྲན་བསྡུར་འདི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ནུག། འགྲན་བསྡུར་གྱི་སྐབས་སློབ་རིམ་བཞི་པ་དང་དྲུག་པའི་སློབ་ཕྲུག་ཚུ་གིས་ཚན་རིག་དང་འབྲེལ་བའི་ཅ་ཆས་ཚུ་བཟོཝ་མ་ཚད་ལས་རིམ་ནང་འོང་མི་ཚུ་ལུ་འཕྲུལ་ཆས་དེ་ཚུ་གི་སྐོར་ལས་ཁ་གསལ་སྦེ་གོ་བ་ཤེས་ཏེ་བྱིན་མི་མས། When the wheel rotate, the motor is connected to a main shaft. ཁོང་ཆ་ཁྱབ་ཀྱིས་ཁོང་རའི་སློབ་དཔོན་ཚུ་ལས་རྒྱབ་སྐྱོར་མ་ལེན་པར་ཁོང་རའི་རིག་རྩལ་ཚུ་སྟོན་ཚུགས་ཏེ་ཡོདཔ་ལས་སློབ་དཔོན་ཚུ་ཡང་ཧ་ལས་དགོཔ་ཐོན་ནུག། ཏེ་ང་བཅས་ར་ལྟ་བུ་ན་བུ་ཀི་ལཱསི་ནང་ལུ་འབྲེལ་བ་འཐབ་སྟེ་སློབ་དཔོན་གྱིས་མང་སུ་ཅིག་སློབ་དཔོན་སྟོན་ནི་འདི་མང་སུ་ཅིག་ཨ་ལུ་གིས་ལྷབ་སྦྱང་འབད་ས་ཉུང་སུ་ཅིག་འབད་བ་ཅིན་ཏེ་ཁོང་རའི་གི་མི་ཚེ་ནང་ལུ་ཁོང་གིས་ལག་ལེན་འཐབ་མི་ཚུགས་པས་ཟེར། ད་ཨ་ནཱ་ལུ་འདི་ག་ར་ཁོང་རའི་གི་ཨ་ནི་བཟུམ་སྟབས་མ་བདེ་མི་འདི་ཚུ་ཆོས་ཚན་ལྷབ་ནི་གི་དཀའ་ངལ་འདི་ཚུ་ག་ར་ཁོང་རའི་གི་དཀའ་ངལ་ག་བཟུམ་ཡོདཔ་ཨིན་ན་ཏེ་དཀའ་ངལ་འདི་ག་དེ་སྦེ་གདོང་ལེན་འབད་ནི་ན་ཏེ་ཐབས་ལམ་ཐབས་ཤེས་ག་ར་ཁོང་ར་སྟོན་ནི་འོང་ནི་འདི་ཏེ་འདི་ཚུ་གནམ་མེད་ས་མེད་དཔེ་བཟང་པོ་ཐབས་ལམ་ལེགས་ཤོམ་ཅིག་ཨིན་ཟེར་ཞུ་མི་ཨིན་ལགས། དེ་བཟུམ་མའི་ལས་རིམ་ཚུ་གིས་སློབ་ཕྲུག་ཚུ་གི་རྒྱུད་ལུ་འགན་ཁུར་དང་འགན་འཁྲི་ཡར་དྲག་གཏང་ནི་ནང་ཕན་ཐོགསཔ་ཨིན་མས། དེ་བཟུམ་མའི་གོ་སྐབས་ཐོབ་ད་ལུ་ཁོང་རའི་བློ་སྟོབས་དང་སེམས་ཤུགས་འཕེལཝ་ལས་ལྷབ་སྦྱང་ཚུ་ཡང་ཧེང་སྐལ་ར་དང་འདོད་བསྐྱེད་དེ་འབད་ཚུགསཔ་ཨིན་མས། ཨིང་སྐད་ནང་འབད་བ་ཅིན་ཏེ་ཝིན་མིལ་ཟེར་ཞུ་མི་ལགས། ཨ་ནི་སྐོར་ལས་ག་ཅི་ར་ཧ་གོ་ཟེར་བ་ཅིན་ང་གིས་ཨ་ནི་ད་ང་བཅས་ར་ཁྱིམ་ནང་ལས་ཕར་འབད་རུང་ལ་ལུ་ཅིག་ཊེ་བཱལ་ཕེན་ཟེར་བཙུགས་འདུག་ལགས། ཨ་ནི་བཟུམ་སྦེ་བཙུགས་ད་ཨ་ནི་ལུ་ཕན་ཐོགས་ཅིག་འདུག་ཟེར་ཞུ་མི་ལགས། ཏེ་ང་བཅས་ར་ལོ་ལྟར་གྱི་ཆོས་རྒྱུགས་ནང་འོངམ་འདྲཝ་ཅིག་འབད་བ་ཅིན་ཨ་ནི་ག་དེ་སྦེ་འབྲི་དགོཔ་ཨིན་ན་ག་དེ་སྦེ་ང་བཅས་ཨ་ནི་ཉམས་མྱོང་དང་ཨ་ནི་ཚུ་སྟོན་དགོཔ་ཨིན་ན་འབད་བ་ཅིན་ཏེ་ག་ར་ང་གིས་ཤེས་ཅི་ཟེར་ཞུ་ནི། ཚན་འདི་སར་ཀུ་ལེ་ཊི་སིསི་ཊམ་གུ་ཨིན་ལགས། ཁྲག་འདི་ཚུ་ཡར་དང་མར་ང་བཅས་ར་གི་གཟུགས་ཁ་ལུ་ག་དེ་སྦེ་ལཱ་འབད་མི་ག་གི་སྐོར་ལས། མ་པ་སློབ་ཁང་ནང་ལས་འདི་ཕར་སྦེ་ལྷབ་མི་འདི་ཨ་ཙི་ཁེ་ཕན་འོང་ནི་མས་ཟེར་ཞུ་ནི་ལགས། ཏེ་རིག་རྩལ་མ་འདྲཝ་གསརཔ་ལེ་ཤ་ར་ཐོབ་འབདཝ་ད་ལུ་ང་བཅས་ཀྱིས་ཨ་ཙི་མངམ་སྦེ་ཧ་གོ་ནི་མས། We can learn everything, not only ང་བཅས་ཆ་ཁྱབ་ཀྱིས་སློབ་དཔོན་ཚུ་གིས་སྟོན་མི་རྐྱངམ་ཅིག་མེན་པར་གློག་བརྙན་དང་སྒྲ་གཟུགས་ཚུ་ནང་ལས་ཡང་ལྷབ་ཚུགས་པས། སློབ་ཁང་ནང་སློབ་དཔོན་གྱིས་སྟོན་མི་ལས་བརྒལ་ང་བཅས་ར་གིས་ཕར་དང་ཚུར་བལྟ་ནི་མེདཔ་ཨིན་རུང་འགྲན་བསྡུར་གྱི་སྐབས་བརྡ་དོན་དང་ཐབས་ཤེས་ག་ཏེ་ལས་ཡང་འཚོལ་དགོ་པས། More by ourselves than, like, teachers. ཧེ་མའི་སྐོར་འདི་མ་གོ་ནི། ཁ་ཙ་ཝིན་མིལ་བཟོ་ས་ལས་རྐྱངམ་ཅིག་གོ་ཡི། ཕན་ཐོགས་འདི་ད་རོགས་ལུ་ཨོ་ཌི་ཡེནསི་མི་གནམ་མེད་ས་མེད་མངམ་གི་གདོང་ཁར་སླབ་ཚུགས་ནི་གི། བློ་ཡང་ཕུ་ལུ་ཨེནཊ་སྦེ་ཨ་ཙི་ལེགས་ཤོམ་སྦེ་སླབ། བརྒྱ་ཆ་ལས་90ཐམ་པ་འདི་ག་ར་ཨ་ལུ་ཁོང་ར་གིས་སྦེ་འབད་ཞིན་ན་སྦེ་ལག་ལེན་དངོས་སུ་འཐབ། ད་དཔེ་འབད་བ་ཅིན་ང་བཅས་ཀྱི་རླུང་མ་ལས་བརྟེན་ཏེ་གིས་སྦེ་གློག་མེ་ག་དེ་སྦེ་འབད་དོ་ག། དེ་ལས་ང་བཅས་ར་གི་གཟུགས་ཁ་ལུ་ཏེ་གཟུགས་ཁ་ལུ་ཁྲག་འདི་ཚུ་ག་དེ་སྦེ་ལག་ལེན་ལཱ་ག་དེ་སྦེ་འབདཝ་ཨིན་ན་ཨ་ནི་ཚུ་ག་ར་ཁོང་གིས་དངོས་སུ་སྦེ་དེ་ལས་ང་བཅས་ཀྱིས་ཨ་ནི་ཅ་ཆས་བཟོ་ཞིན་ན་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་སློབ་ཁང་ནང་ལུ་སྐད་རྐྱབ་ང་བཅས་ཀྱིས་སྟོན་སྦེ་འབད་མི་འདི་ཁོང་ར་གིས་ངོ་མ་སྦེ་དེ་ནང་ལུ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཁྱད་པར་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་སྦེ་མཐོང་ཡི་ཟེར་ཞུ་ནི་སྦེ་ལགས། སློབ་གྲྭ་གི་ཆོས་ཚན་གཞན་མི་ཚུ་གི་དོན་ལུ་ཡང་དེ་བཟུམ་མའི་འགྲན་བསྡུར་འགོ་འདྲེན་འཐབ་ནིའི་འཆར་གཞི་འདུག། སྤྱི་ལོ་1955ལུ་གཞི་བཙུགས་འབད་ཡོད་མི་དབང་འདུས་སློབ་གྲྭ་ཆུང་བའི་ནང་ད་རེས་སློབ་ཕྲུག་700ལྷགཔ་ཅིག་དང་སློབ་དཔོན་42ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་རྫོང་ཁག་ནཱ་རོ་རྒེད་འོག་བར་གཞུང་གཡུས་ཚན་ནང་ལུ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ལས་མི་སེར་ཚུ་གནག་དུང་ནང་ར་སྡོད་དགོ་དོ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་གློག་མེ་དེ་ཡང་རླུང་མ་འཕུ་ཁཝ་རྐྱབ་དེ་ལས་ས་རུད་ཚུ་ཆད་པའི་སྐབས་ཤིང་ཚུ་འགྱེལ་ཏེ་སྦེ་གློག་མེའི་ཀཝ་གུ་ཕོགཔ་ལས་ཤིཝ་མས་ཟེར་ཨིན་མས། ཏེ་མ་གཞི་འབྲུག་གློག་མེ་ལས་འཛིན་གྱིས་གློག་མེའི་ཀཝ་གི་གེགས་ཀྱིས་བསལ་བཞག་དོ་ཡོདཔ་ཨིན་རུང་བར་གཞུང་གི་ས་གནས་དེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ས་གོ་ནང་ལུ་ཚུདཔ་ལས་ནགས་ཚལ་དང་ཚལ་མ་དེ་ཚུ་བསལ་མི་ཆོག་དོ་ཡོདཔ་ཨིན་མས། ཏེ་དེ་འབདཝ་ལས་མི་སེར་ཚུ་གིས་ཁོང་གི་དཀའ་ངལ་འདི་སེལ་ཐབས་ལུ་འོས་འབབ་ཡོད་པའི་གི་ཐབས་ཤེས་ཅིག་སྟོན་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཐིམ་ཕུག་ཁྲོམ་ཁ་ལས་དུས་ཡུན་ཆུ་ཚོད་3དེ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་བར་གཞུང་གཡུས་ཚན་དེ་ནང་འཕྲལ་འཕྲལ་ར་གློག་མེ་ཤི་སྟེ་མི་སེར་ཚུ་ཟླཝ་ལས་བཅད་དེ་གནག་དུང་ནང་སྡོད་དགོཔ་ཨིན་མས། ཏེ་གཡུས་ཚན་དེ་ནང་མེ་བཙུགས་ཏེ་ལོ་ལྷགཔ་ཅིག་ལས་བརྒལ་མ་འགྱོ་བས། ཏེ་ཞག་གཅིག་དང་གཉིས་འབད་ནི་དེ་དཀའ་ངལ་མི་ཐོན་པས་ལགས། ཟླཝ་ཟླཝ་སྦེ་ཐོནམ་ལས་མེ་བི་ཇི་ལི་མེ་འདི་མེད་པའི་སྒང་ལས་ཏེ་བཞེས་སྒོ་དེ་ཐབ་ཁར་འབད་ཟ་དགོ་པས། ཏེ་འཕྲལ་འཕྲལ་མེ་མེད་པར་སོ་ལར་རེ་མེད། ཏེ་འཕྲལ་འཕྲལ་གནམ་མ་སྲུབ་ལས་བཞེས་སྒོ་འབད་ཟ་སྦེ་ཉལ་དགོ། འཕྲལ་འཕྲལ་བཞེས་སྒོ་འབད་ནི་གི་དུས་ཚོད་མ་ཐོབ་ད་འཕྲུལ་མེ་བཏེག་སྟེ་བཞེས་སྒོ་འབད་ཟ། ཨ་ནི་སྦེ་སྡོད་དགོ་པའི་དཀའ་ངལ་ཅིག་ཡོད་ཟེར་ཞུ་དོ། གློག་མེ་གི་དཀའ་ངལ་འདི་ང་བཅས་ནཱ་ལུ་ཐོན་ཐོན་ས་ར་ཐོནམ་མས་ལགས། ག་ཅི་སྨོ་ཟེར་བ་ཅིན་ཁཝ་རྐྱབ་ཨ་ནི་འབདཝ་ད་ཤིང་འདི་ཚུ་འགྱེལ་སྦེ། ཨིན་དེ་འབད་རུང་ཏེ་ང་བཅས་ཀྱི་གློག་མེ་གི་ཐགཔ་འདི་ཚུ་སྤང་འདི་མེད། ཚལ་མ་ནང་ལས་ཐོན་འགྱོ་དགོཔ་ད་ཨ་ནི་ཤིང་འདི་ཚུ་འགྱེལ། ཏེ་ཤིང་འདི་ཚུ་ཨ་ཙི་བརྡབ་ཨ་ནི་སྦེ་ལེན་ཡོད་ས་ལུ་ཚལ་མ་འདི་ཚུ་བཟུམ་འབད་བ་ཅིན་ཨ་ནི་དཀའ་ངལ་འདི་སེལ་ཚུགས་ནི་མས་ཟེར་མནོཝ་མས་ལགས། གློག་མེ་འདི་འཕྲལ་འཕྲལ་ར་ཤིཝ་ལས་མི་ཚུ་གིས་ཉིན་དྲོད་ཀྱི་གློག་ཤུགས་ལུ་བརྟེན་ནི་དཔའ་བཅམ་ཡོད་རུང་དེ་གིས་ཡང་ཕན་ཅིག་ཐོགས་མ་ཚུགས་པས། ཏེ་སོ་ལར་འདི་འབདཝ་ད་ཏེ་ད་སོ་ལར་འདི་གནམ་དགུན་པེ་ནལ་གུ་ཁཝ་ཆགས། གནམ་བྱཱར་འདི་ས་སྨུག་དང་ཆརཔ་གིས་ཅཱརཇ་འདི་ཚུ་ག་ནི་ཡང་འོང་མ་བཏུབ། དེ་ལས་བརྒྱུད་འཕྲིན་ཕོན་འདི་ཚུ་ཡོད་རུང་ཏེ་ང་བཅས་ར་སུཝིཆ་ཨོཕ་སྦེ་བཞག་དགོ་པས། འབད་དེ་དཀའ་ངལ་འདི་ལེ་ཤ་ཅིག་ར་ཡོད་ལགས། ཁ་ཙ་ཁ་ཉིནམ་ཐིམ་ཕུག་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ནཱ་རོ་རྒཔོ་དང་ཚོགས་པ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གློག་མེའི་ཀཝ་གི་མཐའ་འཁོར་ལུ་ཡོད་པའི་ཤིང་དང་ཚལ་མ་ཚུ་བསལ་གནང་ཟེར་ཞུ་བ་ཕུལ་ཡི། ནཱ་ང་བཅས་ར་གི་ཏེ་ད་ཁག་ཆེ་བའི་གི་ང་བཅས་ལུ་གོ་སྐབས་འདི་མེད་པའི་སྒང་ལས་ད་མེ་དགོ་ས་མེ་མེད། བརྒྱུད་འཕྲིན་དགོ་ས་བརྒྱུད་འཕྲིན་མེད་པས། མེད་མི་གི་རྐྱེན་མང་མི་སྒང་ལས་ད་རེས་ནངས་པ་ང་བཅས་ར་གི་ས་ཕྱོགས་སྤ་རོ་དང་ཐིམ་ཕུག་བཟུམ་ཅིག་ནང་ལུ་མི་མ་སྡོད་པར་ཕྱི་རྒྱལ་ཁབ་ལུ་འགྱོ་བའི་གི་དུས་ཚོད་གུ་ལྷོདཔ་ད་ལུ་འདི་ང་བཅས་ཨ་ནི་བཟུམ་མའི་ཚལ་མ་ནང་འདི་མི་སྡོད་བཏུབ་ག་སྨོ་ཟེར་བའི་གི་ཏེ་ཚ་གྱང་འདི་སྦོམ་སྦེ་ར་ལངས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨིན་རུང་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་ནགས་ཚལ་བསལ་མི་དེ་གིས་སྐྱེ་ལྡན་རིགས་སྣ་ཚུ་མེདཔ་བཏང་ཟེར་ཞུ་ཡི། ད་རུང་འགོ་དཔོན་ཚུ་གིས་ཞུ་མི་ནང་ཁོང་གི་ཧོངས་ལས་དུས་དང་དུས་སུ་རྒྱུན་སྐྱོང་དང་ཉམས་བཅོས་ཚུ་འབད་འོང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཐབས་ཤེས་བརྟན་ཏོག་ཏོ་ཅིག་མ་བཏོན་ཚུན་ཚོད་གཡུས་ཁའི་མི་ཚུ་ལུ་གློག་མེ་འཕྲལ་འཕྲལ་ར་ཤི་བའི་གནས་སྟངས་ཚུ་ཐོན་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ནང་ལུ་རྩི་མ་ཤམ་ཁྲོམ་འདི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་དང་གཅིག་ཁར་མཐུད་མི་གི་ལམ་འདི་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ལུ་ཀི་ལོ་མི་ཊར་4འབད་མི་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་སྦེ་ད་རེས་ཧ་ཀ་ཧོ་ཀ་ལེ་ཤ་ཐོན་ཡོདཔ་མ་ཚད་རྩི་ནག་ཚུ་ཡང་འབོག་འགྱོ་སྟེ་ཡོདཔ་ཨིན་མས། ཨིན་རུང་དུས་ཅི་སྤྱི་ཟླ་7པའི་གི་ནང་ལས་ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ཆུ་ཁ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནི་སྦེ་ཡོདཔ་ལས་ལམ་འདི་ཉམས་བཅོས་འབད་ནི་གི་ལཱ་འགོ་ཚུགས་ཡང་ཡོདཔ་ཨིན་མས། ཧེ་མ་ལམ་འདི་ཆུ་ཁ་གློག་མེ་ལས་འགུལ་གྱི་འགོ་དཔོན་ཚུ་རྐྱངམ་ཅིག་གིས་ལག་ལེན་འཐབ་ཡོད་རུང་ཆུ་ཁ་དང་འདམ་ཆུ་གི་བར་ན་འཕྲང་ལམ་ཅིག་བསལ་བའི་ཤུལ་ད་རེས་ལམ་འདི་རྩི་མ་ཤམ་ཁྲོམ་དང་སྦོ་ལོགས་ཁར་ཡོད་པའི་རྒེད་འོག་ཚུ་དེ་ལས་རྫོང་ཁག་བདག་སྐྱོང་དང་ཁྲིམས་ཁང་གི་འགོ་དཔོན་ཚུ་གིས་ལག་ལེན་འཐབ་ཨིན་མས། ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ལོ་བཅུ་ཕྲག་དག་པ་ཅིག་གི་ཧེ་མ་བསལ་ནུག། ཏེ་ལོ་དག་པ་ཅིག་གི་ཧེ་མ་ཆུ་ཁ་གློག་མེ་ལས་འཛིན་གྱིས་ལམ་འདི་ཉམས་བཅོས་འབད་ཡོད་རུང་དེ་གི་ཤུལ་ལས་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ར་ཡོདཔ་ཨིན་མས། ཏེ་ཧེ་མ་འབདན་ཏེ་རུང་ལམ་མ་ལ་ནཱ་ལས་ཕར་འབད་ནི་འདི་གིས་ཏེ་མ་གི་ལམ་འདི་གནམ་མེད་ས་མེད་ཅིག་རུང་ང་བཅས་ལུ་ཁག་ཆེཝ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འབད་ས་ལས་མེན་རོཌ་འདི་མ་ལ་ཕར་ཡར་སོང་། ཏེ་ང་བཅས་འབྲུག་ཐ་ཏི་པུ་ར་ནང་ལས་རྐྱབ་དགོ་འདི་ལམ་འདི་གིས་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ཟེར་ཞུ་དོ། ཏེ་དེ་ལམ་འདི་གིས་ང་བཅས་ནཱ་ལུ་ཕན་པ་ག་དེ་ཡོད་ཟེར་བ་ཅིན་ཏེ་ང་བཅས་ཡར་སྐྱབས་ཆ་རྒེད་འོག་ཡར་གོང་ཁ་གློག་མེ་ཁ་བུ་ནག་ཁ་ ཏེ་ང་བཅས་ནཱ་ཆུ་ཁ་རྫོང་ཁག་གི་ཨིས་ཀུལ་གྱི་ཕོརམ་འདི་ཚུ་ག་ཡང་ནཱ་ལས་འགྲུལ་ལམ་ཐག་པོ་ལགས། ད་འདི་གིས་ཏེ་ལམ་འདི་ཏེ་གནམ་མེད་ས་མེད་ཧོ་ཁ་ཐོན་སྦེ་ཏེ། འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད་ལགས། ད་གནམ་བྱཱར་གྱི་མེད་པར་གནམ་མེད་ས་མེད་ཅིག་ཐལ་སོང་མི་མར་ལས་ཡར་གནམ་བྱཱར་ལུ་མ་པ་ལས་ག་རི་མི་ཐལ་ལགས། ད་ག་ཅི་ཟེར་བ་ཅིན་མར་ལས་མར་ག་རི་ལམ་རེ་ཆད་བི་ལོག་རེ་འགྱོ་འབདཝ་ད་གཞུང་ལམ་འདི་ག་ཡང་ནཱ་ལས་མར་འབྲེལ་བ་འཐབ་དགོ་ནི་འདི་གིས་ལམ་གནམ་མེད་ས་མེད་མེདཔ་རྐྱབ། ཏེ་བྱཱར་གྱི་མེད་པར་ག་རི་ལམ་འདི་མ་ཐལ་བར་ཨ་ནི་སྦེ་ཡོད། ཏེ་འདི་ཧེ་མ་འབད་བ་ཅིན་རུང་སི་ཨེཆ་བི་སི་གིས་བཟོ་ཡི། ཏེ་ད་རེས་ནངས་པ་སི་ཨེཆ་བི་སི་རུང་ཡིག་ཚང་མར་སྤོ་ཡར་སོང་སྦེ་སྦེ་ཏེ་རུང་མར་ལས་མར་ཁྲོམ་ལམ་ད་ཡར་སོང་། ཏེ་ནཱ་ལས་མར་བཟོ་མི་ག་ཡང་མེད་པར་ཨ་ནི་སྦེ་ཆུ་ཁ་རྐྱབ་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ཨིན། ལམ་འདི་གནམ་མེད་ས་མེད་ཧ་ཀ་ཧུ་ཀ་མང་སུ་ཅིག་མས་ལགས། ལམ་ག་ཅི་སླབ་པ་ཅིན་ཆུ་ཁ་རྐྱབ་མ་བཏུབ་ཨིན་ན་མ་པ་ལས་ར་རྐྱབ་ནི་མེདཔ་ཨིན་ན་འདི་མི་ཤེས་པས་ལགས། ཏེ་ལམ་འདི་ང་བཅས་ཡང་ཨ་ནི་ག་རི་ཁུར་ཆ་འབག་སྦེ་འགྱོ་སྟེ་འདི་ཏེ་གནམ་མེད་ས་མེད་ཉེན་ཁ་འདུག་ཟེར་སླབ་ནི། ག་རི་ལུ་འདི་ཏེ་ཨ་ནཱ་ལས་ཀྱི་ལམ་འདི་འོངམ་ད་འདི་ནཱ་གི་ཀི་ལོ་མི་ཊར་2་དེ་ཅིག་འགྱོ་འགྱོ་གི་ཐིམ་ཕུག་ལས་རྩི་མ་གཤམ་ལྷོད་ལྷོདཔ་བཟུམ་ཅིག་གི་ལམ་ནི་གི་མེདཔ་བཏངམ་མས་ལགས། རྫོང་ཁག་བདག་སྐྱོང་ལས་འགོ་དཔོན་ཚུ་དང་འཁྲིལ་བ་ཅིན་ཧེ་མ་ཚར་གཅིག་ལམ་འདི་རྫོང་ཁག་གིས་རྩིས་ལེན་ནི་གི་དཔའ་བཅམ་ཡོད་རུང་དོན་དག་ལེ་ཤ་ཅིག་ལུ་བརྟེན་འབད་མ་ཚུགས་ཟེར་བཤད་ཅི། ཏེ་དོན་དག་ཚུ་གི་གྲས་ལས་གཅིག་འདི་དེ་སྒང་ལམ་འདི་ཆུ་ཁ་གློག་མེ་ལས་འཛིན་གྱིས་འཛིན་སྐྱོང་འཐབ་སྟེ་ཡོདཔ་ལས་རྫོང་ཁག་བདག་སྐྱོང་གིས་ཉམས་བཅོས་ཀྱི་ལཱ་ཚུ་འབད་མ་ཚུགསཔ་ཨིན་མས། ཨིན་རུང་དུས་ཅི་སྤྱི་ཟླ་7་པའི་ནང་ལས་ལམ་འདི་རྫོང་ཁག་བདག་སྐྱོང་གིས་རྩིས་ལེན་ནི་ཨིནམ་མ་ཚད་ལམ་རྩི་ནག་བཏང་ནི་འདི་འཆར་གཞི་ནང་ལུ་ཡང་བཙུགས་ཏེ་ཡོདཔ་ལས་མི་ཚུ་གིས་ཡང་ལམ་ཧུམ་ཆི་ཆི་བདའ་སྟེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབང་འདུས་ཀྱིས་ཕུལཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ད་རིས་ཕུན་ཚོགས་གླིང་ལུ་སྦེ་ད་རུང་ར་ཚོགས་པའི་གི་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་ཁོང་འདེམས་ངོ་ཚུ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ཆུ་ཁ་དང་བསམ་རྩེ་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། ཏེ་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་34་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྐྱེས་ལོ་37་ལང་མི་དམ་ཆོས་རྒྱལ་མཚན་འདི་ཆུ་ཁ་རྫོང་ཁག་ཕུན་ཚོགས་གླིང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ད་ཁོ་གིས་ཐའི་ལེནཌ་ལུ་ཡོད་པའི་སི་ཊེམ་ཕོརཌ་རྒྱལ་སྤྱིའི་གཙུག་ལག་སློབ་སྡེ་ནང་ལས་ཚོང་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཏེ་ཁོ་ལུ་ལས་སྡེ་མ་འདྲཝ་ཚུ་ནང་ལོ་ངོ་10་ལྷགཔ་ཅིག་གི་རིང་ལཱ་འབད་ཡོད་པའི་ཉམས་མྱོང་ཡོདཔ་མ་ཚད་སྤྱི་ལོ་2018་དང་2023་ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན་མས། དེ་བཟུམ་སྦེ་ཏིར་ཐ་མན་རའི་གིས་བསམ་རྩེ་རྫོང་ཁག་རྡོ་ཕུག་ཅན་རྟ་སྡིང་འདེམས་ཁོངས་ནང་ལས་དོ་འགྲན་འབད་ནི་ཨིནམ་ད་ཁོ་གིས་བསམ་རྩེ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ཏེ་སྐྱེས་ལོ་36་ལང་མི་ཏིར་ཐ་མན་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་གཙུག་ལག་གཞི་རིམ་གྱི་ཤེས་ཚད་ཡོདཔ་ཨིན་མས། དེ་ལས་འབྲུག་མཐུན་སྒྲིལ་ཚོགས་པ་གིས་སུ་བྷཱཤ་ཤར་མ་འདི་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། ཏེ་སྐྱེས་ལོ་39་ལང་མི་སུ་བྷཱཤ་གིས་ཨོསི་ཊེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་ནང་ལས་ཚོང་འབྲེལ་འཛིན་སྐྱོང་ནང་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལས་སྡེ་ཁག་ཚུ་ནང་ལཱ་འབད་ཡོདཔ་མ་ཚད་སྤྱི་ལོ་2023་ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན་མས། ཏེ་འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱ་གར་རཱ་ཇ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡན་ཀ་ར་ཏི་གི་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། ཏེ་བདུན་ཕྲག་ངལ་གསོའི་སྐབས་ལུ་འགོ་འདྲེན་འཐབ་མི་འགྲན་བསྡུར་དེ་ནང་འབྲུག་པའི་ཀ་ར་ཏི་རྐྱབ་མི་དགུ་གིས་གྲལ་ཁར་གཏོགས་ས་ལས་ལུས་རྩལཔ་བདུན་གྱིས་རྟགས་མ་ཚུ་ཐོབ་སྟེ་ཡོདཔ་ཨིན་མས། སྐྱེས་ལོ་22་ལང་མི་ཁྲིམས་སྲུང་འགག་པ་ཅིག་ཨིན་མི་པ་སངས་སྟོབས་སྐྱིད་ཀྱིས་ལྗིད་ཚད་ཀེ་ཇི་81་ཡན་ཆད་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ནུག། རྒྱལ་གཞུང་བསྟན་སྲུང་དམག་སྡེ་ནང་ཕྱག་ཞུ་མི་སྐྱེས་ལོ་25་ལང་མི་པདྨ་རྡོ་རྗེ་གིས་ལྗིད་ཚད་ཀེ་ཇི་60་མན་ཆད་ཀྱི་དབྱེ་ཁག་ནང་ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་སློབ་རིམ་12་པ་མཐར་འཁྱོལ་མི་སྐྱེས་ལོ་20་ལང་མི་བདེ་སྐྱིད་ལྷ་འཛོམས་ཀྱིས་ལྗིད་ཚད་ཀེ་ཇི་60་མན་ཆད་དང་སྐྱེས་ལོ་18་ལང་མི་བསོད་ནམས་སངས་རྒྱས་ཆོས་སྒྲོན་གྱིས་ལྗིད་ཚད་ཀེ་ཇི་55་མན་ཆད་ཀྱི་དབྱེ་ཁག་ནང་ལས་དངུལ་གྱི་རྟགས་མ་རེ་ཐོབ་ནུག། ཁྲིམས་སྲུང་འགག་པ་ཅིག་ཨིན་མི་སྐྱེས་ལོ་25་ལང་མི་པ་སངས་དབང་ཕྱུག་གིས་ལྗིད་ཚད་ཀེ་ཇི་81་མན་ཆད་ཀྱི་དབྱེ་ཁག་དང་བསྟན་སྲུང་དམག་མི་ཅིག་ཨིན་མི་སྐྱེས་ལོ་22་ལང་མི་རིན་ཆེན་རྒྱ་མཚོ་གིས་ལྗིད་ཚད་ཀེ་ཇི་60་མན་ཆད་ཀྱི་དབྱེ་ཁག་ནང་ལས་ལི་གི་རྟགས་མ་རེ་ཐོབ་ཡོདཔ་ཨིན་མས། དེ་ལས་སློབ་རིམ་12་པ་མཐར་འཁྱོལ་མི་སྐྱེས་ལོ་21་ལང་མི་ཀརྨ་རྟ་མགྲིན་དཔལམོ་གིས་ལྗིད་ཚད་ཀེ་ཇི་60་མན་ཆད་ཀྱི་དབྱེ་ཁག་ནང་ལས་ལི་གི་རྟགས་མ་ཐོབ་ནུག། ཏེ་ལོ་ལྟར་གྱི་འགྲན་བསྡུར་དེ་ནང་འབྲུག་དང་རྒྱ་གར་དེ་ལས་བེང་ལ་དེཤ་དང་བལ་པོ་དེ་བཟུམ་སྦེ་མ་ལེ་ཤི་ཡ་རྒྱལ་ཁབ་ཚུ་ནང་ལས་ལུས་རྩལཔ་150་གིས་གྲལ་ཁར་གཏོགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་དབང་འདུས་ཀྱིས་ཕུལཝ་ཨིན། ད་ ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་ཐིམ་ཕུག་རེ་ཝེན་ཨེཕ་སི་དང་རྩི་རང་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་གོལ་4 དང་2 སྦེ་ཐིམ་ཕུག་རེ་ཝེན་ཨེཕ་སི་གིས་རྩི་རང་ཨེཕ་སི་འདི་ཕམ་བཏང་ནུག། ཏེ་ད་རེས་ཐིམ་ཕུག་རེ་ཝེན་ཨེཕ་སི་འདི་གནས་རིམ་བཞི་པའི་ནང་ལུ་ཚུད་དེ་ཡོདཔ་ད་སྡེ་ཚན་འདི་གིས་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་གོ་སྐབས་ལེན་དགོ་པ་ཅིན་རྩེད་འགྲན་ཁག་ཅིག་རྐྱངམ་ཅིག་རྒྱལ་ཁ་ཐོབ་དགོ་ནི་ཨིན་མས། ཏེ་དེ་དང་གཅིག་ཁར་ནངས་པ་གནམ་ལྷ་ཨེཕ་སི་དང་ཕུན་ཚོགས་གླིང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ད་རིས་ལས་དར་དཀར་ན་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་དབུ་བཞུགས་མཛད་གནང་དོ་ཡོདཔ་ཨིན། སི་ཊེམ་ཟེར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་གཅིག་བསྡོམས་འབད་མི་དེ་གིས་དབང་འདུས་སློབ་གྲྭ་ཆུང་བའི་སློབ་ཕྲུག་ཚུ་ལུ་ཁོང་རའི་ལྕོགས་གྲུབ་དང་རིག་རྩལ་ཚུ་སྟོན་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱ་གར་རཱ་ཇ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡན་ཀ་ར་ཏེ་གི་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་4པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་བཟུམ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་ཤུན་པའི་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤ་རོ་རྫོང་ཁག་བདག་སྐྱོང་གིས་ཚོང་འདུས་ཁྲོམ་ཁའི་འབྲེལ་ཡོད་ཁྱིམ་གྱི་འགྱོ་དོ་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་འགྱོ་དོ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་ཨང་54945GSR981དང་ཁྲ་ཨང་55145GSR983 དེ་ལས་ཁྲ་ཨང་55_45GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4 དང་བྲིས་50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་ དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386་དང་17363714་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་མནོ་བསམ་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་4་པའི་ཚེས་13་ལས་15་ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50་ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15་ལུ་མཛད་པ་12་ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6་པའི་སྤྱི་ཚེས་1་ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12་པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6་པའི་སྤྱི་ཚེས་2་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com་གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12་ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་6་པའི་གི་སྤྱི་ཚེས་3་ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5་པའི་གི་སྤྱི་ཚེས་28་ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་ཅི་གི་འཕྲོ་མཐུད་དེ་ར་ད་ལྟོ་ལས་རིམ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལམ་དང་འབྲེལ་བའི་གི་སྟབས་མ་བདེཝ་ལམ་དང་འབྲེལ་བའི་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་འཆར་གཞི་དང་ཐབས་ལམ་དེ་ཚུ་གཞུང་དང་ལྷན་ཁག་གི་ཁ་ཐུག་ལས་ག་ཅི་སྟོན་དོ་ག་གི་གྲོས་བསྡུར་དེ་ཚུ་འབད་ཡི་ཟེར་ཞུ་ནི། ཏེ་ད་ཅི་གི་འཕྲོ་ནེམ་འདི་གིས་སྦེ་ང་ར་གི་དྲི་བ་གཅིག་གཉིས་ཅིག་ལུས་ཏེ་གིས་སྦེ་ཡོད་ཟེར། ད་ལྟོ་ལམ་གྱི་འདི་མཇུག་བསྡུ་བའི་ཞོར་ཏེ་ཆུ་གི་འདི་ང་བཅས་འདི་གི་འཕྲོ་ནེམ་འདི་གིས་སྦེ་ དྲི་ལན་གྱི་གོ་སྐབས་ཕུལ་ཡོདཔ་སྦེ་མི་མང་ལུ་དྲི་ལན་གྱི་རིམ་པ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ད་ཅི་འཁོར་ལམ་དང་ད་ཅི་གི་འཕྲོ་ནེམ་འདི་གིས་སྦེ་ད་ལྟོ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་འཁོར་ལམ་བཟོ་སྐྲུན་དང་ཉམས་བཅོས་ཀྱི་ལཱ་འདི་དུས་ཡུན་རིངམོ་སྦེ་འགོར་མི་ལས་བརྟེན་ཏེ་གི་སྦེ་མི་སྡེ་ནང་ལུ་བརྡབ་གསིག་ཅིག་འདི་གིས་བྱུང་སྟེ་གི་སྦེ་འདུག་ཟེར་ང་ར་གིས་གོ་དེ་སྦེ་བཙུགས་ཡི་ལགས། ཏེ་མི་རྗེ་གི་ཁ་ཐུག་ལས་ཐབས་ལམ་འདི་ཚུ་སྟོན་གནང་དོ་ཟེར་གསུངས་ཏེ་ཨིན་རུང་ང་ར་གིས་མནོ་བསམ་བཏང་མི་གི་ཐབས་ལམ་ཅིག་ད་རེས་དམངས་གཙོའི་རིང་ལུགས་འགོ་བཙུགས་ཏེ་གི་སྦེ་ང་བཅས་དབང་ཚད་ཕྱིར་སྤེལ་གྱི་ལམ་ལུགས་ཚུ་ཐེམ་ཐད་ཁ་ལས་ཕར་འགོ་བཙུགས་འབདཝ་ད་ལུ་ཆུ་གི་འཆར་གཞི་གི་ཐག་བཅད་ནི་དང་ང་བཅས་བཟོ་སྐྲུན་དང་ཉམས་བཅོས་འཁོར་ལམ་བཟོ་སྐྲུན་དང་ཉམས་བཅོས་ཀྱི་འཆར་གཞི་གི་ཐག་བཅད་ནི་དང་དངུལ་འབྲེལ་གྱི་དབང་ཚད་ཅིག་རྫོང་ཁག་དང་འབྲེལ་བ་ཡོད་པའི་གི་ལུང་ཕྱོགས་ཀྱི་ཡིག་ཚང་ཚུ་ནང་ལས་ཕར་གནང་ཚུགསཔ་ཅིག་ཡོད་པ་ཅིན་དེ་གིས་སྟབས་མ་བདེཝ་འདི་ཚུ་སེལ་ཚུགས་པའི་གི་གོ་སྐབས་ཅིག་མི་གཟིགས་པས་ག་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ནཱ་གི་ཏེ་ཁག་ཆེ་བའི་གི་ཏེ་དྲི་བ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ང་བཅས་རའི་བཟོ་སྐྲུན་གྱི་ནང་ལུ་དུས་ཚོད་ཏེ་ལེ་ཤ་འགོར་ནི་འདི་གིས་སྦེ་ཏེ་ཨ་ནི་གི་ཐབས་ལམ་ཅིག་ཏེ་ང་བཅས་ཀྱི་དབང་ཚད་འདི་ད་དཔེ་འབད་བ་ཅིན་ས་གནས་གཞུང་ཨིན་པས་རྫོང་ཁག་ཨིན་པས་རྫོང་ཁག་ལས་ཕར་ཏེ་ད་རྒེད་འོག་ཨིན་པས། ཏེ་ཨ་ནི་བཟུམ་གྱི་ནང་ལས་ཕར་ཏེ་ང་བཅས་ཀྱིས་སྤྲོད་ད་པ་ཅིན་ཏེ་འདི་གིས་ཏེ་གདོང་ལེན་ཅིག་སེལ་མི་ཚུགས་ག་ཟེར་མི་འདི་ཏེ་དྲི་བ་འདི་ཨིན་པས། ད་ཨ་ནི་འབདཝ་ད་ལུ་དེ་ང་བཅས་ཀྱི་ཐབས་ལམ་ཏེ་མ་བརྩམ་རྩ་ལས་མེན་ཞུ་ནི་ལགས། ད་འཁོར་ལམ་འདི་ད་མ་གཞི་ག་ར་ཅོག་ར་འཐད་ཨིན་དེ་འབད་ཅི་རུང་ཏེ་ལམ་འདི་བཟོ་སྐྲུན་འདི་ཏེ་སྤྱིར་བཏང་ང་བཅས་མི་གིས་ཏེ་འབད་ཚུགས་པའི་གི་མེན་ནི་འདི་གིས་དེ་ནང་ལུ་མཁས་མཆོག་དང་འབྲེལ་བའི་གི་ཏེ་མི་དགོ་མཁས་མཆོག་དང་འབྲེལ་བའི་གི་ལཱ་འབད་ཤེས་མི་གི་ཏེ་དགོ་ནི་འདི་གིས་སྦེ་ད་ད་རེས་དཔེ་ཅིག་འབད་བ་ཅིན་ང་བཅས་ཀྱིས་ཏེ་ད་ས་གནས་གཞུང་ལུ་ཏེ་རྩིས་མ་སྤྲོད་པའི་མེན་ཞུ་ནི་ལགས། ད་དཔེ་ཅིག་འབད་བ་ཅིན་ད་རེས་འཆར་ལོ་ལྔ་ནང་ལུ་ར་ང་བཅས་ཀྱི་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་ད་ས་གནས་གཞུང་གིས་སྦེ་ཏེ་རྒེད་འོག་གིས་སྦེ་ཏེ་མཛད་གནང་ཟེར་ང་བཅས་ཀྱིས་ཏེ་དེ་སྦེ་ཁོ་ར་གིས་ཞུ་བ་དེ་སྦེ་འོང་ཡི། ཏེ་ང་བཅས་འདི་ནང་ལུ་ཁོང་ལུ་ཏེ་ང་བཅས་ཀྱི་དབང་ཚད་ག་ར་དངུལ་འབྲེལ་གྱི་དབང་ཚད་འཛིན་སྐྱོང་གི་དབང་ཚད་ག་ཅི་ར་ཐད་དེ་འབད་ཅི་རུང་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཚར་གཅིག་ཁྱོད་ར་འདི་ཚུ་གིས་ཏེ་འགོ་འདྲེན་འཐབ་སྟེ་གི་སྦེ་མཛད་གནང་ཟེརཝ་ད་ལུ་ལོ་ངོ་གསུམ་དེ་ཅིག་རྒྱབ་ཁ་ལས་རྩ་ལས་འབད་མི་ཚུགས་པས་ཟེར། ཨ་ནི་འདི་ལོག་སྟེ་ར་གཞུང་ལྟེ་བ་གི་ད་ལམ་སེལ་ལས་ཁུངས་ཨིན་པས། ད་རེས་བཟུམ་འབད་བ་ཅིན་ཨ་ནི་གིས་ཏེ་ལོག་སྟེ་ར་རྩིས་ལེན་གནང་ཟེར་ཏེ་ས་གནས་གཞུང་ནང་ལས་ཏེ་ཐེམ་ཐད་ཁ་གི་ཞུ་བ་དེ་སྦེ་ཡོད་ཅི་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ཀྱིས་ཏེ་ལམ་གཞུང་ལམ་འདི་ཕར་བཞག་སྟེ་ང་བཅས་རའི་རྒེད་འོག་ལྟེ་བའི་ལམ་འདི་ཚུ་ཡང་ཏེ་སྤྲོད་ནི་གི་དུས་ཚོད་འདི་མ་རན་པས་ཟེར་མཁས་མཆོག་འདི་འདེམས་མིན་འདུག་ཟེར་མནོ་ཞིནམ་ལས་ང་བཅས་ལོག་རྩིས་ལེན་ཏེ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་གོང་དུ་ཞུ་དོ་བཟུམ་ཨིན། ཏེ་འདི་ཨ་ཙི་ཅིག་ད་ལྟོ་རྩིས་སྤྲོད་ནི་དུས་ཚོད་མ་རན་པས། ཏེ་འདི་རྩིས་སྤྲོད་མི་འདི་ཚུ་ཡང་ང་བཅས་ལོག་ལེན་ཏེ་གི་སྦེ་ད་འཆར་ལོ་13ལས་འབད་བ་ཅིན་ཏེ་ང་བཅས་གཞུང་རྒེད་འོག་ལྟེ་བའི་ལམ་འདི་ཚུ་ག་ར་ཏེ་ང་བཅས་གཞུང་ལྟེ་བ་གིས་སྦེ་ད་ཧེ་མ་འབད་བ་ཅིན་ལམ་སེལ་ལས་ཁུངས་ཨིན་པས། ད་རེས་སྐྱེལ་འདྲེན་དང་དབང་འཛིན་གྱི་ཏེ་ལས་ཁུངས་ཨིན་པས། ཁོང་གིས་སྦེ་ཏེ་ལོག་བདག་འཛིན་འཐབ་སྟེ་གི་སྦེ་འབད་ནི་གི་སྦེ་ཏེ་ང་བཅས་ཀྱིས་ཏེ་ད་དེ་སྦེ་འཆར་གཞི་བརྩམས་ཅི་ཞུ་ནི། ལགས་ལགས། མི་རྗེ་མཇུག་ཅིག་འདི་གུ་ར་འཕྲོ་ནེམ་སྟེ་གི་སྦེ་ཞུ་དགོ་ནི་མས་ཟེར་ལགས། ན་ཧིང་ཚོགས་ཐེངས་བརྒྱད་པའི་ནང་ལུ་རྒྱལ་ཡོངས་ཚོགས་ཁང་ནང་ལུ་ཡང་གསུང་གྲོས་བྱུང་ཡི་ལགས། ཧེ་མ་2019ལུ་ས་གནས་གཞུང་ལུ་ཉམས་བཅོས་ཀྱི་དབང་ཚད་སྤྲོད་མི་འདི་ས་གནས་གཞུང་གི་འཕྲུལ་རིག་གིས་འབད་རུང་མི་སྟོབས་ཀྱིས་འབད་རུང་བཟོ་སྐྲུན་གྱི་ཐད་ཁར་ལུ་ལྕོགས་གྲུབ་མིན་འདུག་ཟེར་ཏེ་གི་སྦེ་ལོག་གཞུང་ལྟེ་བ་ལུ་ཕུལ་དགོ་མི་འདི་སྟབས་མ་བདེཝ་འདི་ལོག་ཅི་མ་དངུལ་གྱི་འཆར་དངུལ་གྱིས་འདང་མ་ཟིན་པའི་གི་སྟབས་མ་བདེཝ། ཀི་ལོ་མི་ཊར་རེ་རེ་ལུ་30000དེ་བ་མེད་འབདཝ་ད་ལུ་དེ་ནང་ལུ་ལག་ལེན་འཐབ་དགོཔ་འདི་མི་སྟོབས་ཀྱི་ལག་ལེན་འཐབ་དགོ་པས། འཕྲུལ་རིག་གི་ལག་ལེན་འཐབ་དགོ་པས། མཁས་མཆོག་གི་ལག་ལེན་འཐབ་དགོཔ་ལེ་ཤ་འབདཝ་ད་དེ་གིས་འགབ་མ་ཚུགས་པའི་གི་གནས་སྟངས་ཅིག་སྦེ་ཡོད་ཟེར་ལགས། ཏེ་ཚོགས་ཁང་ནང་བཟུམ་ཅིག་འབད་རུང་མ་དངུལ་ཅིག་ཐེབས་གནང་ཚུགས་པའི་གི་གསུང་གྲོས་ཅིག་དེ་སྦེ་བྱུང་ཡི་ཟེར། ཨ་ནི་འབདཝ་ད་ལུ་སྟབས་མ་བདེཝ་འདི་མ་དངུལ་གྱིས་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་འགན་ཁུར་མ་ཐེགཔ་འདི་མེན་པས་ཟེར་ལགས། གཞུང་ལྟེ་བ་ལས་ས་གནས་གཞུང་ལུ་དབང་ཚད་ཕྱིར་སྤེལ་གྱི་ཐོག་ལས་འགན་ཁུར་གནང་ནི་འདི་ཉུང་སོཔ་སྦེ་ཨ་ནེམ་ཅིག་མི་གཟིགས་པས་ག་ཟེར་ལགས། བཀའ་དྲིན་ཆེ་ལགས། མ་གཞི་ནཱ་གིས་གསུངས་དོ་བཟུམ་སྦེ་ཏེ་མ་དངུལ་ཉུང་སོང་བའི་གི་ཏེ་དཀའ་ངལ་ཅིག་ཨིན། དེ་འབདཝ་ད་ལུ་ཧེ་མ་30000སྦེ་ལམ་སེལ་ལས་ཁུངས་ཀྱི་འོག་ལུ་ཡོདཔ་ད་ལུ་ཏེ་དེ་སྦེ་ར་ཉམས་བཅོས་འབད་དེ་ཡོད་ཞུ་ནི་ལགས། ད་འབདཝ་ད་ལུ་ཏེ་ད་རེས་སྐབས་ཅིག་ང་བཅས་ཀྱིས་ཏེ་ད་རྒེད་འོག་ནང་ལས་ཕར་རྩིས་སྤྲོད་དེ་དབང་ཚད་རྩིས་སྤྲོད་དེ་འབད་བའི་སྐབས་ལུ་ཏེ་ད་30000གིས་མི་ལང་མས་ཟེར་མི་གི་ཏེ་ད་ཞུ་བ་དེ་སྦེ་འོང་དོ་ཞུ་ནི་ལགས། ད་ང་བཅས་ཧེ་མ་ལམ་སེལ་ལས་ཁུངས་ནང་ལུ་འོག་ལུ་ཡོད་པའི་གི་སྐབས་ལུ་ཏེ་ད་དེ་གིས་སྦེ་ལང་སྦེ་སྡོད་ཡི་ཞུ་ནི་ལགས། ཨིན་རུང་ནཱ་ཡང་གསུངས་དོ་བཟུམ་སྦེ་ལོགས་ཅིག་ཁ་ཐུག་ལས་ཏེ་མ་དངུལ་འདི་ཐེབས་པར་ཨིན། དེ་འབདཝ་ད་ལོགས་ཅིག་ཁ་ཐུག་ལུ་དེ་ནང་ལུ་མི་བཏུབ་ཀྱི་སྟབས་མ་བདེཝ་གདོང་ལེན་འདི་ཨིན་ཞུ་ནི་ལགས། ད་ལམ་སེལ་ལས་ཁུངས་ད་གཞུང་ལྟེ་བ་བཟུམ་ཞབས་ཏོག་ད་ཧེ་མ་འབད་བ་ཅིན་ཞབས་ཏོག་ལྷན་ཁག་མས། ད་རེས་ང་བཅས་ཏེ་ད་ལྷན་ཁག་གསརཔ་བཟུམ་ནང་འབད་བ་ཅིན་ད་འདི་ནང་ལུ་མི་བཏུབ་སྦེ་འདི་དང་བསྟུན་བསྟུན་པའི་གི་མཁས་མཆོག་ག་ཡོད། ཏེ་མཁས་མཆོག་ཡོད་པའི་གི་ཐོག་ཁ་ལུ་ཏེ་འདི་ཐོག་ཁ་ལུ་ཏེ་ང་བཅས་མ་དངུལ་ཨ་ཙི་རེ་འགབ་སྟེ་འོང་མི་གང་ལས་ཏེ་ད་སྟབས་བདེ་ཏོག་ཏོ་འདུག་ཟེར་ ཏེ་ང་བཅས་ཞིབ་འཚོལ་ཅིག་འབད་དེ་གིས་སྦེ་བསྟུན་གྲོས་ཅིག་འབད་དེ་བལྟཝ་ད་ལུ་དེ་སྦེ་ར་ཁག་ཆེ་ནི་དེ་སྦེ་ར་སྟབས་བདེ་ནི་མས་ཟེར་མནོ་སྟེ་གིས་སྦེ་ད་ད་རེས་ཅིག་ལོག་སྟེ་རྩིས་ལེན་དགོཔ་ཨ་ནི། ཨ་ནི་འབདཝ་ད་ད་ང་གིས་གོང་དུ་ཞུ་དོ་བཟུམ་སྦེ་གཞུང་ལམ་ལྟེ་བ་འདི་རྩིས་སྤྲོད་ནི་ཕར་བཞག། ད་རེས་ང་བཅས་ཀྱི་སོ་ནམ་ཞིང་ལམ་ཁག་ཆེ་མི་འདི་ཚུ་ཡང་ཏེ་ལོག་སྟེ་ར་གཞུང་གིས་ར་རྩིས་ལེན་གནང་ཟེར་ཞུ་བ་དེ་སྦེ་ཕུལ་ཏེ་ཡོད་ཞུ་ནི་ལགས། ཨ་ནི་འབདཝ་ད་ང་གིས་འབད་བ་ཅིན་དེ་ནང་ལུ་བདེན་པ་ཅིག་འདུག་ཟེར་དེ་སྦེ་རྩིས་སྤྲོད་ནི་དུས་ཚོད་ཅིག་མ་རན་པས་ཟེར་དེ་སྦེ་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འཆར་གཞི་13པ་འདི་ནང་ལུ་ཕར་འབད་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཡང་ལོག་སྟེ་ར་ང་བཅས་གཞུང་ལྟེ་བ་གིས་སྦེ་ཏེ་ད་བདག་འཛིན་འཐབ་ནི་གི་ཏེ་འཆར་གཞི་དེ་སྦེ་བཟོ་ཚར་ཡི་ཞུ་ནི། ལགས་ལགས། ད་གཞུང་ལྟེ་བ་གིས་བདག་འཛིན་འཐབ་ད་ལུ་ང་ར་གི་ཚོར་སྣང་འདི་སྟབས་མ་བདེཝ་འདི་ག་ཅི་ཡོདཔ་སྦེ་མཐོངམ་སྨོ་ཟེར་བ་ཅིན་ལོགས་ཅིག་ཁ་ལས་འཆར་གཞི་དང་དངུལ་འབྲེལ་གྱི་དབང་ཚད་ཚུ་ཡང་ད་གཞུང་ལྟེ་བ་ལས་བཅད་དགོཔ་སྦེ་ས་གནས་གཞུང་ལུ་ང་སྟབས་མ་བདེཝ་ག་ཅི་མཐོངམ་མས་ཟེར་བ་ཅིན་སྲིད་བྱུས་དང་ལམ་ལུགས་ཁྲིམས་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་ཅིག་འདུག་ཟེར་ལགས། ས་གནས་གཞུང་གི་བཅའ་ཁྲིམས་2014ཅན་མའི་འཕྲི་སྣོན་བཅའ་ཁྲིམས་འདི་ཨིན་པས་ལགས། འདི་དང་འཁྲིལ་འབད་བ་ཅིན་རྒེད་འོག་ནང་ལུ་རྩིས་འཛིན་པ་ཅིག་བཏང་དགོ་པས་ཟེར་ལགས། དེ་བཟུམ་སྦེ་བཟོ་རིག་པ་ཅིག་བཏང་དགོ་པས་ཟེར། ད་ལྟོ་གི་བར་ན་ཡང་བཏང་མ་ཚུགས་པའི་གི་གནས་སྟངས་ལས་བརྟེན་ཏེ་གིས་སྦེ་ད་རེས་ས་གནས་གཞུང་ནང་ལུ་མི་སྟོབས་མེད་པའི་གི་ལྕོགས་གྲུབ་གུ་ཐུགཔ་ཨིན་པས་ཟེར། ཨིནམ་ད་ལུ་ས་གནས་གཞུང་གི་ཁ་ཐུག་ལས་མཁོ་འདོད་འདི་ག་ཅི་བཀོདཔ་སྨོ་ཟེར་བ་ཅིན་མ་དངུལ་ཅིག་ལངམ་སྦེ་གནང་ཚུགསཔ་ཅིག་ཡོད་པ་ཅིན་ཟེར་བའི་གི་གདམ་ཁ་ཅིག་གཞུང་ལྟེ་བ་ལུ་ཞུ་འབདཝ་ད་ལུ་འདི་གི་གནས་སྟངས་ཅིག་ཐུགས་བསམ་ག་དེ་སྦེ་བཞེས་དོ་ག་ཟེར་ལགས། ནཱ་ལགས་སོ། ལགས་སོ། བཀའ་དྲིན་ཆེ་ལགས། མདོར་བསྡུས་སྦེ་ཞུ་བ་ཅིན་ལགས། ལགས། ཏེ་ནཱ་གིས་གསུངས་དོ་བཟུམ་སྦེ་མ་དངུལ་འདི་ར་ལངམ་སྦེ་བྱིན་ཚུགས་པ་ཅིན་མི་སྟོབས་འདི་ར་ལངམ་སྦེ་བྱིན་ཚུགས་པ་ཅིན་ཏེ་གཞུང་ལྟེ་བ་བཟུམ་སྦེ་ར་འགྱོ་འོང་ཟེར། དེ་འབདཝ་ད་ང་གིས་གཞུང་ལྟེ་བ་ནང་ལུ་མ་དངུལ་ལངམ་སྦེ་མི་སྟོབས་ལངམ་སྦེ་བཞག་བཞགཔ་ཟེར་རྩ་ལས་མེན་ཞུ་ནི་ལགས། རྒེད་འོག་ཆུང་ཀུ་ཅིག་ནང་ལས་ཕར་བཟོ་རིག་པ་ཅིག་དང་ཏེ་ད་རྩིས་འཛིན་པ་ཅིག་བཏང་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་བཟོ་རིག་པ་གིས་མི་ལང་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཕར་ལུ་མ་ལང་མ་ལང་བཞིན་དུ་ར་ང་བཅས་བཟོ་རིག་པ་འདི་ཚུ་བཏང་། ལགས། ཏེ་ད་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་འདི་ཟེར་རུང་འདི་ཧེང་སྐལ་ཟེར་རུང་ཡར་འགྱོ་ནི་མས། དེ་བ་འདི་ད་རིས་ང་བཅས་རའི་མི་སྟོབས་ཡོད་མི་གི་ལས་ཁུངས་ལས་སྡེ་ནང་ལུ་བཞག་པ་ཅིན་མི་བཏུབ་ག་ཟེར་དེ་སྦེ་ཨིན་ལགས། མ་གཞི་ཨ་ནི་འདི་ད་དུས་རྟག་པར་ཨ་ནི་སྦེ་བྱ་ནི་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་ཞུ་ནི་ལགས། ང་བཅས་ད་རིས་སྐབས་ཅིག་གི་ཏེ་ད་ཐབས་ལམ་འདི་ཨ་ནི་སྦེ་འདི་ཡོད། ཏེ་ནམ་ཅིག་གི་ས་དོ་ལུ་ཏེ་ད་ང་བཅས་ཀྱི་རྒྱལ་ཁབ་འདི་ཏེ་གོང་འཕེལ་འགྱོ་སྟེ་གི་སྦེ་ཏེ་མ་དངུལ་འདི་ཚུ་ཡང་ཏེ་མ་ལམ་ལམ་སྦེ་འོང་། མི་སྟོབས་འདི་ཚུ་ཡང་མ་ལམ་ལམ་སྦེ་འོང་བའི་སྐབས་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ར་ཏེ་ད་བཅའ་ཁྲིམས་ལྟར་དུ་སྦེ་ར་ཏེ་ང་བཅས་ཀྱིས་ཏེ་བགོ་བཀྲམ་འདི་སྦེ་འབད་ནི་ཞུ་ནི་ལགས། ལགས་ལགས། ད་རེས་གནས་སྐབས་ཅིག་གི་ཐབས་ལམ་ཨིན་པས་གསུངས་གནང་སྟེ་ལོག་ཤུལ་ལས་འདི་དུས་དང་དུས་སུ་ལུ་དགོས་མཁོ་དང་བསྟུན་པའི་གི་ཐབས་ལམ་ཚུ་སྒྲིག་གནང་བའི་གི་རེ་བ་ཡོད་ཟེར་ཞུ་ནི། ལགས། ད་ལམ་གྱི་འདི་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཆུ་གི་གུ་འགྱོ་གེ་ཟེར། ལགས་སོ། 2019ལུ་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་ག་ཅི་འགོ་བཙུགས་གནང་ཡི་ཟེར་བ་ཅིན་ཕེ་ལེག་ཤིཔ་པོ་རོ་གརམ་སྨོ་ལགས། ཆུ་གི་དམིགས་བསལ་གྱི་ལས་རིམ་ཅིག་འགོ་བཙུགས་གནང་ཡི་ཟེར། འཆར་དངུལ་ལས་བཅད་ཚུ་རུང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐེར་འབུམ་བཞི་དང་ཚག་དྲུག་དེ་ཅིག་གི་རྩིས་ཨིན་པས་ཟེར་ལགས། ད་རེས་ཏེ་སྙན་ཞུ་འདི་ཚུ་གཞུང་འབྲེལ་གྱི་སྙན་ཞུ་འདི་ག་ནི་ཡང་ཐོབ་ཐོབ་མེད། ཨིན་རུང་རང་གིས་དབྱེ་ཞིབ་ཅིག་འབད་ད་ཏེ་འབྲེལ་བ་ཡོད་པའི་གི་མི་ངོམ་ཚུ་ལུ་དྲིས་འབདཝ་ད་ལཱ་འབད་རུང་བརྒྱ་ཆ་85དེ་ཅིག་མཇུག་བསྡུ་བའི་གི་སྙན་ཞུ་འདུག་ཟེར་ལགས། འདི་ཚུ་བདེན་རྫུན་ཅིག་ག་དེ་སྦེ་ཡོད་ག། བདེན་རྫུན་ཕྱེ་ནི་གི་གོ་སྐབས་ཅིག་དང་སྙན་ཞུ་ཁ་གསལ་ཞུ་ནི་གི་གོ་སྐབས་ཅིག་ང་མི་རྗེ་ལུ་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཅི་ནཱ་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་ད་རེས་ང་བཅས་རའི་མ་དངུལ་ལས་བཅད་དེ་འབད་ཟེར་རུང་ཏེ་མི་སེར་ལུ་ཕན་རླབས་ཆེ་བའི་གི་ཧོངས་ལས་ཏེ་མནོ་བསམ་བཏང་སྟེ་འབད་ཟེར་རུང་ཏེ་སྦོམ་ཤོས་སྦོམ་ཤོས་འདི་ར་ཅིག་ཏེ་ད་ཆུ་གི་ལས་རིམ་འདི་ཨིན་ཞུ་ནི། དམིགས་བསལ་ནང་ལུ་ཏེ་ང་བཅས་ཀྱིས་དམིགས་བསལ་སྦེ་ར་ཏེ་ལཱ་འབད་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་འབྲུག་རྒྱལ་ཁབ་ནང་ལུ་མ་གཞི་ཆུ་འདི་མིན་འདུག་ག་ཟེར་བ་ཅིན་ཆུ་འདི་མ་ལམ་ལམ་སྦེ་ཏེ་འཛམ་བུ་གླིང་འདི་ནང་ལུ་ཏེ་རྒྱལ་ཁབ་ག་ར་མཁས་པ་འདི་ཚུ་གིས་མཁས་མཆོག་འདི་ཚུ་གིས་ཞིབ་འཚོལ་འབད་དེ་གིས་བལྟཝ་ད་ལུ་ཏེ་འབྲུག་རྒྱལ་ཁབ་ནང་ལུ་ཆུ་འདི་ལམ་སྦེ་ར་འདུག་ཟེར་ཨིན་པས། དེ་འབདཝ་ད་ལུ་ཆུ་གི་འཛིན་སྐྱོང་འདི་ཏེ་ད་འཐབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ཆུ་མ་ལང་པ་འདི་ཨ་ནི་ལས་ཨིན་པས་ཟེར་ཏེ་དེ་སྦེ་ཞིབ་འཚོལ་འདི་ཚུ་ནང་ལུ་ཏེ་དེ་སྦེ་ཐོན་ཏེ་འདུག་ཞུ་ནི། ད་ཨ་ནི་དང་ལྟ་སྟངས་འདི་གིས་སྦེ་ཏེ་ད་རེས་ང་བཅས་ཀྱིས་ཏེ་ཆུ་གི་དམིགས་བསལ་ལས་རིམ་བཟོ་དགོ་མི་འདི་ར་ཏེ་ད་རེས་ང་བཅས་རའི་འཐུང་ཆུ་ཨིན་ཏེ་འབད་ཟེར་རུང་འདྲ་ཞིང་ཆུ་ཨིན་ཏེ་འབད་ཟེར་རུང་འདྲ་ཏེ་ས་གནས་ཐེམ་ཐད་ཀར་ནང་ལས་ཕར་ཆུ་གི་མ་ལང་མི་དཀའ་ངལ་འདི་ཨིན་པས་ཟེར་ང་བཅས་ཀྱིས་ངོས་འཛིན་འབད་ཚར་ཞིནམ་ལས་ད་ཨ་ནི་གི་གདོང་ལེན་འདི་ཏེ་སེལ་ནི་གི་ཐབས་ལམ་འདི་ང་བཅས་ཀྱིས་ཏེ་ཆུ་གི་དམིགས་བསལ་ལས་རིམ་ཟེར་བའི་སྒང་ལས་ཏེ་ད་ཨིང་སྐད་ནང་ལས་འབད་བ་ཅིན་ཏེ་ད་ཧ་ཅང་དུ་ཏེ་ངེས་པར་དུ་ཁག་ཆེ་བའི་གི་ད་འདི་ནང་ལུ་ཨིན་ཅི་མིན་ཅི་ཏེ་འཐུས་མ་པ་ར་མ་ཤོར་འབད་དགོ་མི་གི་ལཱ་ཅིག་སྦེ་ངོས་འཛིན་འབད་ཞིནམ་ལས་ད་རེས་ང་བཅས་ཀྱིས་ཐེམ་ཐད་ཀར་ས་གནས་ཐེམ་ཐད་ཀར་ནང་ལས་ཕར་ཆུ་གི་ལས་རིམ་ཏེ་ད་འགོ་འདྲེན་འཐབ་སྟེ་ཡོད། འདི་ཚུ་ཡང་ཏེ་མ་གཞི་ཏེ་བརྒྱ་ཆ་ལས་བཅད་པ་ཅིན་ཏེ་གཅིག་ལས་མནོ་བསམ་བཏང་བ་ཅིན་བརྒྱ་ཆ་100སྦེ་ར་རྫོགས་སྲིད་ཞུ་ནི་ལགས། དེ་འབདཝ་ད་ལུ་ཏེ་བརྒྱ་ཆ་100སྦེ་རྫོགས་སྲིད། དེ་འབདཝ་ད་ལུ་ད་བརྒྱ་ཆ་85 90དེ་ཅིག་ལས་མ་རྫོགས་ཟེར་སླབ་དགོ་མི་འདི་ད་ང་བཅས་ཧེ་མ་གི་ལཱ་འབད་འབད་དེ་འབད་དེ་འགྱོ་བའི་གི་ནམ་དུས་ལུ་ད་ཧེ་མ་ང་བཅས་ཀྱི་འཆར་གཞི་མེད་མི་གི་ས་གོ་ནང་ལས་ཕར་ང་བཅས་བཙུགས་དགོ་པས་ཟེར། འོང་མི་སྒང་ལས་ད་རུང་ཨ་ནི་ལས་བརྡབ། ད་རུང་ཨ་ནི་འབད་ཚར་བའི་སྒང་ལས་ད་རུང་ཨ་ཕ་ཅིག་སྟབས་མི་བདེ་ཆུང་ཀུ་ཅིག་སྟབས་མི་བདེ་ཟེར་འོང་ལས་དེ་ལས་འགུལ་ནང་ལུ་བརྡབ་སྟེ་སྦེ་ཏེ་ད་ཁ་སྐོང་བཀལ་བཀལ་སྦེ་འོངམ་ད་ལུ་ད་རེས་ང་བཅས་ཀྱིས་ཏེ་མཇུག་ཚུན་ཚོད་ལྷོད་མ་ཚུགས་པས། ཨ་ནི་མ་པ་ཧེ་མ་ང་བཅས་ཀྱིས་འཆར་གཞི་ལྟར་དུ་འབད་བ་ཅིན་འདི་ད་རེས་བརྒྱ་ཆ་ལས་ཏེ་ད་བརྒྱ་ལྷག་སྦེ་ར་ཏེ་ང་བཅས་རྫོགས་ཟེར་ཞུ་ནི། ལགས་སོ་ལགས། ལོག་ཅིག་ཁ་ལས་ཆུ་གི་དམིགས་བསལ་གྱི་ལས་རིམ་ཅིག་འགོ་བརྩམས། 2019ལས་སྦེ་ད་ལྟོ་ཚུན་ཚོད་འབདཝ་ད་ཡོདཔ་ཅིག་ལོ་བཞི་དེ་ཅིག་གི་ནང་འཁོད་ནང་སྦེ་ཨིན་པས་ཟེར། མནོ་བསམ་ཅིག་ལས་བཏང་པ་ཅིན་བརྒྱ་ཆ་ལས་100སྦེ་ར་འགྲུབ་སོང་བའི་གི་ལོ་རྒྱུས་སྦེ་གསུངས་གནང་དེས་ཟེར་ལགས། ལོག་ཅིག་ཁ་ལས་ན་ཧིང་དུས་ཅི་སྤྱི་ཟླ་གཉིས་པའི་ནང་ལུ་གཞུང་གི་ཁ་ཐུག་ལས་ཁས་བླངས་ཅིག་ང་བཅས་ཁྲོམ་སྡེ་བཞི་གི་ས་གོ་ནང་ལས་ཕར་ཆུ་གིས་མ་ལང་པའི་དཀའ་ངལ་གཙང་སྦྲ་དང་ལྡན་པའི་མ་ཐོབ་པའི་གི་དཀའ་ངལ་ཚུ་སེལ་ནི་གི་དོན་ལུ་གཞུང་གིས་དམིགས་བསལ་གྱི་ཁས་བླངས་ཅིག་གནང་སྟེ་གི་སྦེ་ཡོད་ཟེར། དེ་གི་གནས་ཚད་ཅིག་ག་ཏེ་ལས་ཕར་ཡོད་ག་ཟེར། ཡང་ཅིན་མ་འདི་འགོ་ར་མ་བཙུགས་ག། ཡང་ཅིན་མ་འདི་དམིགས་བསལ་གྱི་ལས་རིམ་གྱིས་འགབ་མ་ཚུགསཔ་ལས་བརྟེན་ཏེ་གི་སྦེ་ཁས་བླངས་མཛདཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ཏེ་ད་ཅིག་འབད་བ་ཅིན་ཏེ་ནམ་ཡང་ཏེ་ད་གཉིད་ལམ་ནང་ཡང་ཏེ་ད་མ་མཐོང་བའི་གི་ཏེ་ད་ཕངས་ཡུལ་ཟེར་མི་གི་ཏེ་ཀི་ལོ་མི་ཊར་30མ་ལངམ་ཅིག་གི་ས་གོ་ལུ་ཏེ་ང་བཅས་ཀྱིས་ཆུ་གི་ཆུ་དོང་ཏེ་ད་ནཱ་ཚུན་ཚོད་བཙུགས་ཏེ་གི་སྦེ་ཏེ་འབག་འོངམ་ད་ལུ་ཏེ་ད་ལཱ་འདི་ཏེ་འཇམ་ཏོང་ཏོ་འདི་རྩ་ལས་མེན་པས་ཞུ་ནི་ལགས། ལགས། ཏེ་རི་ལས་རི་བཀལ་བ་ལས་བཀལ་བ་བཏོག་སྟེ་གི་སྦེ་ཏེ་ད་བྱག་ལས་བྱག་བཀལ་བ་བཏོག་སྟེ་གི་སྦེ་ཏེ་ད་ཆུ་དོང་འདི་ཚུ་བཙུགས་ཏེ་གི་སྦེ་ཀི་ལོ་མི་ཊར་འབད་བ་ཅིན་ཏེ་ཧ་ལམ་30། ད་དཔྱེ་འབད་བ་ཅིན་ནཱ་ལས་མར་ཧ་ལམ་ཆུ་འཛོམས་ཚུན་ཚོད་ཀྱི་ཏེ་ས་གོ་ནང་ལུ་ཏེ་ད་ཆུ་དོང་བཙུགས་ཏེ་གི་སྦེ་ཨ་ནི་བཟུམ་གྱི་ས་གོ་ནང་ལུ་བཀལ་ཏེ་འོང་མིའི་སྐབས་ལུ་ཏེ་ད་འདི་ནང་ལུ་གདོང་ལེན་ལེ་ཤ་ཡོད་པའི་གི་ཐོག་ཁ་ལུ་ཏེ་ད་གནམ་གཤིས་འགྱུར་འགྲོས་ཀྱི་ཏེ་འགྱུར་བ་ལས་བརྟེན་ཏེ་གི་སྦེ་ར་གདོང་ལེན་ལེ་ཤ་འདུག། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཏེ་ན་ཧིང་ང་བཅས་ཀྱིས་ཏེ་འཆར་གཞི་བརྩམས་དུ་ཅིག་འདི་ཏེ་རྫོགས་ཚུགས་པ་ཅིན་ཏེ་རོགས་ཧེ་མ་ཡང་རོགས་རྫོགས་འོང་ཞུ་ནི་ལགས། ལགས། དེ་ཅིག་ར་ཨ་ནི་བཟུམ་གྱི་ལཱ་འདི་འབད་ནི་ལུ་གདོང་ལེན་གནམ་མེད་ས་མེད་ལཱ་ཁག་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་དཀའ་ངལ་སྦེ་ལུས་སོང་མི་འདི་ཏེ་དེ་སྦེ་མེན་ན་ཟེར་ང་གིས་དེ་སྦེ་མནོཝ་མས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱིས་ཏེ་ད་གཞི་འགྱུར་སྦོམ་ཅིག་ར་མཛད་དེ་གི་སྦེ་ཆུ་གི་ཏེ་མ་བཏུབ་བཏུབ་སྦེ་འོང་མིའི་སྐབས་ལུ་ད་ཧེ་མ་ཉིནམ་གཅིག་ལུ་ཏེ་ད་ཆུ་ཚོད་6དེ་ཅིག་ཆུ་ཐོབ་པ་ཅིན་ད་རེས་ང་བཅས་ཀྱིས་ཆུ་ཚོད་8་9དེ་ཅིག་ཆུ་བྱིན་དོ། དེ་འབདཝ་ད་ལུ་ད་མི་སླབ་ཨིན་པས། ད་འབདན་གན་ཆུ་ཚོད་24ར་དགོ་ཟེར། ཏེ་ད་ཆུ་མ་ལངམ་ལངམ་སྦེ་ཨ་རྟག་ར་དགོ་ཟེར་བ་ལས་ང་བཅས་ཀྱིས་མ་ལངམ་ལངམ་ཟེར་མི་གི་ཨ་ནི་འདི་གི་མཚན་ཉིད་འདི་ཏེ་ཕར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 ་འགྱོ་ནི་འདི་གིས་ཏེ་ད་རེས་ཨ་ཙི་རེ་གདོང་ལེན་བྱུང་སྟེ་ར་ཡོད་ཞུ་ནི། ཨིན་རུང་ཏེ་རོགས་ཐིམ་ཕུག་ལུ་བཟུམ་ཅིག་ད་ཆ་བཞག་པ་ཅིན་ཏེ་ཁ་ཙ་ཁ་ཉིནམ་ཅིག་དམིགས་བསལ་ནང་ལུ་ཏེ་ད་ག་ར་མ་ལངམ་ལངམ་སྦེ་འབད་ནི་ཟེར་མི་འདི་ཚུ་ཡང་ད་རེས་ང་བཅས་ཀྱིས་ལས་འགུལ་ལེ་ཤ་ཅིག་ཏེ་ལས་འགུལ་ཡོངས་བསྡོམས་ཀྱི་ལྔ་དེ་ཅིག་ར་ད་རེས་ང་བཅས་ཀྱིས་འབད་འཕྲོ་སྦེ་ར་ཡོད་ཞུ་ནི། ལགས། ཨ་ནི་ཚུ་ག་ར་མཇུག་བསྡུ་བའི་སྒང་ལས་ཏེ་ང་བཅས་ཀྱི་ཆུ་གི་དཀའ་ངལ་འདི་ཧ་ལམ་ཅིག་སེལ་སོང་མེན་ན་མནོཝ་མས། ཨིན་དེ་འབད་ཞུ་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ནི་མས་ལགས། ཧེ་མ་ཀི་ལོ་མི་ཊར་30འབད་མི་གི་ཡོད་མི་གི་ཆུ་འདི་ཁག་ཆེ་སྦེ་མཐོངམ་མས་ཞུ་ནི་ལགས། འབད་འབད་འབད་འགྱོཝ་ད་ལུ་མི་ཊར་10ཡོད་མི་ཆུ་འདི་ཁག་ཆེ་སྦེ་མཐོངམ་མས་ཟེར། ག་ར་འབད་སོང་བའི་སྒང་ལས་མི་ཊར་5ཡོད་མི་ཆུ་འདི་ཏེ་ད་ཁྱིམ་ནང་ན་འབག་འོང་མི་འདི་ཁག་ཆེ་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་མཇུག་བསྡུ་ནི་མེད་ནི་འདི་གིས་ཏེ་ང་བཅས་ཆུ་གི་ལས་རིམ་འདི་ཏེ་ནམ་ར་མཇུག་མི་བསྡུ་ཟེར་མི་གི་དེ་ལས་བརྟེན་ནི་མེན་ན་ཟེར་དེ་སྦེ་མནོཝ་མས་ཞུ། ལགས་སོ་ལགས། མི་རྗེ་གི་ཁ་ཐུག་ལས་གནམ་གཤིས་འགྱུར་བའི་གི་གདོང་ལེན་ཚུ་མཛད་དོ་ཟེར་གསུངས་གནང་སྟེ། ད་ང་ར་གི་སྙན་ཞུ་ཐོབ་མི་ཅིག་དང་འཁྲིལ་བ་ཅིན་ང་བཅས་ར་གི་རྒྱལ་ཁབ་ནང་ཆུ་གི་དཀའ་ལས་ཅིག་ཟེར་བ་ཅིན་7300ལྷགཔ་ཅིག་འདུག་ཟེར་ལགས། འདས་པའི་གི་ལོ་འདི་ཚུ་ནང་གི་སྙན་ཞུ་ཅིག་བལྟ་བ་ཅིན་ཆུ་གི་རྐ་69དེ་ཅིག་སྐམ་སོང་བའི་གི་ལོ་རྒྱུས་ཨིན་པས་ཟེར། ད་གནམ་གཤིས་འགྱུར་བའི་གི་ཁྱད་ཆོས་ཟེར་རུང་ཏེ་ཆུ་ལས་བརྟེན་ཏེ་གི་སྦེ་མི་སེར་འཚོ་བ་སྐྱོང་སྡོད་མི་གི་ཉམས་མྱོང་ཅན་ཚུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ད་རུང་ཆུ་གི་རྐ་1800ལྷགཔ་ཅིག་སྐམ་ནི་གི་ཉེན་ཁ་ཡོད་པས། དེ་ཚུ་ག་ར་གནམ་གཤིས་འགྱུར་བའི་གི་ཚ་དྲོད་ཡར་སེང་འགྱོ། དེ་ལས་ང་བཅས་ར་གི་ཁྱིམ་མཚེས་རྒྱལ་ཁབ་ཚུ་ནང་ལུ་བཙོག་རླུང་ལས་བརྟེན་ཏེ་གི་སྦེ་དེ་གི་འཇེམ་དེ་ང་བཅས་ར་གི་རྒྱལ་ཁབ་ནང་རྐྱབ་འབདཝ་ད་དེ་ཚུ་ཡང་ཉེན་ཁ་ཡོད་པས་ར། ཆུ་གི་རྐ་དེ་ཚུ་ལོག་ཅིག་ཁ་ལས་ཐབས་ལམ་དེ་ཚུ་དམིགས་བསལ་གྱི་ལས་རིམ་དེ་ལས་ཆུ་དང་འབྲེལ་བའི་གི་ལས་འགུལ་འདྲ་མི་འདྲ་སྣ་ཚོགས་མཛད་འབདཝ་ད་ལུ་དེ་གི་ལོག་ཤུལ་ལས་གནམ་གཤིས་འགྱུར་བའི་གི་གདོང་ལེན་དེ་ཚུ་ཆུ་གི་རྐ་ནེ་སུན་སེ་ར་སྐམ་ཡར་སོང་པ་ཅིན་དེ་གི་ཐབས་ལམ་སྒྲིང་སྒྲིང་ཅིག་ཡང་སྒྲིག་དགོ་ནི་མས་ཟེར། ད་རེས་གཞུང་གིས་དེ་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་རའི་འཛམ་གླིང་ཏེ་ད་རྒྱལ་སྤྱི་གི་མཁས་མཆོག་འདི་ཚུ་གིས་ཏེ་དེ་སྦེ་སླབ་ཨིན་པས། གནམ་གཤིས་འགྱུར་འགྲོས་ལས་བརྟེན་ཏེ་གི་སྦེ་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ཆུ་གི་ཏེ་རྐ་འདི་ཏེ་སྐམ་ནི་གི་ཡོད་ཟེར། ཏེ་དེ་སྦེ་མེན་པར་འབད་ཞིནམ་ལས་ང་བཅས་རའི་ནཱ་ཏེ་འབྲུག་རྒྱལ་ཁབ་ནང་ལུ་ར་ཡོད་པའི་གི་ཏེ་ད་ཨ་རྒས་ཨང་རྒས་ཏེ་ཕམ་ཏེ་དེ་ཚུ་ལུ་དྲིས་ཏེ་འབད་ཅི་རུང་ཨ་ནི་ཆུ་འདི་ཧེ་མ་སྦོམ་འདུག་ད་ཆུང་ཀུ་ཡར་སོ་ཡི། ཨ་ནི་མ་ཆུ་ཅིག་འདུག་ད་སྐམ་ཡར་སོང་ནུག་ཟེར་མི་གི་ལོ་རྒྱུས་འདི་བཤད་ནི་འདུག་ཞུ་ནི་ལགས། ད་ང་ར་གི་ཉམས་མྱོང་དུས་ཚོད་ཆུང་ཀུ་ཅིག་ནང་ལུ་ཏེ་ང་ར་གི་ཉམས་མྱོང་ལས་འབད་དེ་འབད་ཞུ་རུང་འདི་བདེན་པ་འོང་ནི་མས་ཟེར་ང་གིས་འདི་དེ་སྦེ་མནོཝ་མས་ཞུ་ནི། ད་དཔྱེ་ཅིག་འབད་བ་ཅིན་ན་ཧིང་ང་བཅས་ཀྱི་ཏེ་ད་ཁཝ་ཤུགས་སྦེ་གནམ་དགུན་ལུ་ཁཝ་ཤུགས་སྦེ་རྐྱབ་ནི་འདི་གིས་ཏེ་ཕར་ད་ཐིམ་ཕུག་བཟུམ་འབད་བ་ཅིན་མར་འབབ་པའི་ས་སེམས་རྟོགས་ཁ་ལས་མར་ཏེ་ཨོ་ལ་ཁ་ལས་མར་ཆུ་འདི་ཚུ་ག་ར་ཕར་ལྕམ་སྒང་ལས་འབབ་འོང་། ལྕམ་སྒང་ལས་ཏེ་ད་ཆུ་གི་རྐ་འདི་ལྕམ་སྒང་ལས་ཨིན་ཞུ་ནི། ལགས། ད་ན་ཧིང་བཟུམ་ཅིག་འབད་བ་ཅིན་ཕར་ང་བཅས་རའི་གནམ་དགུན་ལུ་ཁཝ་ཤུགས་སྦེ་རྐྱབ་ནི་འདི་གིས་ཏེ་དུས་ཚོད་ཨ་ནི་བཟུམ་ཅིག་ཁར་ལུ་ཏེ་མར་ལས་མར་ཆུ་གི་དཀའ་ངལ་འདི་ཏེ་མ་ཐོན་ཞུ་ནི་ལགས། ལགས། ད་ད་རེས་འབདཝ་ད་ལུ་དུས་ཅི་འབདཝ་ད་ལུ་ཏེ་གནམ་དགུན་ལུ་ཁཝ་ཡང་མ་རྐྱབ། གནམ་དགུན་ལུ་ཆརཔ་ཡང་ཨ་ཙི་ཉུང་སུ་སྦེ་འགྱོ་བའི་སྒང་ལས་འོང་། ཏེ་ང་བལྟ་བ་ཅིན་ས་གི་འོག་ལུ་ཏེ་ད་ཝ་ཊར་ཊེ་བཱལ་སླབ་ཨིན་པས། ས་གི་འོག་ལུ་ཆུའི་བང་རིམ་འདི་ང་བལྟ་བ་ཅིན་ཏེ་ད་སྐམ་སོང་མི་གི་རྟགས་མཚན་ཅིག་ག་དེ་སྦེ་སྟོན་དེས་ཟེར་བ་ཅིན་ད་རེས་ཕར་ལས་མར་ཆུ་འདི་ག་ར་ཨ་ཙི་ཅིག་སྐམ་སོང་ནུག་ཞུ་ནི། ཁ་ཙ་ང་ར་ཏེ་དངོས་སུ་སྦེ་ས་གོ་ནང་ལུ་བལྟ་བར་འགྱོ་བའི་སྒང་ལས་ཏེ་ད་ཆུ་གི་རྐ་ཧེ་མ་གཉིས་ལང་གཉིས་འདི་གི་ལམ་འདི་སྡོད་མི་གི་ཏེ་ད་རེས་འབད་འགྱོ་སྒང་ལུ་ཧ་ལམ་ཕྱེད་ཀ་དེ་སྐམ་སོང་ནུག་ཟེར་མི་གི་དེ་སྦེ་ཤེསཔ་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ལས་ད་ཐབས་ལམ་ང་གིས་གསུང་དོ་བཟུམ་སྦེ་ཡང་ཏེ་ད་ཆུ་གི་རྐ་ནཱ་ལས་ཕར་ད་རུང་ཐེབས་གཉིས་གསུམ་དེ་ཅིག་འདུག། འདི་ཚུ་གཅིག་ཁར་བསྡོམས་ཏེ་གིས་སྦེ་འབག་འོང་དགོ་པས། མ་འོངས་པའི་ཐབས་ལམ་དེ་སྦེ་ཨིན་པས། གཅིག་ལས་འབད་བ་ཅིན་ད་ཆུ་གི་ཡར་ཀེཆ་མེནཊ་ཨེ་རི་ཡ་ཟེར་ཏེ་ཆུ་མར་ཆུ་ཁོ་ར་གི་བསགས་ས་གི་ས་གོ་ཅིག་ལགས། ཀེཆ་མེནཊ་ཨེ་རི་ཡ་ཟེར། ཨ་ནི་ཆུ་བསགས་ས་གི་ས་གོ་འདི་ར་ང་བཅས་ཀྱིས་འཛིན་སྐྱོང་ལེགས་ཤོམ་སྦེ་མ་འབད་བ་ཅིན་འདི་ཏེ་མ་འོངས་པ་ལུ་དཀའ་ངལ་ཅིག་ཐོན་ནི་མས་ཟེར་ཏེ་མཁས་པ་འདི་ཚུ་ཡང་དེ་སྦེ་སླབ་ཨིན་པས། ང་བཅས་ཀྱིས་བརྟག་ཞིབ་ཅིག་འབད་དོ་རུང་དེ་སྦེ་ར་ཨིན་པས་ཟེར་མནོ་ནི་འདི་གིས་ཏེ་ད་རེས་ང་བཅས་ག་ཅི་འབད་དོ་ཟེར་བ་ཅིན་ཆུ་བཏོན་ནི་ཙམ་ཅིག་ལུ་ཏེ་གཙོ་བོ་བཏོན་ནི་མེན་པར་འབད་ཞིནམ་ལས་ཆུ་དུང་པའིཔ་འདི་ཚུ་བཙུགས་ནི་གི་ཙམ་ཅིག་ལུ་གཙོ་བོ་བཏོན་ནི་མེན་པར་འབད་ཞིནམ་ལས་ཆུ་གི་རྐ་ལས་འགོ་བཟུང་སྟེ་གིས་སྦེ་ཆུ་གི་ཆུ་བསགས་ས་གི་ས་གོ་ལས་ཀེཆ་མེནཊ་ཨེ་རི་ཡ་ལས་ཁྲིད་དེ་གིས་སྦེ་ང་བཅས་ཀྱིས་འགོ་ལས་མཇུག་ཚུན་ཚོད་ར་ང་བཅས་ཀྱིས་དེ་སྦེ་འཛིན་སྐྱོང་དེ་སྦེ་འབད་ནི་གི་ཏེ་ད་ལཱ་ཡང་དེ་སྦེ་འབད་དེ་ཡོད། འཆར་གཞི་དེ་སྦེ་བརྩམས་ཏེ་ཡོད་ཞུ་ནི། ལགས་ལགས། ད་སྤྱིར་བཏང་གྲོང་གསེབ་ཀྱི་ས་གོ་ཟེརཝ་འབད་ནི་མེད། དེ་གི་ནང་དོན་ནི་ལས་ང་བཅས་ཁྲོམ་སྡེ་ཚུ་ནང་ལུ་ཆུ་འདི་དྭངསམ་ཅིག་གཙང་སྦྲ་དང་ལྡན་པའི་ཆུ་མ་ཐོབ་པའི་གི་དཀའ་ངལ་ཡོད་ཟེར་ལགས། དེ་གུ་ཆུ་གཙང་སྦྲ་དང་ལྡན་པའི་ཆུ་མ་ཐོབ་པ་གི་གནས་སྟངས་ཀྱིས་མི་ཚད་ཟེར་ལགས། གཅིག་འདི་དེ་ལངམ་སྦེ་མ་ཐོབ་པའི་གི་གནས་སྟངས་ཅིག་ད་སྟབས་མ་བདེཝ་ཚུ་དེ་སྦེ་ར་ཐོན་ཏེ་གིས་སྦེ་ཡོད་ཟེར། ལོགས་ཅིག་ཁ་ལས་གཞུང་གིས་ཁྲོམ་སྡེ་བཞི་ལྔ་ཅིག་ནང་འདི་སྟབས་མ་བདེཝ་ཚུ་སེལ་ཚུགསཔ་སྦེ་ར་སེལ་ནི་ཟེར་མི་ཚུ་ད་རེས་ཀྱི་བར་ན་ཡང་འགྱུར་བ་ག་ནི་ཡང་མེད་པའི་གི་གནས་སྟངས་ཅིག་སྦེ་འདུག་ཟེར། དེ་ཚུ་ཁྲོམ་སྡེ་ཚུ་ནང་ལུ་གཙང་སྦྲ་དང་ལྡན་པའི་འཐུང་ཆུ་སྤྲོད་ནི་གི་ཅིག་ལངམ་སྦེ་སྤྲོད་ནི་གི་གནས་སྟངས་འདི་བཟོ་ཚུགསཔ་སྦེ་ར་གཟིགསཔ་མས་ག་ཟེར་ལགས། ད་ལྟོ་ཡང་། ལགས་སོ་ལགས་སོ། བཀའ་དྲིན་ཆེ། མ་པ་ཏེ་ད་ཞོར་ཁ་ལུ་ཞུ་བཞག་དགོ་པས། ཏེ་ད་ཁྲོམ་ལུ་འབད་ཟེར་ཏེ་ང་བཅས་འཐུང་ཆུ་འདི་ཏེ་ཁག་ཆེཝ་བཟུམ་འགྱོཝ་ཨིན་པས། ཏེ་ང་བཅས་གཡུས་སྒོ་ནང་ལུ་འབད་བ་ཅིན་ཞིང་ཆུ་ཡང་གནམ་མེད་ས་མེད་ཁག་ཆེ་ཞུ་ནི་ལགས། ལགས། ད་ཁྲོམ་བཟུམ་ནང་ནཱ་གིས་གསུངས་དོ་བཟུམ་སྦེ་ཐིམ་ཕུག་བཟུམ་འབད་བ་ཅིན་ཏེ་ད་ཧེ་མ་བཟུམ་སྦེ་ཅོག་ར་འཐདཔ་སྦེ་ལུས་ཏེ་ཡོད་ག་ཟེར་བ་ཅིན་ང་གིས་འབད་བ་ཅིན་འདི་ར་འདི་མི་བདེན་ཟེར་ཞུ་ནི། ད་དཔེ་ཅིག་འབད་བ་ཅིན་ནཱ་རྟ་མགོ་ལྕགས་རི་ལས་མར་ཆུ་ཏེ་ཉིནམ་གཅིག་ལུ་ཏེ་ད་ལི་ཊར་ས་ཡ་10་འབད་མི་གི་ཆུ། ལགས། ང་བཅས་རྟ་བབས་ཚུན་ཚོད་འབག་འོང་ནི་ཡོད། དེའི་ཐོག་ཁ་ལུ་ང་བཅས་ཀྱིས་ས་ཡ་5་འབད་མི་ཆུ་ཅིག་དེའི་ཐོག་ཁ་ལུ་ཏེ་ད་ཁ་སྐོང་སྦེ་བཀལ་ནི་གི་ཏེ་ང་བཅས་ལས་སྣ་འདི་ཚུ་ག་ར་འཆར་གཞི་འདི་ཚུ་ག་ར་བརྩམས་ཏེ་ཡོད། ཨ་ནི་འདི་ས་ཡ་5་ལི་ཊར་ཉིནམ་གཅིག་ལུ་ཏེ་མི་ལི་ཡན་ལི་ཊར་པར་ཌེ་སླབ་ཨིན་པས། ཏེ་ས་ཡ་5་དེ་ཅིག་ཐེབས་བཀལ་བའི་སྒང་ལས་ཨ་ནི་ཆུ་འདི་གིས་ཏེ་ཨ་ཕར་ཏེ་ད་ང་བཅས་རའི་ལྕང་བང་འགྲོ་ལྕང་ཟམ་ཏོག་ནང་ལས་ཕར་ག་ར་ཏེ་མར་ཚུན་ཚོད་ལྷོད་ཚུགས་ནི་མས། ཏེ་དེ་བཟུམ་སྦེ་ང་བཅས་ཀྱིས་སེམས་རྟོགས་ཁ་ལས་འབག་འོང་དོ། དེ་བཟུམ་སྦེ་ང་བཅས་ཀྱིས་འོད་ཟེར་སྤང་ལས་འབག་འོང་དོ། དེ་བཟུམ་སྦེ་ཕར་ཨར་ཊི་སི་གི་རོང་ཆུ་ལས་ང་བཅས་ག་ར་ཏེ་ཆུ་ཡོད་རིགས་ཡོད་ཟེར་རོང་ཆུ་ཡོད་རིགས་ཡོད་ཟེར་ང་བཅས་ཀྱིས་ཏེ་ད་ཧ་ལམ་ཏེ་བརྒྱ་ཆ་30་འདི་ཏེ་རང་བཞིན་གྱིས་སྦེ་འཐུང་ཆུ་སྦེ་བཞག་དགོཔ་ཨིན། དེ་མ་ཚད་བརྒྱ་ཆ་70་འདི་ང་བཅས་ག་ར་བསྡུ་སྟེ་སྦེ་ཏེ་ང་བཅས་ཁྲོམ་ནང་ལུ་བཙུགསཔ་ད་ལུ་ཏེ་ཧེ་མ་བཟུམ་སྦེ་ཅོག་ར་འཐདཔ་སྦེ་ཡོད་ཟེར་མི་འདི་ར་འདི་ད་མར་ཆུ་བཞེས་མི་འདི་ཚུ་གིས་ཏེ་ཐུགས་རྗེ་ག་དེ་གནང་མི་ན་མ་པ་ཨ་ཙི་རེ་ཏེ་དཀའ་ངལ་ཐོན་འོང་། དེ་འབདཝ་ང་བཅས་ཀྱིས་ཆུ་བྱིན་ཐང་ལུ་བལྟ་བ་ཅིན་འདི་ཏེ་ཡོད་རིགས་ཡོད་ཟེར་ག་ར་སྐམ་སྟེ་གིས་སྦེ་ཏེ་ཁྲོམ་ནང་ལུ་བཙུགས་དོ། དེ་འབདཝ་ད་ལུ་ཨ་ཙི་ཅིག་འདི་གིས་ཐེབས་ཅིག་འདི་མ་འགྱོ་ག་ཟེར་ང་གིས་འདི་དེ་སྦེ་ར་མནོཝ་མས་ཞུ་ནི། ལགས་བཀའ་དྲིན་ཆེ་ལགས། ད་ལས་ཕར་ཐབས་ལམ་འདྲེན་མི་འདི་གིས་ཧེ་མ་བ་དྲག་སྦེ་འགྱོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་འདི་དེ་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ཟེར་ལགས། ད་ཅི་འདི་མི་རྗེ་གིས་ཞིང་ཆུ་གི་སྐོར་ལས་གསུངས་གནང་སྟེ་ང་ར་གི་ཁ་ཐུག་ལས་ཡང་ཞུ་ནི་སྦེ་ར་འདུག་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་མི་སྡེ་དཔལ་འབྱོར་གོང་འཕེལ་ནང་འབད་རུང་ལཱ་གཡོག་གི་གོ་སྐབས་འབད་རུང་ལོག་ཅི་སོ་ནམ་ལས་བརྟེན་ཏེ་གིས་སྦེ་སྡོད་དོ་ཟེར་ལགས། ཨ་ནི་འབདཝ་ད་སོ་ནམ་གྱི་ས་གཞི་ཡོད་མི་འདི་དང་འཁྲིལ་འཁྲིལ་བའི་གི་དགོས་མཁོ་ཡོད་པའི་གི་ཞིང་ཆུ་འདི་ད་རེས་བར་ན་ཡང་མ་ཐོབ་པའི་གི་བརྗེད་ཁ་ཤོར་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ལགས། ང་བཅས་ནཱ་ལྕང་ལཱ་རྐྱབ་རནམ་ད་ཆུ་མིན་འདུག་ཟེར། ལྕང་ལཱ་རྐྱབ་རནམ་ད་ཆུ་གིས་ཉམས་བཅོས་འབད་མ་ཚུགས་ཟེར། ལྕང་ལཱ་རྐྱབ་རནམ་ད་ཆུ་མ་ལང་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་དུས་ཅི་ང་བཅས་ལྕང་ལཱ་དུས་ཚོད་ཁར་རྐྱབ་མ་ཚུགས་པའི་གི་གནས་ཚུལ་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་འདི་ཚུ་ཡང་དཀའ་ངལ་སེལ་ནི་གི་ཐབས་ལམ་ཅིག་ཐད་ཀར་དུ་ཆུ་ལངམ་སྦེ་སྤྲོད་ནི་སོ་ནམ་ས་གཞི་གི་ལཱ་འབད་མི་ཡོད་པ་ཅིན་ཆུ་གི་དཀའ་ངལ་འདི་ང་བཅས་སེལ་ཚུགསཔ་སྦེ་འབད་ནི་ཟེར་གྱི་ཐབས་ལམ་ཅིག་ག་ཅི་འདྲི་དོ་ག་ཟེར། ལགས་སོ་བཀའ་དྲིན་ཆེ་ལགས། ཏེ་ད་ཅི་གོང་དུ་ཞུ་དོ་བཟུམ་སྦེ་ཨིན། ཏེ་ ལོགས་ཅིག་ཁ་ཐུག་ལས་ཁྲོམ་ནང་སྡོད་མི་འབད་བ་ཅིན་འཐུང་ཆུ་འདི་ཁག་ཆེ། ཏེ་དེ་བཟུམ་སྦེ་ཏེ་མ་གཞི་འཐུང་ཆུ་ཡང་ཁག་ཆེ་བའི་ཐོག་ཁ་ལུ་ཏེ་ང་བཅས་རའི་སོ་ནམ་པ་འདི་ཚུ་ལུ་ཏེ་ཞིང་ཆུ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ད་རིས་ད་ཅི་གོང་དུ་ཞུ་དོ་བཟུམ་ཨིན་ལགས། ད་དཔྱེ་ཅིག་འབད་བ་ཅིན་ནམ་ཡང་ཏེ་མནོ་བསམ་ཡང་བཏང་མ་ཚུགས་པའི་གི་ཏེ་ས་གནས་ཕང་ཡུལ་ཟེར་མི་གི་དབང་འདུས་རྫོང་ཁག་བཟུམ་འབད་བ་ཅིན་ཏེ་ཨ་ནི་བཟུམ་གྱི་ཆུ་ང་བཅས་ཀྱིས་བཏོན། ལགས། དེ་བཟུམ་སྦེ་ཏེ་ད་ཕར་ཀྲོང་གསར་བཟུམ་ཅིག་འབད་བ་ཅིན་ཏེ་ཡུར་མོང་ཆུ་ཟེར་མི་གི་ཏེ་ཧེ་མ་ཏེ་ཕམ་འདི་ཚུ་ནམ་ཅིག་ས་དོ་ལུ་ང་བཅས་ཀྱི་མི་སེར་འདི་ནང་ལུ་ཆུ་ཅིག་ཐོན་ག་ཟེར་མནོ་བསམ་བཏང་མ་ཚུགས་པའི་གི་ཏེ་ད་རིས་ང་བཅས་ཀྱིས་ཆུ་བཏོན་ཏེ་འབདཝ་ད་ལུ་ཏེ་གཅིག་ལས་འབད་བ་ཅིན་ཏེ་ད་ཐེམ་ཐེ་ཁ་འདི་བཟུམ་སྦེ་ཧེ་སོ་ཙམ་ཟེར་མི་འདི་མ་གཞི་ཆུ་བཏོན་ཏེ་མ་བཏོན། དེ་འབདཝ་ལུ་ད་རིས་ང་བཅས་ག་ར་འཆར་གཞི་སྦེ་བརྩམས་ཏེ་གི་སྦེ་ཡོད། དེ་བཟུམ་སྦེ་ད་ཆུ་གི་ལས་འགུལ་མནོ་བསམ་བཏང་པ་ཅིན་འབྲུག་རྒྱལ་ཁབ་འདི་ནང་ལུ་ཧ་ལམ་ཏེ་ད་ལས་འགུལ་བརྩི་བ་ཅིན་ཧ་ལམ་500་དེ་ཅིག་གིས་ཏེ་ང་བཅས་ཀྱི་ཞིང་ཆུ་འཐུང་ཆུ་ག་ར་ཡང་ཞིང་ཆུ་འཐུང་ཆུ་གཉིས་ཆ་ར་བཏུབ་པའི་གི་སྤྱོད་བཏུབ་པའི་གི་ཨ་ནི་བཟུམ་གྱི་འདི་ཚུ་ཏེ་ང་བཅས་ཀྱིས་ཏེ་ལས་རིམ་འཐབ་སྟེ་གི་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་ཨིན། ཏེ་གཅིག་ལས་འབད་བ་ཅིན་ང་གིས་དེ་སྦེ་མནོཝ་མས་ཝའི་ང་བཅས་ཆུ་ནེ་སུ་སུ་བཏོན་ཏེ་འབད་ཞུ་རུང་ཏེ་ག་ཅི་འདི་སྟབས་མ་བདེཝ་ཨིན་ན་ཟེར་བ་ཅིན་ཆུ་ཐོབ་མི་འདི་ཚུ་ད་འབདན་ཆུ་ཐོབ་ཅི་བཀའ་དྲིན་ཆེ་ཟེར་མི་འདི་སླབ་ནི་འདི་ཉུང་སུ་ཅིག། ལགས། དེ་མ་ཐོབ་མི་འདི་ཚུ་ད་འབདན་ང་བཅས་ཁ་ལུ་ཆུ་མིན་འདུག་ཟེར་སླབ་མི་འདི་མང་སུ་ཅིག་འབད་བ་ལས་ང་བཅས་ཀྱིས་འབད་དེ་འབད་ཞུ་རུང་ཏེ་ད་ང་བཅས་ཀྱི་རྣམ་ཅོ་འདི་ཏེ་ད་ཨ་ནི་དཀའ་ངལ་འདི་ལུ་ར་རྣམ་ཅོ་ཉན་འགྱོ་ནི་འདི་གིས་ཏེ་དེ་སྦེ་མེན་ག་མནོཝ་མས། ཏེ་གཅིག་ལས་མནོ་བསམ་བཏང་པ་ཅིན་ཏེ་ཕར་ང་བཅས་ར་ད་ཕར་ཤར་ཕྱོགས་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ས་གནས་དབུ་ཟུར་རོང་བཟུམ་ཅིག་བཀྲ་ཤིས་སྒང་འབད་བ་ཅིན་ཡར་ས་གནས་ར་དྷི་བཟུམ་ཅིག་འབད་བ་ཅིན་ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ད་འབདན་ཆུ་ལང་སི་ཟེར་ཏེ་དེ་སྦེ་འོང་མས་ཞུ་ནི་ལགས། ད་ཕར་བཀྲ་ཤིས་སྒང་གི་ཕོངས་མེད་ཀྱི་བཟུམ་འབད་བ་ཅིན་ན་ཧིང་རེ་ར་ད་འབདན་ཆུ་འདི་བཏུབ་ཅི་ཟེར་མི་གི་དེ་འབདཝ་ཨ་ནི་ཆུ་བཏུབ་ཅི་ཟེར་མི་འདི་གནས་ཚུལ་ནང་ལུ་མི་ཐོན་མས་པ། ཏེ་དེ་བཟུམ་སྦེ་ཏེ་ད་ཨ་ཙི་རེ་སྟབས་མ་བདེ་བ་ཅིན་ཏེ་གནས་ཚུལ་ནང་ཐོན་ནི་འདི་གིས་ད་རིས་ང་བཅས་ཀྱི་ཚོར་བ་འདི་ནང་ལུ་ཆུ་གི་རྩ་ལས་མི་ལང་མས་ཟེར་མི་གི་ཚོར་བ་འདི་དེ་ལས་བརྟེན་ཏེ་མེན་ག་ཟེར་མནོཝ་མས། མ་གཞི་འབད་བ་ཅིན་ཏེ་ང་བཅས་རའི་ཆུ་ད་ཅི་ཞུ་དོ་བཟུམ་སྦེ་ཏེ་ཆུ་མ་ལང་པ་ཅིན་ནེ་སུ་སུ་རོང་ཆུ་བཅད་དེ་གི་སྦེ་སྐམ་སྟེ་གི་སྦེ་ཏེ་བཙུགསཔ་ད་ལུ་ཏེ་ད་གཡུས་ཁ་ལུ་མ་འགྱོ་བར་ཏེ་ག་ཏེ་འགྱོ་ནི་ཨིན་ཟེར། དཔྱེ་འབད་བ་ཅིན་ད་རེས་ཐུང་ཀུ་ཅིག་ཞུ་གེ་ལགས། ཁ་ཙ་ང་ཀྲོང་གསར་ལུ་ཏེ་ཡུར་མོང་ཆུ་ལུ་འགྱོ་སྟེ་གི་སྦེ་ཡར་ཆུ་གི་རྐ་ལུ་ཡར་ལས་འགྱོ་སྟེ་གི་སྦེ་ཡར་ཏེ་ཆུ་འདི་བཏང་དེས་ཞུ་ནི་ལགས། ཏེ་བཏང་སྦེ་ཏེ་ད་ནངས་པ་བཟུམ་ཅིག་ཏེ་གཡུས་ཁ་ལུ་མི་འདི་འདྲི་དོ་ལུ་རོགས་བི་ཌིའོ་བཀལ་ཏེ་བཀལ་གནང་དོ་ཞུ་ནི་ལགས། ད་འབདན་ཆུ་ཡོད་ཅི་སྨ་རེ་ཟེར། ཏེ་ཨ་ནི་འདི་དར་ཁྱབ་མ་འགྱོ་ནི་འདི་གིས་ཏེ་དཀའ་ངལ་དེ་སྦེ་མེན་ག་ཟེར་དེ་སྦེ་མནོཝ་མས། ལགས་ལགས། ལོག་ཅི་ཁ་ལས་ང་བཅས་ར་གི་རྒྱལ་ཁབ་ནང་ཆུ་གི་བཅའ་ཁྲིམས་འདི་ཨིན་པ་ཅིན་སྤྱི་ལོ་2011་ལས་ར་ཡོད་ཟེར་ལགས། འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་དང་འཛིན་སྐྱོང་གི་བཅའ་ཡིག་འདི་ཨིན་པ་ཅིན་2014་ཅན་མ་ཡང་འདུག་ཟེར་ལགས། ཏེ་ད་རེས་ཀྱི་བར་ན་ཁྲོམ་ཁ་ལས་ཕར་ཟེར་འབད་ནི་མིན་འདུག། དེ་ལས་གྲོང་གསེབ་ཀྱི་ས་གོ་ཚུ་ནང་གུང་པ་ལེ་ཤ་ཡོད་སའི་གི་ས་གོ་ཚུ་ནང་ཆུའི་པའིཔ་འདི་ཚུ་ཆག་པ་ཆག་པ་སྦེ་ཟད་ཆ་ལུ་མ་བདེཝ་སྨོ་ལགས། འཛིན་སྐྱོང་གི་གནས་སྟངས་འདི་ཚུ་སྟབས་མི་བདེ་ཁག་ཁ་སྦེ་ཡོད་པའི་གི་གནས་སྟངས། ཐིམ་ཕུག་ཁྲོམ་ཁ་བཟུམ་ཅིག་འབད་རུང་སྒྲིང་ཁྱིམ་ལ་ལུ་ཅིག་ནང་ཆུ་བསགས་བཞག་ས་གི་ཧོད་འདི་གཅིག་བས་བརྒལ་མིན་འདུག་ཟེར་ལགས། ལ་ལུ་ཅིག་ནང་གཉིས་གཉིས་གསུམ་གསུམ། སྒོ་འགྲམ་ནང་ཡང་སྟབས་མ་བདེ་བའི་གི་གནས་སྟངས། ཨ་ནི་འདི་ཚུ་ག་ར་ང་བཅས་ར་ཁྲིམས་དང་སྲིད་བྱུས་དེ་ལས་བཅའ་ཁྲིམས་འདི་ཚུ་ལག་ལེན་ཚུལ་མཐུན་སྦེ་འཐབ་མ་ཚུགས་པའི་གི་གནས་སྟངས་སྦེ་མཐོངམ་ཨིན་པས་ཟེར། འདི་ཚུ་ཡང་དཀའ་ངལ་སེལ་དགོ་པའི་གི་གནས་སྟངས་ཅིག་སྦེ་ང་ར་གིས་འདི་དེ་སྦེ་ཚོརཝ་མས། འདི་མི་རྗེ་གི་ཐུགས་བཞེད་ཅིག་ག་དེ་སྦེ་ཨིན་ན། ལགས་སོ། གནམ་མེད་ས་མེད་ཁྱོད་ར་ནཱ་གིས་གསུངས་མི་འདི་ཏེ་ད་ད་ཅི་ལས་འབད་བ་ཅིན་ནཱ་གིས་ཏེ་ད་གནས་ཚུལ་ནང་ལས་སྦེ་གོ་བ་འོང་ནི་མས། ལགས། ཏེ་དེ་སྦེ་མེན་པ་ཅིན་རོགས་གནམ་མེད་ས་མེད་ཏེ་དྲི་བ་འདི་ཏེ་ད་ནཱ་བཟུམ་ཅིག་སྦེ་ཏེ་ཆུ་གི་ལཱ་འབད་དགོ་པ་ཅིན་གནམ་མེད་ས་མེད་འབད་ནི་མས་ཟེར་མི་ཚོར་སྣང་ཅིག་འོང་མས། ག་ཅི་སྨོ་ཟེར་བ་ཅིན་ཏེ་ད་ནཱ་གསུངས་བཟུམ་སྦེ་ཨིན་ལགས། ཧེ་མ་གི་ནང་ལུ་ག་དེ་སྦེ་ལུས་སོང་ནུག་ཟེར་བ་ཅིན་ཏེ་མ་པ་ང་གིས་ཏེ་དེ་སྦེ་བཞག་ནུག་ཟེར་མེན། མ་པ་ང་བཅས་རའི་འགྱུར་བ་ར་དེ་སྦེ་འགྱོ་དགོ་ནི་མས་པ་ལགས། ཡར་རྒྱས་འགྱོ་དོ་ལུ་ཏེ་འགྱུར་བ་དེ་སྦེ་ཨིན་པས། ད་རིས་ང་བཅས་ལཱ་འབད་མི་འདི་ལོ་10་དང་ལོ་20་གི་རྒྱབ་ཁ་ལས་བཏུབ་འོང་ག་ཟེར་བ་ཅིན་ཏེ་འགྱུར་བཅོས་འབད་དགོ་དོ་འོང་ནུག་མས། དེ་འབདཝ་ད་ལུ་ད་རིས་སྐབས་སུ་བབས་པའི་གི་དུས་ལུ་འབད་བ་ཅིན་ཏེ་ག་དེ་སྦེ་ཡར་སོང་ནུག་ཟེར་བ་ཅིན་ད་ཆུ་གི་འཛིན་སྐྱོང་འདི་ད་ཞིང་ཆུ་འབད་བ་ཅིན་ལས་སྡེ་སོ་སོ་ཅིག་གིས་བདག་འཛིན་འཐབ། འཐུང་ཆུ་འབད་བ་ཅིན་ལས་སྡེ་སོ་སོ་ཅིག་གིས་བདག་འཛིན་འཐབ། ཁྲོམ་འབད་བ་ཅིན་སོ་སོ་ཅིག་གིས་བདག་འཛིན་འཐབ། གཡུས་སྒོ་འབད་བ་ཅིན་སོ་སོ་ཅིག་ལག་ལེན་འཐབ། སོ་སོ་ཅིག་གིས་སྦེ་ཏེ་འཛིན་སྐྱོང་འབད། ད་འདི་གིས་མ་ཚད་པར་ང་བཅས་ཀྱི་ལས་ཁུངས་ལས་ཁུངས་ལས་བརྟེན་ཏེ་གིས་སྦེ་གསོ་བ་ལས་ཁུངས་ཀྱིས་འབད་བ་ཅིན་ཁོ་ར་གི་དོན་ལུ་ཨིན་ཟེར་ཆུ་དུང་ཅིག་འབག། ནགས་ཚལ་ལས་ཁུངས་འབད་བ་ཅིན་ཁོ་ར་གི་དོན་ལུ་ཨིན་ཟེར་ཆུ་དུང་ཅིག་འབག། དེ་ལས་དེ་བཟུམ་སྦེ་སོ་ནམ་ལྷན་ཁག་གིས་འབད་བ་ཅིན་ཁོ་ར་གི་དོན་ལུ་ཨིན་ཟེར་ཆུ་དུང་ཅིག་འབག། སློབ་གྲྭ་ཅིག་འབད་བ་ཅིན་སློབ་གྲྭ་ང་བཅས་ཀྱི་དོན་ལུ་ཨིན་ཟེར་ཆུ་དུང་ཅིག་འབག་སྦེ་རང་རང་སོ་སོ་ཏེ་ད་ཁ་གཏོགས་ཏེ་སྦེ་སྡོད་པའི་དུས་ཚོད་ལུ་ནཱ་གིས་གསུངས་དོ་བཟུམ་སྦེ་ཆུ་གི་འཛིན་སྐྱོང་འདི་ཆུ་འདི་ལང་སྟེ་ཡོད་དེ་འབད་ཅི་རུང་ལ་ལུ་ཅིག་ནང་ལུ་ཐེབས། ལ་ལུ་ཅིག་ནང་ལུ་ཆད་དེ་གིས་སྦེ་འགྱོ་བའི་ངང་ལས་ཏེ་ད་སྤྱིར་བཏང་ལུ་ཆུ་མ་ལང་པའི་གི་ཏེ་ད་ལྟ་བ་འདི་དེ་ལས་བྱུང་ནུག་ཞུ་ནི་ལགས། ཨ་ནི་འབད་ནི་ད་རིས་ང་བཅས་ཀྱིས་འདི་ཐབས་ལམ་ག་ཅི་དགོ་པས་ཟེར་བ་ཅིན་དང་པ་ར་ཆུ་གི་འཛིན་སྐྱོང་འདི་གཅིག་གིས་འབད་དགོ་པས་ཟེར། ད་ཨ་ནི་འབད་ནི་འདི་གིས་ར་ད་རིས་ང་བཅས་ཀྱིས་ཏེ་ད་གཞི་རྒྱུ་དང་བསྟུན་ཏེ་གིས་སྦེ་ང་བཅས་ཀྱི་ཏེ་ལས་ཁུངས་གསརཔ་ཅིག་ཆུ་གི་ལས་ཁུངས་ཟེར་ཏེ་ད་རིས་ཨ་ནི་སྦེ་ ང་བཅས་ཀྱིས་བཙུགས་ཏེ་ཡོད། ད་ཨ་ནི་འབད་བའི་སྒང་ལས་ད་ཆུ་གི་ལས་ཁུངས་འདི་གིས་སྦེ་ང་བཅས་འཆར་གཞི་བརྩམ་མི་རྒྱལ་ཁབ་ནང་ལུ་ཡོད་ཡོད་ཚད་ག་ར་གཅིག་བསྡོམས་རྐྱབ་སྟེ་གིས་སྦེ་ཆུ་གི་ལས་ཁུངས་འདི་གིས་ལཱ་འབད་འོང་ཞུ་ནི། ལགས། དེ་གི་འོག་ལུ་ཏེ་ད་བཟོ་སྐྲུན་གྱི་ལཱ་ག་ཅི་ར་ཡོད་དེ་འབད་ཅི་རུང་ད་རིས་ང་བཅས་ཀྱི་ཏེ་ད་ཧེ་མ་འབད་བ་ཅིན་ཞབས་ཏོག་ལྷན་ཁག་མས། ད་རིས་ང་བཅས་ཀྱི་ཏེ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་གྱི་ལྷན་ཁག་བཟུམ་ཅིག་གིས་སྦེ་ང་བཅས་ཀྱི་འོག་ལུ་ག་ར་གཅིག་བསྡོམས་རྐྱབ་སྟེ་གིས་སྦེ་ག་ར་ང་བཅས་ཀྱིས་བལྟ་ནི་ཨིན་ཟེར། ཨ་ནི་འབདཝ་ད་ལུ་ང་འབད་བ་ཅིན་ད་བལྟ་མི་འདི་གཅིག་གིས་སྦེ་བལྟ་བའི་སྒང་ལས་ཏེ་ནང་ལུ་འཛིན་སྐྱོང་ལུ་ཨ་ཙི་ཅིག་ཁེ་ཕན་མི་འོང་ག་ཟེར་རེ་བ་དེ་སྦེ་བསྐྱེད་དོ་ཞུ་ནི། ལགས་ལགས། ད་མི་རྗེ་གི་ཁ་ཐུག་ལས་བཅུད་འདི་ག་ཅི་གསུང་གནང་དེས་ཟེར་བ་ཅིན་ང་ར་གི་ཁ་ཐུག་ལས་ཆུ་གི་འཛིན་སྐྱོང་དང་བགོ་བཀྲམ་དང་འབྲེལ་བའི་སྟབས་མ་བདེཝ་ཡོད་ཟེར། དེ་སྦེ་ཡོད་དགོ་མི་འདི་ཧེ་མ་འབད་བ་ཅིན་ལས་སྡེ་དང་ལས་ཁུངས་ལྷན་ཁག་འདི་ཚུ་ཁ་གཏོགས་ཏེ་གིས་སྦེ་འགན་ཁུར་ཕར་དང་ཚུར་ཐར་ཐོར་སྦེ་ཡོད་ནི་འདི་གིས་ཡོདཔ་ལས་བརྟེན་ཏེ་གིས་སྦེ་འདི་འཛིན་སྐྱོང་གཅིག་སྦེ་འཐབ་མ་ཚུགས་པའི་དཀའ་ངལ་ཨིན་ཟེར། ཨིན་རུང་ད་རེས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་འོག་ལུ་ཆུ་གི་ལས་ཁུངས་ཅིག་དམིགས་བསལ་སྦེ་བཟོ་སྦེ་ག་ར་འགན་ཁུར་འདི་ནང་བརྡབ་མི་འདི་གིས་ནཱ་ལས་ཕར་བཅོ་ཁ་འོང་བཅོ་ཁ་རྐྱབ་སྟེ་གིས་སྦེ་འཛིན་སྐྱོང་ལེགས་ཤོམ་འཐབ་ཚུགས་པའི་ཁེ་ཕན་འབྱུང་ཚུགས་པའི་རེ་བ་ཡོད་པའི་གསུང་ཨིན་པས་ཟེར། ང་ར་གི་ཁ་ཐུག་སྦེ་རེ་བ་དང་སྨོན་ལམ་དེ་སྦེ་ར་ཡོད་ཟེར་ཞུ་ནི། དེ་བཟུམ་སྦེ་ད་ཆུ་དང་ལམ་དང་འབྲེལ་བའི་གི་གནད་དོན་གུ་དྲི་ལན་གྱི་རིམ་པ་འབད་དགོ་པ་ཅིན་འབད་མི་ཚར་ཡི་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་གཞི་རྟེན་མཁོ་ཆས་ཀྱི་གྲལ་ཁ་ལས་མི་སྡེའི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ཨིན་པ་ཅིན་ཆུ་འདི་ཁག་ཆེ་ཏོག་ཏོ་ཨིན་པས། དེ་བཟུམ་སྦེ་མི་སྡེ་དཔལ་འབྱོར་གོང་འཕེལ་དང་མཐུན་སྒྲིལ་གྱི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་ལམ་འདི་ཁག་ཆེ་ཏོག་ཏོ་འབདཝ་ལས་བརྟེན་ཏེ་གིས་སྦེ་འདི་སྟབས་མ་བདེཝ་དང་འཆར་གཞི་དང་དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་གུ་དྲི་ལན་འབད་སྡོད་དགོ་པ་ཅིན་ང་བཅས་ཀྱིས་ཞུ་ཚར་བའི་གི་དུས་ཚོད་མིན་འདུག་ཟེར། ཨིན་རུང་ད་རིས་དེམ་ཅིག་སྦེ་མཚམས་འཇོག་འབད་ཡོད་ཤོ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་འགྱོ་དོ་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉི་མ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དུས་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450 འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་ནོ་སོ་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། རང་ཟླ་4པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་ཆའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་ རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem. Our top stories. Tshoki Loebe presides over week-long Dagana Moenlam Chenmo. STEM education transforming learning in Wangdue Primary School. And Bhutan comes third in Indian Martial Arts Sansthan Karate Championship, winning seven medals, including a gold. The Tshoki Loebe of the Zhung Dratshang is presiding over the 10th annual Moenlam Chenmo of Dagana beginning today. Hundreds of devotees have gathered at the prayer ceremony performed by around 200 monks. The week-long event will conclude on Sunday. His Holiness the Je Khenpo instituted Dagana's Moenlam Chenmo in 2011. With more than 700 youth arrested last year for drug-related cases in the country, the highest number in the last 5 years, interventions to keep the youth away from drugs have become crucial. One of the interventions is sensitizing young minds about the ill effects of substance abuse. That's what the Chiten Phende Association is doing in Samdrup Jongkhar, a district which shares its borders with neighboring Indian towns and is prone to smuggling of drugs. With the theme "Yes, We Care," Chiten Phende Association started the advocacy program on Friday with Samdrup Jongkhar Higher Secondary School and Samdrup Jongkhar Primary School. The advocacy program will go on for a month in the district. The campaign aims to bring parents, educators, community members, government officials, and stakeholders together to address the issue and support the younger generation. དེ་ནང་ལས་ཕར་ཏེ་ཨ་ལུ་གི་ཕམ་ཚོང་པ་ག་ར་ཡོད་སར་འགྱོ་སྟེ་སྦེ་ཏེ་ད་ང་བཅས་ཀྱིས། We will go to the community and give awareness to parents, shopkeepers, and others. With the awareness, we are also seeking their support, as it is everyone's responsibility to come together and eliminate this long-standing drug problem. དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་ཏེ་ཅི་རུབ་སྦེ་འབད་དགོ་ཟེར། The campaign also aims to foster dialogue, share knowledge, and implement interventions to address the root causes of drug abuse, violence, and mental health issues in the community by educating risks of drug abuse. Youths are into the substance abuse because of their family problems and depression, and maybe some youths think that they are cool when they use drugs. That's why I think they are into substance abuse. They are one of the income for the sellers, and because of that, I think there needs to be strict laws. དང་པ་ར་ང་བཅས་རའི་ཕམ་སྤུན་ཆ་ཚུ་གིས་ཏེ་དེ་བཞིན་སྡོད་མ་བཏུབ། Some youth take substance abuse due to family problem, while some do it when their plan fails. I think we should support them rather than stigmatizing them. We should provide support and help them. གིས་སྦེ་ཏེ་ང་བཅས་ཀྱིས་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་ཆ་རོགས་འབད་དགོཔ་འདུག་ཟེར་ཞུ་ནི་ལགས། So far, the advocacy program has covered around 5,000 people, including students, teachers, and business people, among others. Besides the program, the CSO provides comprehensive guidance on prevention strategies and early intervention. It also fosters a supportive environment within the educational institutes. For Kinley Wangchuk in Samdrup Jongkhar, Tashi Yangden, BBS News. The Punakha police have fished out a body of a man from Mochu below Punakha Hospital. The body was fished out on Friday after receiving information from a man. Upon investigation, it was found that the body was that of a 36-year-old man from the hospital's medical record. However, the deceased's birthplace could not be traced. According to police, the deceased was once found lying on the roadside with a cut on his head at Gumkarmo a few weeks ago and was taken to Punakha Hospital. However, the man was discharged on the same night after treatment and a 90-minute observation. Since then, there was no information on his whereabouts. The body remains unclaimed in the hospital's mortuary. The integration of science, technology, engineering and mathematics, or STEM curricula, has sparked new efforts to understand and implement this approach effectively in schools in the country. Its impact on students' problem-solving abilities, creativity and critical analysis was evident at the recent Science Innovation Tournament at Wangdue Primary School in Wangdue Phodrang, funded by the Ministry of Education and Skills Development. Our reporter Changa Dorji brings this story where STEM education is transforming the lives of young learners. From building windmills and solar systems to confidently presenting them to the audience. When the wheel rotates, the rotor is connected to a main shaft. These students fearlessly took the stage. They showcased their talents without relying on their teachers' assistance, leaving the teachers amazed by their performance. So through this such type of event, I think we can see a lot of positive impacts in the school. Like, firstly, some kind of team building, collaboration, cooperation. Then we are creating some kind of platform where children actually can use their own ideas, they can use their own skills, and they can come forward. And actually, they can, in such type of program, I think they will be able to solve their problem. Such programs not only create a platform for students to take ownership of their studies, but also cultivate a sense of responsibility for their assignments. They gain confidence and develop the courage to put in more effort, igniting their passion for learning. ཨིང་སྐད་ནང་འབད་བ་ཅིན་ཏེ་ཝིནཌ་མིལ་ཟེར་ཞུ་མི་ལགས། ཨ་ནི་སྐོར་ལས། I learned about windmills and their benefits to people. For example, some people make table fans at home. Understanding this system has given me an advantage, and I am confident that I can excel in exams when it comes to this topic. ཉུང་དང་སྟོན་དགོ་མི་ནང་འབད་བ་ཅིན་ཏེ་ག་ར་ང་ཤེས་ཅི་ཟེར་ཞུ་ནི། ཁྲག་འདི་ཚུ་ཡར་དང་མར་ང་བཅས་རའི་གི་གཟུགས་ཁ་ལུ། We presented about the circulatory system, which help us gain valuable skills and knowledge beyond the classroom. It enables us to understand the subject more comprehensively. ང་བཅས་ཀྱིས་ཨ་ཙི་མངམ་སྦེ་ཧ་གོ་ནི་མས། We can learn everything, not only by teaching, explaining us. We can also learn everything through videos. models. In the class, like, we don't tend to explore by ourselves, but during this innovation, we have explored more by ourselves than, like, teachers. Before making a windmill, I had no knowledge about it. Through this program, I gained confidence to speak in front of crowd, and it helped me improve my communication skills. ཆེད་ལས་ 90 ཐམ་པ་འདི་ག་ར་ཨ་ལུ་ཁོང་ར་གིས་སྦེ་འབད་ཞིནམ་ལས་ལག་ལེན་དངོས་སུ་འཐབ། Our students took charge of 90% of the preparation works for their presentations. They practically demonstrated the generation of wind power and the functioning of circulatory system. This hands-on approach makes a vast difference compared to the traditional classroom teaching. ནང་ལུ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཁྱད་པར་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་སྦེ་མཐོང་ཡི་ཟེར་ཞུ་ནི་སྦེ་ལགས། The school plans to expand this transformative journey by organizing similar tournaments for other subjects, enabling students to explore new horizons. Established in 1995, Wangdue Primary School has more than 700 students and 42 teachers. Embracing STEM education, the school is empowering students in becoming confident, innovative, and responsible individuals. For Changa Dorji in Punakha, this is Kipchu for BBS News. Finding a reliable market is one of the major challenges farmers and entrepreneurs across the country face today. To help farmers and entrepreneurs network with potential customers and build new business relationships by showcasing their products, the Department of Agricultural Marketing and Cooperatives organized an agricultural fair in Paro on Friday. About 30 entrepreneurs took part in the fair, showcasing various products. Locally processed food items like cookies, refined oil, wine and tea, dried vegetables, and fruit were among the many commodities on display during the fair. 36-year-old Tsering Dorji from Chukha came to market eggs laid by indigenous chickens. On his farm, Tsering Dorji has about 150 indigenous chickens, which lay about 50 trays of eggs in a month. Tsering says the productivity of indigenous birds is not even half of those of a normal poultry farm. On the other hand, at 600 ngultrum per tray, people hardly opt for local eggs. In the current situation, from a business perspective, indigenous poultry farm is not profitable. It is just sustainable. I'm just able to manage to buy feeds from selling the eggs. They lay only about 12 eggs a month. There are some 11 varieties of indigenous birds at my farm. At the fair, Tsering was approached by several potential buyers. Many people do not know what the local eggs look like and also complain about the high price. But some people know. Through such platforms, we get to meet other businesses and network. For instance, CSI Market and Aja Pasa, an e-commerce store, are willing to buy eggs on wholesale. ཨ་ཇ་པ་ས་སི་ཨེསི་ཨའི་མར་ཀེཊ་ཨ་ནི་བཟུམ་ཚུ་ཁོང་གིས་འདི་ཧ་གོ་ཡོདཔ་ལགས། མི་མངམ་ཨ་ནི་སྦེ་བཟུམ་སྦེ་ཨེགསི་བི་ཤཱན་ནང་བྱོན་འབདཝ་ད་ལུ་ཏེ་ཁོང་འདི་ཚུ་གིས། Through such exhibitions, potential buyers will know there is a product from Trongsa. On the other hand, since we are not able to market our products, many people do not know about our tea products. So with the fair, we can interact with potential wholesalers. The Agricultural Marketing and Cooperative Department plans to take such agricultural fairs to other districts. འདི་ད་ང་བཅས་ཀྱིས་ཨ་ནི་ལས་རིམ་ཨ་ནི་བཟུམ་འབད་དེ་སྦེ་མར་ཀེ་ཊིང་ཨི་ཤུ་མ་པ་ལས་མེདཔ་བཟོ་མི་ཚུགས་ཟེར་ཞུ་ནི། Fairs like this will not solve marketing issues completely. There will be issues, but through such fairs, where relevant stakeholders meet, we will work towards creating an ideal market situation. བསྟུན་གྲོས་ལེགས་ཤོམ་སྦེ་འབད་ཨ་ནི་འབད་ད་པ་ཅིན། For Namgay Wangchuk in Paro, Tsering Deki for BBS News. Barshong village at Naro Gewog in Thimphu grapples with recurrent power outages, leaving its residents in prolonged darkness. According to villagers, the disruptions are due to fallen trees on electrical poles caused by windstorms, snowfall and landslides. Normally, the Bhutan Power Corporation clears the surroundings of the poles, but in Barshong, the area falls within the jurisdiction of the Jigme Dorji National Park, preventing clearance operations. The residents eagerly await a viable solution to address this issue. This remote village of Barshong, located about 3 hours' drive from Thimphu town, frequently endures months of power outages. And it has just been over a year since the village was connected to electricity. ཏེ་ཞག་གཅིག་དང་གཉིས་འབད་ནི་འདི། It is not an issue if it is for a day or two, but sometimes we have to live without electricity for months. During these times, we have to cook on stove and sleep before dark. ཆུ་མིག་ཏེ་བཞེས་སྒོ་འབད་ས་ཨ་ནི་སྦེ་སྡོད་དགོ་དཀའ་ངལ་ཅིག་ཡོད་ཟེར་ཞུ་ད། གློག་མེ་གི་དཀའ་ངལ་འདི་ང་བཅས་ནཱ། Our village is situated in a hilly area, making it impossible to relocate the electric poles from the forest. But the only solution is clearing the trees near the electric poles and transmission lines, just like in other places. ཚལ་མ་འདི་ཚུ་བཟུམ་འབད་བ་ཅིན་ཨ་ནི་དཀའ་ངལ་འདི་སེལ་ཚུགས་ནི་མས་ཟེར་མནོཝ་མས་ལགས། Due to the frequent power outages, the villagers have also attempted to rely on solar energy, but their efforts have been in vain. ཏེ་སོ་ལར་འདི་འབདཝ་ད་ཏེ་ད། We try to use solar energy, but during winter, the solar panels are covered by snow, and in summer, the panels cannot be charged due to clouds and rain. We cannot even charge our mobile phones. ཏེ་དཀའ་ངལ་འདི་ལེ་ཤ་ཅིག་ར་ཡོད་ལགས། During the recent Thimphu Dzongkhag Tshogdu, the Naru Gup and Tshogpa requested relevant stakeholders to clear the bushes and trees surrounding the electric poles. ནཱ་ང་བཅས་ར་གི་ཏེ་ད་ཁ། When people lack access to basic amenities like electricity and network connectivity, they are hesitant to stay in their villages. These days, with Bhutanese leaving even places like Thimphu and Paro, I am worried how our villagers will be able to live in remote areas like this. མི་སྡོད་བཏུབ་ག་སྨོ་ཟེར་བའི་གི་ཏེ་ཚ་གྱང་འདི་སྦོམ་སྦེ་ར་ལངས་ཏེ་སྦེ་ཡོད་ཟེར་ཞུ་ནི་ལགས། However, BPC officials responded that clearing forests will damage the pristine biodiversity. Officials added that timely maintenance will be provided. However, the villagers will have to continue bearing the situation until a solution is found. Namgay Dem, BBS News. The approach road connecting Tsimasham town with the Phuentsholing-Thimphu highway is in dire need of maintenance. Over the years, the condition of the 4-kilometer road has deteriorated. It is now riddled with potholes and the blacktop has worn off. But maintenance works are expected to be carried out as the Chukha Hydropower Corporation will hand over the road to the Chukha District Administration in July this year. The approach road was previously only used by the Chukha project officials, but with the construction of the Chukha-Tamchu bypass, it is now mainly used by the residents of Tsimasham town, a few nearby gewogs, and the district administration and court officials. The Chukha Hydropower Corporation constructed the road a few decades ago. Despite some maintenance work carried out by the Chukha Hydropower Corporation a few years ago, the road's condition continued to worsen over time. The road has become crucial for us since the opening of the bypass. The road is used by people from Chapcha Gewog, Lobnyakha and Punakha, and also by parents and students of Chukha School. It is in very bad condition now. ད་འདི་གི་ད་ལམ་འདི་ད་གནམ་མེད་ས་མེད་ཧོ་ཁ་ཐོན་སྦེ་ད། འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད་ལགས། During summer, the road condition becomes so bad that hardly anyone can drive. When there are roadblocks along the highway, vehicles are diverted this way. With the number of vehicles using the road increasing, it is getting damaged further. Earlier, the CHPC used to maintain the road, but after they moved their office, no one carried out the maintenance. ཏེ་ནཱ་ལུ་མར་བཟོ་མི་ག་ཡང་མེད་པར་ཨ་ནི་སྦེ་ཆུ་ཁ་ཆ་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ཨིན། ལམ་འདི་གནམ་མེད་ས་མེད་ཧ་ཀ་ཧུ་ཀ་མང་སུ་ཅིག་མས་ལགས། The road is filled with potholes. We don't know why it is not being maintained. It is risky, especially when the vehicles are loaded. Due to the condition of the road, our vehicles are also getting damaged. ཐིམ་ཕུག་ལས་རྩི་མ་ཤམ་ལྷོད་ལྷོད་བཟུམ་ཅིག་གི་ལམ་ངེ་གི་མེདཔ་བཏངམ་མས་ལགས། According to officials from the district administration, they once wanted to take over the management of the road, but it was not possible due to several reasons. One of the reasons the officials cited was that the road was then managed by the Chukha Hydropower Corporation and the administration did not have jurisdiction over it. However, people can now look forward to smoother rides. The district administration will officially take over the management of the road this July, and they have already included the blacktopping of the road in their plans. For Kinley Dem in Chukha, Yeshe Gyaltsuen, BBS News. The Druk Thindu Tshogpa declared three more candidates for the National Assembly elections in Phuentsholing today. They will represent three constituencies of Chukha and Samtse. With this, the party has declared 34 candidates so far. Damchoe Gyalse is the party's candidate from the Phuentsholing constituency in Chukha. The 37-year-old has a Master of Business Administration from Stamford International University in Thailand. He has worked for more than 10 years in various organizations and served in different capacities. Damchoe Gyalse contested twice in the National Council elections in 2018 and 2023. Likewise, Tirtha Man Rai, a former National Council member, will represent the Daphuchen Tading constituency in Samtse. The 36-year-old has a Bachelor of Education from the Samtse College of Education. And Subhash Sharma was declared the party's candidate for the Phuentsopelri Samtse constituency in Samtse. The 39-year-old has a Master's in Marketing Management from the University of Canberra in Australia. Prior to joining politics, he worked in different agencies and served in various capacities. He also contested in the 2023 National Council elections. The Druk Thinjul Tshogpa is one of the five registered political parties in the country. For Kilidim in Phuentsholing, this is Kipchu for BBS News. And in some sports news, Bhutan has come third in the Indian Martial Arts Sansthan Karate Championship held at Jaipur in Rajasthan. Nine Bhutanese karate athletes took part in the championship, which was held over the weekend. Seven of them won medals, including a gold, three silver and three bronze medals. 22-year-old Pasang Tobgay, a police by profession, secured gold in the 81 kg plus category. 25-year-old Pema Dorji, who works in the RBA, won a silver medal in the under 60 kg category. Similarly, 20-year-old Deki Lhazom and 18-year-old Sonam Sangay Choden, both high school graduates, picked up silvers in the under 60 kg and under 55 kg categories, respectively. 25-year-old Pasang Wangchu, a police personnel, secured a bronze medal in the under 81 kg category. Rinchen Jamtsho, who is 22 years of age and is working as an army, also won bronze in the under 60 kgs. And 21-year-old Karma Tandin Pem, who is a high school graduate, won bronze in the women's under 60 class. 150 athletes from Bhutan, India, Bangladesh, Malaysia and Nepal took part in the annual championship. For Karma Samten Wangda, Tashi Yangden, BBS News. In the Pepsi Bhutan Premier League qualifiers played at the RTC football ground in Thimphu today, Thimphu Raven FC defeated Tsirang FC 4-2. The win takes Thimphu Raven FC to fourth in the points table. The club is now only a win away from qualifying for the BOB Bhutan Premier League. Tomorrow, Namla FC will take on Phuentsholing City FC. And in the ongoing Women's National League qualifiers played yesterday, RTC Women's FC defeated Bumthang Women's FC 16-0. While RTC Women's FC is leading the qualifiers on goal difference, Bumthang Women's FC has not won a single match so far. The next match will be played between Ugyen Academy FC and Bumthang Women's FC on Saturday at the Ugyen Academy football ground. Six out of eight teams taking part in the qualifying round will go through to the Women's National League. A reminder of our top stories. Tshoki Loebe presides over week-long Dagana Moenlam Chenmo. STEM education transforming learning in Wangdue Primary School. And Bhutan comes third in Indian Martial Arts Sansthan Karate Championship, winning seven medals, including a gold. In weather forecast from the National Centre for Hydrology and Meteorology, partly cloudy weather is expected over the country with light rain at isolated places during the next three days. And that's all from the newsroom. Stay updated with our news updates available on our website bbs.bt, Facebook, Instagram, Twitter and YouTube. Thank you for joining us. Dzongkhag administration in Paro requests the 55 building owners of Paro Thongdee town, whose name list are uploaded in their website www.paro.gov.bt, to attend the meeting on 6th of June 2023 at 2 p.m. in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Food Corporation of Bhutan Limited informs all farmers or growers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu diversion scheme, Ticha Lumchu diversion scheme and Tsipcha Lumchu diversion scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhundrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century. And the sacred white marble statue, crowned by the Buddha of Infinite Light, apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚམས་བཅད་པ་དེ་བཞེངས་པ་ལ་ས་དེ་བྱུང་ས་དེ་འདི་འདྲ་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phakpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phakpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེའི་གི་གནས་ཡིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གུ་རུ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་སྒོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་སྒོ་ཚང་པའི་ཕུག་པ་ཡོད་པས། སྒོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཡོད་མེད་ཡོད་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་མེ་ཨིན་སོང་ཡིན་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་དེ། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་འདི་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་འདི་གར་ཞ་འདི་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་འདི་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Zhabdrung statue from Bhutan. According to Kyabje Künga Rinpoche, who was also a student of Je Trizur, the 68th Je Khenpo of Bhutan, Lhodrak Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་། གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Kardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Dzongkhag administration in Paro requests the 55 building owners of Paro Thongde town, whose name lists are uploaded in their website www.paro.gov.bt, to attend the meeting on 6th of June 2023 at 2 p.m. in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Food Corporation of Bhutan Limited informs all farmers or growers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu diversion scheme, Ticha Lumchu diversion scheme and Tsipcha Lumchu diversion scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. ཚོགས་ཀྱི་ལས་སྡེ་ presides over week-long དྷ་ག་ན་སྨོན་ལམ་ཆེན་མོ། STEM education transforming learning in Wangdue Primary School. And Bhutan comes third in Indian Martial Arts Sansthan Karate Championship, winning seven medals, including a gold. The ཚོགས་ཀྱི་ལས་སྡེ་ of the Zhung Dratsa is presiding over the 10th annual སྨོན་ལམ་ཆེན་མོ་ of དྷ་ག་ན beginning today. Hundreds of devotees have gathered at the prayer ceremony performed by around 200 monks. The week-long event will conclude on Sunday. His Holiness the Je Khenpo instituted དྷ་ག་ན's སྨོན་ལམ་ཆེན་མོ་ in 2011. With more than 700 youth arrested last year for drug-related cases in the country, the highest number in the last 5 years, interventions to keep the youth away from drugs have become crucial. One of the interventions is sensitizing young minds about the ill effects of substance abuse. That's what the Chiten Phende Association is doing in Samdrup Jongkhar, a district which shares its borders with neighboring Indian towns and is prone to smuggling of drugs. With the theme "Yes, We Care," Jiten Phende Association started the advocacy program on Friday with Samdrup Jongkhar Higher Secondary School and Samdrup Jongkhar Primary School. The advocacy program will go on for a month in the district. The campaign aims to bring parents, educators, community members, government officials, and stakeholders together to address the issue and support the younger generation. དེ་ནང་ལས་ཕར་ཏེ་ཨ་ལུ་གི་ཕམ་ཚོང་པ་ག་ར་ཡོད་སར་འགྱོ་སྟེ་སྦེ་ཏེ་ད་ང་བཅས་ཀྱིས། We will go to the community and give awareness to parents, shopkeepers, and others. With the awareness, we are also seeking their support, as it is everyone's responsibility to come together and eliminate this long-standing drug problem. དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་ཏེ་ཅི་རུབ་སྦེ་འབད་དགོ་ཟེར། The campaign also aims to foster dialogue, share knowledge, and implement interventions to address the root causes of drug abuse, violence, and mental health issues in the community by educating risks of drug abuse. Youths are into the substance abuse because of their family problems and depression, and maybe some youths think that they are cool when they use drugs. That's why I think they are into substance abuse. They are one of the income for the sellers, and because of that, I think there needs to be strict laws. དང་པ་ར་ང་བཅས་ར་ང་བཅས་རའི་ཕམ་སྤུན་ཆ་ཚུ་གིས་དེ་བཞིན་འབད་མ་བཏུབ། Some youth take substance abuse due to family problem, while some do it when their plan fails. I think we should support them rather than stigmatizing them. We should provide support and help them. གིས་འབད་དེ་ང་བཅས་ཀྱིས་འབད་བདག་འཛིན་འཐབ་སྟེ་གིས་འབད་དེ་ཏེ་ཆ་རོགས་འབད་དགོཔ་འདུག་ཟེར་ཞུ་ནི་ལགས། So far, the advocacy program has covered around 5,000 people, including students, teachers, and business people, among others. Besides the program, the CSO provides comprehensive guidance on prevention strategies and early intervention. It also fosters a supportive environment within the educational institutes. For Kinley Wangchuk in Samdrup Jongkhar, Tashi Yangden, BBS News. The Punakha police have fished out a body of a man from Mochu below Punakha Hospital. The body was fished out on Friday after receiving information from a man. Upon investigation, it was found that the body was that of a 36-year-old man from the hospital's medical record. However, the deceased's birthplace could not be traced. According to police, the deceased was once found lying on the roadside with a cut on his head at Gumkarmo a few weeks ago and was taken to Punakha Hospital. However, the man was discharged on the same night after treatment and a 90-minute observation. Since then, there was no information on his whereabouts. The body remains unclaimed in the hospital's mortuary. The integration of science, technology, engineering and mathematics, or STEM curricula, has sparked new efforts to understand and implement this approach effectively in schools in the country. Its impact on students' problem-solving abilities, creativity and critical analysis was evident at the recent Science Innovation Tournament at Wangdue Primary School in Wangdue Phodrang, funded by the Ministry of Education and Skills Development. Our reporter Changa Dorji brings this story, where STEM education is transforming the lives of young learners. From building windmills and solar systems to confidently presenting them to the audience. When the wheel rotates, the rotor is connected to a main shaft. These students fearlessly took the stage. They showcased their talents without relying on their teachers' assistance, leaving the teachers amazed by their performance. So through this such type of event, I think we can see a lot of positive impacts in the school, like firstly some kind of team building, collaboration, cooperation. Then we are creating some kind of platform where children actually can use their own ideas, they can use their own skills, and they can come forward. And actually, they can, in such type of program, I think they will be able to solve their problem. Such programs not only create a platform for students to take ownership of their studies, but also cultivate a sense of responsibility for their assignments. They gain confidence and develop the courage to put in more effort, igniting their passion for learning. ཨིང་སྐད་ནང་འབད་བ་ཅིན་ཏེ་ཝིནཌ་མིལ་ཟེར་ཞུ་མི་ལགས། ཨ་ནི་སྐོར་ལས། I learned about windmills and their benefits to people. For example, some people make table fans at home. Understanding this system has given me an advantage, and I am confident that I can excel in exams when it comes to this topic. ཉུང་དང་སུ་སྟོན་དགོ་མི་ན་འབད་བ་ཅིན་ཏེ་ག་ར་ང་ཤེས་ཅི་ཞུ་ནི། ཁྲག་འདི་ཚུ་ཡར་དང་མར་ང་བཅས་ར་གི་གཟུགས་ཁ་ལུ། We presented about the circulatory system, which help us gain valuable skills and knowledge beyond the classroom. It enables us to understand the subject more comprehensively. ང་བཅས་ཀྱིས་ཨ་ཙི་མངམ་སྦེ་ཧ་གོ་ནི་མས། We can learn everything, not only by teaching, explaining us. We can also learn everything through videos, models. In the class, like, we don't tend to explore by ourselves, but during this innovation, we have explored more by ourselves than, like, teachers. Before making a windmill, I had no knowledge about it. Through this program, I gained confidence to speak in front of crowd, and it helped me improve my communication skills. བརྒྱ་ཆ་ལས་90 ཐམ་པ་འདི་ག་ར་ཨ་ལུ་ཁོང་ར་གིས་སྦེ་འབད་ཞིནམ་ལས་ལག་ལེན་དངོས་སུ་འཐབ། Our students took charge of 90% of the preparation works for their presentations. They practically demonstrated the generation of wind power and the functioning of circulatory system. This hands-on approach makes a vast difference compared to the traditional classroom teaching. ནང་ལུ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཁྱད་པར་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་སྦེ་མཐོང་ཡི་ཟེར་ཞུ་ནི་སྦེ་ལགས། The school plans to expand this transformative journey by organizing similar tournaments for other subjects, enabling students to explore new horizons. Established in 1995, Wangdue Primary School has more than 700 students and 42 teachers. Embracing STEM education, the school is empowering students in becoming confident, innovative, and responsible individuals. For Changa Dorji in Punakha, this is Kipchu for BBS News. Finding a reliable market is one of the major challenges farmers and entrepreneurs across the country face today. To help farmers and entrepreneurs network with potential customers and build new business relationships by showcasing their products, the Department of Agricultural Marketing and Cooperatives organized an agricultural fair in Paro on Friday. About 30 entrepreneurs took part in the fair, showcasing various products. Locally processed food items like cookies, refined oil, wine and tea, dried vegetables, and fruit were among the many commodities on display during the fair. 36-year-old Tsering Dorji from Chukha came to market eggs laid by indigenous chickens. On his farm, Tsering Dorji has about 150 indigenous chickens, which lay about 50 trays of eggs in a month. Tsering says the productivity of indigenous birds is not even half of those of a normal poultry farm. On the other hand, at 600 ngultrum per tray, people hardly opt for local eggs. In the current situation, from a business perspective, indigenous poultry farm is not profitable. It is just sustainable. I'm just able to manage to buy feeds from selling the eggs. They lay only about 12 eggs a month. There are some 11 varieties of indigenous birds at my farm. At the fair, Tsering was approached by several potential buyers. ད་ལ་ལུ་ཅིག་གིས་ལོ་ཀཱལ་ག་དེ་བཟུམ་མས་ག་བཟུམ་མས་ག་ར་ལ་ལུ་ཅིག་གིས་མི་ཤེས་པས་ལགས། Many people do not know what the local eggs look like and also complain about the high price. But some people know. Through such platforms, we get to meet other businesses and network. For instance, CSI Market and Aja Pasa, an e-commerce store, are willing to buy eggs on wholesale. Aja Pasa, CSI Markets, ཨ་ནི་བཟུམ་ཚུ་ཁོང་གིས་འདི་ཧ་གོ་ཡི་པ་ལགས། མི་མངམ་སྦེ་ཨ་ནི་བཟུམ་སྦེ་ཨེག་སི་བི་ཤཱན་ནང་བྱོན་འབདཝ་ད་ལུ་ཏེ་ཁོང་འདི་ཚུ་གིས། Through such exhibitions, potential buyers will know there is a product from Trongsa. On the other hand, since we are not able to market our products, many people do not know about our tea products. So with the fair, we can interact with potential wholesalers. The Agricultural Marketing and Cooperative Department plans to take such agriculture fairs to other districts. འདི་ད་ང་བཅས་ཀྱིས་ཨ་ནི་ལས་རིམ་ཨ་ནི་བཟུམ་འབད་དེ་སྦེ་མར་ཀེ་ཊིང་ཨི་ཤུ་མ་པ་ལས་མེདཔ་བཟོ་མི་ཚུགས་ཟེར་ཞུ་ནི་ལགས། Fairs like this will not solve marketing issues completely. There will be issues, but through such fairs, where relevant stakeholders meet, we will work towards creating an ideal market situation. For Namgay Wangchuk in Paro, Tsering Deki for BBS News. Barshong village at Naro Gewog in Thimphu grapples with recurrent power outages, leaving its residents in prolonged darkness. According to villagers, the disruptions are due to fallen trees on electrical poles caused by windstorms, snowfall and landslides. Normally, the Bhutan Power Corporation clears the surroundings of the poles, but in Barshong, the area falls within the jurisdiction of the Jigme Dorji National Park, preventing clearance operations. The residents eagerly await a viable solution to address this issue. This remote village of Barshong, located about 3 hours' drive from Thimphu town, frequently endures months of power outages. And it has just been over a year since the village was connected to electricity. It is not an issue if it is for a day or two, but sometimes we have to live without electricity for months. During these times, we have to cook on the stove and sleep before dusk. གློག་མེ་གི་དཀའ་ངལ་འདི་ང་བཅས་ནཱ། Our village is situated in a hilly area, making it impossible to relocate the electric poles from the forest. But the only solution is clearing the trees near the electric poles and transmission lines, just like in other places. ཚལ་མ་འདི་ཚུ་བཟུམ་འབད་བ་ཅིན་ཨ་ནི་དཀའ་ངལ་འདི་སེལ་ཚུགས་ནི་མས་ཟེར་མནོཝ་མས་ལགས། Due to the frequent power outages, the villagers have also attempted to rely on solar energy, but their efforts have been in vain. We try to use solar energy, but during winter, the solar panels are covered by snow, and in summer, the panels cannot be charged due to clouds and rain. We cannot even charge our mobile phones. During the recent Thimphu Dzongkhag Tshogdu, the Naru Gup and Tshogpa requested relevant stakeholders to clear the bushes and trees surrounding the electric poles. ནཱ་ང་བཅས་ར་གི་ཏེ་ད་ When people lack access to basic amenities like electricity and network connectivity, they are hesitant to stay in their villages. These days, with Bhutanese leaving even places like Thimphu and Paro, I am worried how our villagers will be able to live in remote areas like this. མི་སྡོད་བཏུབ་ག་སྨོ་ཟེར་བའི་གི་ཏེ་ཚ་གྱང་འདི་སྦོམ་སྦེ་ར་ལངས་ཏེ་སྦེ་ཡོད་ཟེར་ཞུ་ནི་ལགས། However, BPC officials responded that clearing forests will damage the pristine biodiversity. Officials added that timely maintenance will be provided. However, the villagers will have to continue bearing the situation until a solution is found. Namgay Dem, BBS News. The approach road connecting Tsimasham town with the Phuentsholing-Thimphu highway is in dire need of maintenance. Over the years, the condition of the 4-kilometer road has deteriorated. It is now riddled with potholes and the blacktop has worn off. But maintenance works are expected to be carried out as the Chhukha Hydropower Corporation will hand over the road to the Chhukha District Administration in July this year. The approach road was previously only used by the Chhukha project officials, but with the construction of the Chhukha-Damchoe bypass, it is now mainly used by the residents of Tsimasham town, a few nearby gewogs, and the district administration and court officials. The Chhukha Hydropower Corporation constructed the road a few decades ago. Despite some maintenance work carried out by the Chhukha Hydropower Corporation a few years ago, the road's condition continued to worsen over time. The road has become crucial for us since the opening of the bypass. The road is used by people from Chapcha Gewog, Lobnyekha and Punakha, and also by parents and students of Chhukha School. It is in very bad condition now. ད་འདི་གི་ད་ལམ་འདི་ད་གནམ་མེད་ས་མེད་ཧོ་ཁ་ཐོན་སྦེ་ད་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད་ལགས། During summer, the road condition becomes so bad that hardly anyone can drive. When there are roadblocks along the highway, vehicles are diverted this way. With the number of vehicles using the road increasing, it is getting damaged further. Earlier, the CHPC used to maintain the road, but after they moved their office, no one carried out the maintenance. ཏེ་ནཱ་ལུ་མར་བཟོ་མི་ག་ཡང་མེད་པར་ཨ་ནི་སྦེ་ཆོ་ག་རྐྱབ་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ཨིན། ལམ་འདི་གནམ་མེད་ས་མེད་ཧ་ཀ་ཧུ་ཀ་མང་སུ་ཅིག་མས། The road is filled with potholes. We don't know why it is not being maintained. It is risky, especially when the vehicles are loaded. Due to the condition of the road, our vehicles are also getting damaged. ཐིམ་ཕུག་ལས་རྩི་མ་ཤམ་ལྷོད་ལྷོད་བཟུམ་ཅིག་གི་ལམ་ངེ་གི་མེདཔ་བཏངམ་མས་ལགས། According to officials from the district administration, they once wanted to take over the management of the road, but it was not possible due to several reasons. One of the reasons the officials cited was that the road was then managed by the Chhukha Hydropower Corporation and the administration did not have jurisdiction over it. However, people can now look forward to smoother rides. The district administration will officially take over the management of the road this July, and they have already included the blacktopping of the road in their plans. For Kinley Dem in Chhukha, Yeshe Gyaltsuen, BBS News. The Druk Thündril Tshogpa declared three more candidates for the National Assembly elections in Phuentsholing today. They will represent three constituencies of Chhukha and Samtse. With this, the party has declared 34 candidates so far. Damchoe Gyalsey is the party's candidate from the Phuentsholing constituency in Chhukha. The 37-year-old has a Master of Business Administration from Stamford International University in Thailand. He has worked for more than 10 years in various organizations and served in different capacities. Damchoe Gyalsey contested twice in the National Council elections in 2018 and 2023. Likewise, Tirthaman Rai, a former National Council member, will represent the Daphuchen Tading constituency in Samtse. The 36-year-old has a Bachelor of Education from the Samtse College of Education. And Subhash Sharma was declared the party's candidate for the Phuentsopelri Samtse constituency in Samtse. The 39-year-old has a Master's in Marketing Management from the University of Canberra in Australia. Prior to joining politics, he worked in different agencies and served in various capacities. He also contested in the 2023 National Council elections. The Druk Thündril Tshogpa is one of the five registered political parties in the country. For Kilidim in Phuentsholing, this is Kipchu for BBS News. And in some sports news, Bhutan has come third in the Indian Martial Arts Sansthan Karate Championship held at Jaipur in Rajasthan. Nine Bhutanese karate athletes took part in the championship, which was held over the weekend. Seven of them won medals, including a gold, three silver and three bronze medals. 22-year-old Pasang Tobgay, a police by profession, secured gold in the 81 kg plus category. 25-year-old Pema Dorji, who works in the RBA, won a silver medal in the under 60 kg category. Similarly, 20-year-old Deki Lhazom and 18-year-old Sonam Sangay Choden, both high school graduates, picked up silvers in the under 60 kg and under 55 kg categories, respectively. 25-year-old Pasang Wangchu, a police personnel, secured a bronze medal in the under 81 kg category. Rinchen Jamtsho, who is 22 years of age and is working as an army, also won bronze in the under 60 kgs. And 21-year-old Karma Tandin Pem, who is a high school graduate, won bronze in the women's under 60 class. 150 athletes from Bhutan, India, Bangladesh, Malaysia and Nepal took part in the annual championship. For Karma Samten Wangda, Tashi Yangden, BBS News. In the Pepsi Bhutan Premier League qualifiers played at the RTC football ground in Thimphu today, Thimphu Raven FC defeated Tsirang FC 4-2. The win takes Thimphu Raven FC to fourth in the points table. The club is now only a win away from qualifying for the BOB Bhutan Premier League. Tomorrow, Namla FC will take on Phuentsholing City FC. And in the ongoing Women's National League qualifiers played yesterday, RTC Women's FC defeated Bumthang Women's FC 16-0. While RTC Women's FC is leading the qualifiers on goal difference, Bumthang Women's FC has not won a single match so far. The next match will be played between Ugyen Academy FC and Bumthang Women's FC on Saturday at the Ugyen Academy football ground. Six out of eight teams taking part in the qualifying round will go through to the Women's National League. A reminder of our top stories. Tshoki Loewe presides over week-long Dagana Moenlam Chenmo. STEM education transforming learning in Wangdue Primary School. And Bhutan comes third in Indian Martial Arts Sansthan Karate Championship, winning seven medals, including a gold. In weather forecast from the National Centre for Hydrology and Meteorology, partly cloudy weather is expected over the country with light rain at isolated places during the next 3 days. And that's all from the newsroom. Stay updated with our news updates available on our website bbs.bt, Facebook, Instagram, Twitter and YouTube. Thank you for joining us. Changkhak administration in Paro requests the 55 building owners of Paro Thongdee town, whose name lists are uploaded in their website www.paro.gov.bt, to attend the meeting on 6th of June 2023 at 2 PM in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Food Corporation of Bhutan Limited informs all farmers or growers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gembo Ludrup and Drilbupa, who lived in the valley more than 1000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara, or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Dribuppa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Dribuppa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century. And the sacred white marble statue, crowned by the Buddha of Infinite Light, apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing the milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནས་ཡང་མི་མ་ཡིན་གྱི་ཉི་མ་མཚན་བྱས་པ་འདི་བཞེངས་པ་རེད་ཟེར་འདི་བྱུང་ཟེར་འདི་འདྲ་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phakpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phakpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེའི་གི་གནས་ཡིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོདཔ་ཨིན། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་མགོ་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག། ཁོང་ཚོ་ད་རྒྱལ་བ་མགོ་ཚང་པ་གི་དེ། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་མགོ་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོདཔ་ཨིན། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོདཔ་ཨིན་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་འདི་གར་ཞ་འདི་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Zhabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་དགོན་པ་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གུ་རུ་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Kardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Dzongkhag administration in Paro requests the 55 building owners of Paro Thongdi town, whose name lists are uploaded in their website www.paro.gov.bt, to attend the meeting on 6th of June 2023 at 2 p.m. in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Food Corporation of Bhutan Limited informs all farmers or growers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཉི་མ་བདེ་ལེགས་ཟེར་ཞུ་དོ་ལགས། ལགས་སོ། སྐུ་གཟུགས་བཟང་པོ། ད་འབདན་གཞུང་འབྲེལ་ལུ་ཞུ་འགོ་བཙུགས་པ་ཆོག་ལགས། ལགས་སོ་ལགས། ད་ནི་ཧེ་མ་གི་ཚ་བོ་རྡོ་རྗེ་གིས་ཏེ་ཧན་ཏོང་ཏོ་སྦེ་ར་འཐེན་ད་ཡི། ཏེ་དཀར་པོའི་ས་མཁའ་འགྲོ་ཟེར་མི་འདི་གིས་ཏེ་ནམ་མཁའ་སྤྲིན་གྱི་སྡོམ་འདི་ཁོ་གིས་ད་རིས་ལས་མདང་གསརཔ་བཟོ་ཡི་སྨོ་ཤིག་ལགས། མ་གཞི་ལགས་ད་མདང་གསརཔ་བཟོ་ཨིན་ན་རྙིངམ་འགྱུར་བཅོས་བཏངམ་ཨིན་ན་ག་དེ་སྦེ་ཨིན་ན་མ་ཤེས། ད་ཨ་ཞང་གི་ཁ་ཐུག་ལས་ཅིག་འགོ་བཙུགས་པ་ཆོག་ལགས། ད་ཁོ་ལུ་དགེ་རབ་སྦེ་ཞུ་དོ་ཟེར་ལགས་སོ། ཏེ་ཐུང་ཀུ་ཅིག་ཕུལ་གེ་ལགས། ད་རིས་འདི་ལགས་སོ། རྐྱེན་ཏེ་སུབ་འདི་ཏེ་སྟབས་ཅིག་མ་བདེ། ཨ་ལུ་ག་ར་ཐ་ཨའི་མོ་མི་པི་ཨེ་ལུ་ག་ར་ཐ་མོ་པི་ན། ཨ་ལུ་ག་ར་ཐ་ཨའི་མོ་པི་ ན། ཨ་ཏེ་ཅོ་ཧ་ཨའི་ལུ་པི་